རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རེས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཅིག་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀི་ལི་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཁ་ཙ་ཕྱི་རུ་དགེ་ལེགས་ཕུག་དང་ཏེ་ཀྲོང་གསར་གྱི་གཞུང་ལམ་ཁ་ལུ་ས་གནས་ཨོ་སེ་ཟེར་ས་ལུ་ཏེ་སྣུམ་འཁོར་བྲག་ཅིག་ཐུག་རྐྱེན་བྱུང་མི་ནང་ལུ་ཕོ་རྒས་གཉིས་དང་ཏེ་ཨ་ལུ་གཅིག་ལུ་ཤི་རྐྱེན་བྱུང་ནུག། ཏེ་ས་གོ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་25་གི་ས་ཁར་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་སྐྱེས་ལོ་31་ལང་མི་བཀྲ་གི་དེ་ཡོདཔ་འདི་དང་ཁོ་གི་བུ་ལོ་4་ལང་མི་འདི་ཏེ་འཇིགས་མེད་ཆོས་གླིང་རྒེད་འོག་གི་ནང་ལུ་སྒེར་གྱི་བཟོ་སྐྲུན་ས་གོ་ཅིག་གི་ནང་ལུ་བྱེམ་བཀལ་བར་སོང་ནུག་ཟེར་ཨིན་པས། ཏེ་ཐུག་རྐྱེན་འདི་ཡང་བྱེམ་བཀལ་ས་ལས་ཏེ་ལོག་པའི་གི་སྐབས་ལུ་བྱུང་ཡོདཔ་ཨིན་མས། ཏེ་དེ་ལས་ཚེ་འདས་གཞན་མི་ཏེ་ལོ་36་ལང་མི་འདི་འབད་བ་ཅིན་ཏེ་ཆུ་འཛོམས་རྒེད་འོག་ལས་ཨིནམ་ད་ཁོ་ཡང་སྣུམ་འཁོར་འདི་ལོག་འོང་བའི་གི་སྐབས་ལུ་ཏེ་སྣུམ་འཁོར་འདི་ནང་ལུ་འཛུལ་འོངམ་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་ཐུག་རྐྱེན་འདི་ཡང་ལམ་དོག་དྲགས་སྦེ་ཡོད་མི་དང་ཏེ་ལེགས་ཤོམ་སྦེ་མ་མཐོང་ནི་འདི་གིས་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། བློན་ཆེན་གྱིས་འབད་བ་ཅིན་བསམ་རྩེ་རྗེ་སྡེ་གི་ཏེ་རྒྱལ་སྲུང་ཁ་ལུ་གཞི་རྟེན་མཐུན་རྐྱེན་དང་ཏེ་སྒྲིག་གཞི་ཚུ་ལེགས་ཤོམ་སྦེ་བཙུགས་མ་ཚར་ཚུན་ཚོད་ལུ་ཏེ་རྒྱལ་སྲུང་འདི་སྣུམ་འཁོར་ཕར་ཚུར་ཏེ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་བཅུག་ཟེར་ཨིན་པས། ཏེ་བློན་ཆེན་གྱིས་གནད་དོན་འདི་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་ནང་ཨོ་རྒྱན་རྩེ་ཡུལ་ཚན་རྩེ་གི་ཏེ་འཐུས་མི་གིས་འབྲུགཔ་ཚུ་རྒྱ་གར་ལུ་འགྱོ་ནི་གི་དོན་ལས་ཏེ་རྒྱལ་སྲུང་འདི་ལོག་སྒོ་ཕྱེ་ནི་གི་ཐད་ཁར་གཞུང་གི་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་གི་ལན་སྦེ་ཞུ་ཡོདཔ་ཨིན། ཏེ་གསང་སྔགས་ཆོས་གླིང་རྒེད་འོག་ནང་ལུ་ཡོད་པའི་རྗེ་སྡེ་གི་རྒྱལ་སྲུང་འདི་ནད་ཡམས་ཀྱི་སྐབས་ལུ་ཏེ་སྒོ་བསྡམས་བཞག་ཡོདཔ་ཨིན་པས། ཏེ་ད་རེས་རྒྱལ་སྲུང་འདི་ཁ་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་ཕར་ཚུར་རྒྱུན་འགྲུལ་འཐབ་བཅུག་དོ་ཡོདཔ་ཨིན་མས། འཐུས་མི་གིས་ཞུ་མི་ནང་རྒྱལ་སྲུང་འདི་སྣུམ་འཁོར་ཆུང་བ་ཚུ་གི་དོན་ལས་ལོག་སྒོ་ཕྱེ་མི་དེ་གིས་མི་ཚུ་རྒྱ་གར་ལུ་ཚོང་ལཱ་དང་གསོ་བའི་བརྟག་དཔྱད་འབད་བར་དེ་ལས་རྒྱ་གར་གྱི་ཁྲོམ་ཚོགས་ཤི་ལི་གུ་རི་ལུ་སྣུམ་འཁོར་ཚུ་བཅོ་བར་འགྱོ་ནི་ནང་ཕན་ཐོགས་ཟེར་ཨིན་མས། ཏེན་ཌུ་ལས་སི་ལི་གུ་རི་འགྱོཝ་ད་ལགས་བསམ་རྩེ་ལས་འགྱོ་བ་ཅིན་ཀི་ལོ་མི་ཊར་178། དེ་ལས་ཏེན་ཌུ་ལས་སི་ལི་གུ་རི་འགྱོ་བ་ཅིན་ཇི་ཏི་ལས་འགྱོ་བ་ཅིན་ཀི་ལོ་མི་ཊར་126་ལགས། ཀི་ལོ་མི་ཊར་52་ཕབ་འགྱོཝ་མས་ལགས། ཇི་ཏི་ལས་འགྱོཝ་ད། དེ་ལས་ཕུན་ཚོགས་གླིང་འགྱོ་རུང་བསམ་རྩེ་ལས་འགྱོ་བ་ཅིན་158། དེ་ལས་ཏེན་ཌུ་ལས་འགྱོ་བ་ཅིན་ཏེན་ཌུ་ལས་ཕུན་ཚོགས་གླིང་ཇི་ཏི་ལས་འགྱོ་བ་ཅིན་130། ཀི་ལོ་མི་ཊར་28་ཕབ་འགྱོཝ་མས་ལགས། དེ་ལས་མར་ཁུ་ཡང་ས་ཆུ་ཨིན་པས། དུས་ཚོད་ཡང་མངམ་མི་དགོ་པས། དེ་ལུ་བློན་ཆེན་གྱིས་ཞུ་མི་ནང་མི་ཚུ་ལུ་སྟབས་མ་བདེཝ་ཡོད་པའི་སྐོར་ལས་གཞུང་གིས་ཧ་གོ་སྟེ་ཡོད་རུང་རྒྱལ་སྲུང་འདི་ལོག་སྒོ་མ་ཕྱེ་བའི་ཧེ་མ་སྒྲིག་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཕུན་ཚོགས་གླིང་ལས་མི་ནང་ན་འཛུལ་ཕྱི་ཐོནམ་ད་ལུ་ང་བཅས་ཀྱིས་སྒྲིག་གཞི་ཅིག་བཟོ་ཡི། དགེ་ལེགས་ཕུག་བསམ་རྩེ་བསམ་རྫོང་ཁ་ལས་མི་ཕྱི་ཐོན་ནང་ན་འཛུལཝ་ད་ལུ་སྒྲིག་གཞི་ཅིག་བཟོ་ཡི། ཨ་ནི་སྒྲིག་གཞི་འདི་ཕི་ནང་ག་མ་ཚུགས་པར་ཡོད། དེ་ནང་ཡིག་ཚང་ཡང་མེད། མི་ངོམ་ཡང་མེད། ཨི་མི་གི་རེ་ཤཱན་གྱི་མེད་ལགས། ཕྱི་མི་ནང་ཆེ་གི་མེད། ད་ཨ་ནི་ཚུ་མེདཔ་འབད་ནི་འདི་གིས་སྣུམ་འཁོར་འདི་ཁོ་ར་རྐྱངམ་ཅིག་འབད་མི་འགྱོ་ནི་མས་ལགས། སྣུམ་འཁོར་འགྱོ་དགོ་པ་ཅིན་མི་ཡང་འོང་ནི་མས། འབྲུག་པའི་གི་མི་སྣུམ་འཁོར་བདའ་སྟེ་ཕྱི་འགྱོ་བ་ཅིན་འདི་གི་སྒྲིག་གཞི་ཅིག་ཁོང་ནང་ན་འཛུལ་དགོ་པས། རྒྱལ་ཁབ་གཞན་ཁ་གི་མི་ནང་ན་འོང་པ་ཅིན་དེ་དེ་ར་གི་སྒྲིག་གཞི་ཅིག་དགོ་པས། ཨ་ནི་འབད་ནི་འདི་གིས་ཨ་ནི་སྒྲིག་གཞི་ལག་ལེན་འཐབ་ཚུགས་པའི་གི་གཞི་རྟེན་མཁོ་ཆས་ཚུ་གྲུབ་པའི་སྒང་ཡོད། ཨ་ནི་གྲུབ་ཚར་བའི་སྒང་ལས་ཏེ་ནཱ་གི་ཞུ་མི་འདི་ཚུ་ག་ར་གོ་སྐབས་སྦོམ་སྦེ་ར་ཡོད། ད་རུང་བློན་ཆེན་གྱིས་ཞུ་མི་ནང་ནད་ཡམས་མ་ཐོན་པའི་ཧེ་མ་ཤར་ཕྱོགས་བཀྲ་ཤིས་གཡང་རྩེ་ལས་འགོ་བཙུགས་ཏེ་ནུབ་ཕྱོགས་བསམ་རྩེ་ཚུན་གཞུང་འབྲེལ་དུ་མེན་པའི་འཛུལ་སྒོ་འབད་སའི་ས་གོ་150་ལྷགཔ་ཅིག་སྡོད་ཅི་ཟེར་ཨིན་མས། ཨིན་རུང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་ལས་ཚུར་ཐོན་འཛུལ་འབད་སའི་ས་གོ་13་ལས་བརྒལ་སྒོ་མ་ཕྱེཝ་ཨིན་མས། ཏེ་རྒྱལ་སྲུང་ཚུ་ཡང་ཕར་ཚུར་འགྲོ་འགྲུལ་འབད་ནི་དང་ཚོང་འབྲེལ་གྱི་དོན་ལས་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་ལུ་ཏེ་འཕྲུལ་རྟོག་བསྐྱར་གསོ་འབད་ས་ག་མེདཔ་མ་ཚད་ཏེ་ཡོད་མི་ཚུ་ཡང་བསྐྱར་གསོ་འབད་ནི་གི་དོན་ལས་ཏེ་ཡུན་རིངམོ་སྦེ་སྒུག་སྡོད་དགོ་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་དེད་གཡོགཔ་ཚུ་གིས་སླབ་མི་ནང་དེ་གུ་ལུ་རྒྱལ་ཁབ་ནང་ལུ་གློག་ཤུགས་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱོ་མི་འདི་གིས་འཕྲུལ་རྟོག་བསྐྱར་གསོ་འབད་ས་ཚད་ཅིག་ལས་བརྒལ་མེད་མི་གུ་ལུ་ཏེ་བྱེམ་ཕོག་སྟེ་ཡོད་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་གློག་ཤུགས་ཀྱི་སྣུམ་འཁོར་500་མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ས་སྣུམ་མར་ཁུ་གུ་བརྟེན་ནི་འདི་མར་ཕབ་འབད་ནིའི་དོན་ལས་སྤྱི་ལོ་2014་ལས་གཞུང་གིས་གློག་ཤུགས་ཀྱི་སྣུམ་འཁོར་ཚུ་ནང་འདྲེན་འབད་ནིའི་ལས་རིམ་ཅིག་འགོ་བཙུགས་ཡོདཔ་ཨིན། གླ་འཁོར་དེད་གཡོགཔ་ཚུ་དང་འཁྲིལ་བ་ཅིན་གློག་ཤུགས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་འགྱོ་སྟེ་འབད་རུང་ འཕྲུལ་ཐོག་བསྐྱར་གསོ་འབད་ས་འདི་ཧེ་མ་བཟུམ་སྦེ་ར་ཡོད་ཟེར་ཨིན་པས། ད་རེས་རྒྱལ་ཁབ་ནང་ཡོད་པའི་གློག་ཤུགས་སྣུམ་འཁོར་ཕྱེད་ཀ་དེ་ཅིག་ར་གླ་འཁོར་ཨིན་པས། ཏེ་ཁོང་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་སའི་ས་གོ་ལ་ལུ་ཅིག་མེདཔ་ཐལ་བའི་ཤུལ་བཅོ་ཁ་མ་རྐྱབ་པར་ར་བཞག་ཡོདཔ་ལས་གནས་སྟངས་འདི་ཧེང་སྐལ་སྐྱོ་སུ་བཟོ་སྟེ་ཡོད་ཟེར་བཤད་ཅི། དེད་གཡོགཔ་ལ་ལུ་ཅིག་གིས་ཁོང་ཆ་ཁྱབ་འཕྲུལ་ཐོག་བསྐྱར་གསོ་འབད་ནིའི་དོན་ལུ་ཞག་ཡང་སྣུམ་འཁོར་ནང་སྡོད་དགོཔ་ཐོན་པའི་ལོ་རྒྱུས་བཤད་ནི་འདུག། ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོངས་སྤྱོད་དེ་ཚུ་ཞུ་དོ་ལགས། ཏེ་ནཱ་ལས་ལོངས་སྤྱོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རྫོང་ཁག་ཐེམ་ཐ་ཁ་ལས་ཕར་ད་ལྟོ་ཅར་ཇིང་སི་ཊེ་ཤཱན་འདི་ཚུ་བཙུགས་མ་ཚར་ལགས། བརྒྱ་ཆ་ལས་འབད་བ་ཅིན་95དེ་ཅིག་ཏེ་ང་བཅས་ནཱ་ལུ་སྦེ་ཏེ་ལག་ལེན་འཐབ་སྦེ་སྡོད་དོ་ཟེར་ཞུ་ནི་ཨིན་ལགས། ཏེ་ནཱ་ལུ་ལག་ལེན་འཐབ་སྟེ་སྦེ་དེ་འབད་རུང་ད་ང་བཅས་ནཱ་ལུ་ཅར་ཇིང་འདི་ཚུ་ལངམ་སྦེ་མ་ལངམ་ལངམ་སྦེ་ཡོད་ག་ཟེར་བ་ཅིན་ཏེ་ཨ་ཙི་ཙི་ཏེ་མ་ལངམ་པའི་གི་དཀའ་ངལ་ཏེ་གདོང་ལེན་སྦོམ་ཤོས་འདི་ར་ང་བཅས་ཀྱི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཅར་ཇིང་སི་ཊེ་ཤཱན་བཞི་ལས་ལྷགཔ་མེད་ལགས། ཏེ་ག་རི་ག་དེམ་ཅིག་ཡོད་པ་ཅིན་ཏེ་ང་བཅས་ཡོདཔ་ཅིག་200ལངམ་མ་ལངམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོ་ཨིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད་ཅར་ཇིང་པོ་ཨིནཊ་ལྷོད་སྒང་ལས་སྔོན་མའི་ག་རི་འདི་ཚུ་བཙུགས་སྦེ་བཞག་ས་འོངམ་ད་ཏེ་རང་ཏེ་ད་སྒུག་སྡོདཔ་ད་པེ་སེན་ཇར་ཚབ། ད་ལན་པེ་སེན་ཇར་གཞན་གྱི་ག་རི་ནང་སྤྲོད་བཏང་དགོཔ་ཐོནམ་མས་ལགས། ཏེ་ད་པེ་སེན་ཇར་གྱིས་འགྱོ་གེ་ཟེར་སླབ་ང་ལས་འགྱོ་ར་འགྱོ་དགོ་པས་ལགས། འགྱོཝ་ད་ལུ་ཏེ་ཅརཇ་རྫོགས་སྦེ་ཏེ་ལམ་བར་ན་ལས་ཏེ་ངོ་ཚ་སི་སི་སྦེ་ཏེ་ཐོན་ཏེ་ཡང་འབག་དགོཔ་ཐོནམ་མས་ལགས། པྲོ་ཇེཀཊ་གི་ཁ་ཐུག་ལས་འབད་རུང་ཏེ་ཁ་RSD གི་ཁ་ཐུག་ལས་འབད་རུང་ཏེ་ང་བཅས་ལུ་ཅར་ཇིང་པོ་ཨིནཊ་འདི་ཏེ་ཐད་ཀམ་ཐད་ཀམ་ནང་བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ནཱ་ཐིམ་ཕུག་ལུ་ཡོད་མི་ད་དཔེ་འབད་བ་ཅིན་ང་བཅས་ནཱ་ལྕང་གླིང་མི་ཐང་ཨིན་མས་ལགས། ད་ཨ་ནཱ་གི་འདི་ལོ་ཕྱེད་དང་གཉིས་ལྷག་ཙམ་ཡར་སོ་ཡི་ལགས་མེདཔ་འགྱོ་བས་ལགས། ད་ལྟོ་ཡང་ཨ་ནི་མེན་ཊེ་ནེནསི་འབད་བཟོ་མི་མིན་འདུག་ལགས། ད་ཨ་ནི་འདི་མགྱོགས་པ་ར་བཟོ་གནང་གནང་བ་གི་རེ་བ་ཡོད། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཐིམ་ཕུག་དང་རི་ནང་ལུ་འཕྲུལ་ཐོག་བསྐྱར་གསོ་འབད་ས་འདི་རྐྱབ་ཚར་དོ་ཡོདཔ་ལས་མགྱོགས་པ་ར་གཡོག་བཀོལ་ནི་འགོ་བཙུགས་འོང་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལས་ཁུངས་ཀྱི་ཧོངས་ལས་རྫོང་ཁག་17ནང་ལུ་བསྐྱར་གསོ་འབད་སའི་ས་གོ་ཚུ་བཙུགས་ཚར་ཡི་ཟེར་ཨིན་རུང་གླ་འཁོར་གྱི་དེད་གཡོགཔ་ཚུ་གིས་འབད་བ་ཅིན་ས་གོ་ལ་ལུ་ཅིག་ལཱ་བཀོལ་ནི་ར་འགོ་མ་བཙུགས་ཟེར་ཨིན་མས། འགོ་དཔོན་དེ་གིས་སླབ་མི་ནང་བཀྲ་ཤིས་སྒང་གི་ཝམ་རོང་དང་གཞལམ་སྒང་གི་སྟེང་ཏི་བི་ལུ་འཕྲུལ་ཐོག་བསྐྱར་གསོ་འབད་ས་ཚུ་ཟླཝ་གཅིག་གི་ནང་འཁོད་བཙུགས་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་གནམ་གཤིས་སྔོན་བརྡ་འབད་མི་དང་འཁྲིལཝ་ད་ལུ་ད་ལས་ཕར་ཉིནམ་དག་པ་ཅིག་ཆརཔ་འཕྲོ་མཐུད་དེ་ཏེ་རྐྱབ་ནི་བཟུམ་ཅིག་ཡོདཔ་ལས་ས་རུད་དང་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཨིན་པས། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་13གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་14ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་སྟོང་ཚོགས་ཕུལ་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་གཉེན་གྱི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་སྦྱིན་སྲེག་རྐྱབ་ནི་དང་ཏེ་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་ཕྱི་རུ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་ཏེ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀེ་རེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏ་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀེ་རེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སོན་བཟང་ཐོབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་བྱིན་གྱིས་བརླབས། པཎྜི་ཏའི་ཡུལ་ལ་ཕྱག་འཚལ་ལོ། ཏདྱ་ཐཱ། ཨོཾ་བྷེ་ཁ་ཛེ་བྷེ་ཁ་ཛེ་མ་ཧཱ་བྷེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བྷེ་ཁ་ཛེ་བྷེ་ཁ་ཛེ་མ་ཧཱ་བྷེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། ཨོཾ་བྷེ་ཁ་ཛེ་བྷེ་ཁ་ཛེ་མ་ཧཱ་བྷེ་ཁ་ཛེ་རཱ་ཛ་ས་མོ་ཀ་ཏེ་སྭཱ་ཧཱ། ཏདྱ་ཐཱ། མོ་བྷ་དནྟེ་སྭཱ་ཧཱ། ཡ་ཐཱ་ཨོཾ་བྷཻཁ་ཛྱེ་བྷཻཁ་ཛྱེ་མ་ཧཱ་བྷཻཁ་ཛྱེ་རཱཇ་ས་མོ་ག་ཏེ་སྭཱ་ཧཱ། ཏེ་ཡ་ཐཱ་ཨོཾ་བྷཻཁ་ཛྱེ་བྷཻཁ་ཛྱེ་མ་ཧཱ་བྷཻཁ་ཛྱེ་རཱཇ་ས་མོ་ག་ཏེ་སྭཱ་ཧཱ། ཡ་ཐཱ་ཨོཾ་བྷཻཁ་ཛྱེ་བྷཻཁ་ཛྱེ་མ་ཧཱ་བྷཻཁ་ཛྱེ་རཱཇ་ས་མོ་ག་ཏེ་སྭཱ་ཧཱ། ཏེ་ཡ་ཐཱ་ཨོཾ་བྷཻཁ་ཛྱེ་བྷཻཁ་ཛྱེ་མ་ཧཱ་བྷཻཁ་ཛྱེ་རཱཇ་ས་མོ་ག་ཏེ་སྭཱ་ཧཱ། ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་རང་མགོ་རང་འདྲོངས་ཅིག་སྦེ་རྒྱལ་ཁབ་འདི་རང་མགོ་རང་འདྲོངས་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ད་བཟའ་འཐུང་གི་ཨིན་པས། བཟའ་འཐུང་གི་རིགས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་གྱི་ལཱ་ལུ་ཏེ་བརྩོན་ཤུགས་བསྐྱེད་དགོཔ་འདི་ག་ནི་བ་ཁག་ཆེ། ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ད་ས་བོན་འདི་ཕུལ་དགོ་པའི་གི་གནད་དོན་རེ་ཡོད་པས། འབདཝ་ད་དུས་རྒྱུན་ལྟ་བུ་ན་བུ་ར་ཏེ་སོ་ནམ་རིག་འཕེལ་གྱི་ཏེ་ལས་རིམ་འདི་ཏེ་དེ་སྦེ་ར་ཕུལ་ཏེ་ར་ཡོད་ཡོད་ཟེར་ཞུ་ནི། ཕུལཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་སོ་ནམ་ལས་བརྟེན་པའི་གི་ཐོན་ཤུགས་ཐོན་ནི་ལུ་ཏེ་ལྷན་ཐབས་བྱུང་དོ་འོང་ཟེར་མནོ་བའི་གི་རེ་བ་ཡང་བསྐྱེད་དོ། ད་ཤུལ་ལས་སོ་ནམ་དང་འབྲེལ་བའི་གི་ལཱ་ག་ཅི་བཟུམ་ཅིག་གི་གནས་སྟངས་འདི་ཐོན་འོང་ག་ཟེར་དུས་རྒྱུན་ལྟ་བུ་ན་བུ་གཟིགས་དོ་འོང་ཟེར་མནོ་བའི་གི་ཏེ་རེ་བ་ཡང་བསྐྱེད་དེ་ར་ཡོད་ཡོད་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཟས་བཅུད་དང་ལྡན་པའི་གི་ཏེ་བཞེས་སྒོ་གི་རིགས་ཐབས་ཅིག་ཏེ་བཟའ་འཐུང་གི་བཟའ་ནི་གི་རིགས་ཐབས་ཅིག་ཨིན་མས་ལགས། ཏེ་དེ་མང་ཤོས་ཀྱིས་ར་མ་མཁྱེནམ་མི་འོང་། ཏེ་ང་བཅས་ར་གནས་ཚུལ་ཚུ་ནང་ལས་མར་ཧེ་མ་ཡང་སྤེལ་དང་སྤེལ་བཞིན་དུ་ཡོད་ལགས། ཀིན་ཝ་ཟེར་ཏེ་ང་བཅས་ར་གི་རྫོང་ཁ་ནང་ཞུ་འདྲཝ་ཅིག་འབད་བ་ཅིན་ཏེ་ཨ་ཞེ་ཧེ་ཆུམ་ཟེར་མི་ཅིག་མས། ཏེ་ཨ་ནི་གི་གནད་དོན་འདི་གུ་གཞི་བཞག་ཞིནམ་ད་ལུ་ད་རེས་ཚུན་ཚོད་ཀྱི་གནས་སྟངས་ག་དེ་སྦེ་ར་ཡོད་ག་ཚོང་འབྲེལ་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འདི་ལུ་གཞི་བཞག་སྟེ་གིས་སྦེ་ཏེ་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་ཏེ་ད་ང་བཅས་ར་དེ་བཟུམ་མའི་གི་ཕྱག་ལཱ་མཛད་མི་དང་རིགས་བསྒྲེས་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྲིད་བྱུས་གནས་སྟངས་ག་ཅི་ར་འབད་རུང་སྟབས་བདེ་ཏོག་ཏོ་འོང་མས། དེ་འབདཝ་ལས་བརྟེན་ཏེ་གིས་སྦེ་སོ་ནམ་དང་སྒོ་ནོར་ལྷན་ཁག་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ལས་ཏེ་མདོ་ཆེན་ཀུན་ལེགས་ཚེ་རིང་ཏེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ཚོང་འབྲེལ་འཐབ་སྟེ་དེ་ནང་ལས་མར་བརྟག་དཔྱད་འདི་ཚུ་འབད་ད་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱག་འགན་འདི་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ར་གནངམ་ལས་བརྟེན་ཏེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས་ལགས། ཏེ་ནཱ་གཉིས་ལུ་ཏེ་ད་རིས་ཁག་ཆེ་བའི་གི་གནད་དོན་ལུ་ཏེ་གཞི་བཞག་སྟེ་གིས་སྦེ་བྱོན་གནང་མི་འདི་ལུ་དགའ་ཚོར་ཡོད། ཏེ་དེ་དང་གཅིག་ཁར་ད་རིས་ང་བཅས་ཀྱི་ནང་ལས་ཏེ་ད་ཡོདཔ་ཅིག་བཟའ་འཐུང་གི་ཏེ་དེ་ལས་བརྟེན་པའི་གི་ཐོན་ཤུགས་ཚུ་གི་ཏེ་པར་དང་དེ་བཟུམ་སྦེ་ར་རྒྱབ་ཁར་ར་འབད་དེ་སྦེ་ཚུ་ཅོག་ཡང་བཙུགས་ཏེ་གིས་སྦེ་ཡོད། ཏེ་དེ་གཙོ་བོ་ཏེ་ཧེ་མ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་ཏེ་ད་ཡོདཔ་ཅིག་ང་བཅས་ར་མི་གིས་ཤེས་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་མཐོང་སྣང་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་ད་དྲི་བ་གི་འདི་ནང་ལས་ད་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་བཅུད་ཡོད་པའི་གི་བཞེས་སྒོ་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་པའི་གི་བཞེས་སྒོ་འདི་སྔོན་དང་ཕུ་ལས་ར་ཏེ་འབྲུག་རྒྱལ་ཁབ་འདི་ནང་རང་བཞིན་གྱིས་གྲུབ་སྟེ་གིས་སྦེ་ལེ་ཤ་ཅིག་ར་འདུག་ལགས། ད་ཨ་ནི་སྦེ་འབདཝ་ད་ལེ་ཤ་ཡོད་དེ་འབད་ས་ཅིག་རུང་ད་ཡོདཔ་ཅིག་2015་དེ་ཅིག་ལས་ཏེ་ད་ཨ་ནི་ཀིན་ཝ་འདི་འགོ་བཙུགས་ཏེ་གིས་སྦེ་འདུག། ད་ཨ་ནི་སྦེ་འབདཝ་ད་འབྲུག་རྒྱལ་ཁབ་ནང་ལུ་ཟས་བཅུད་དང་ལྡན་པའི་ཟས་རིགས་ཡོད་བཞིན་དུ་ཡོད་དེ་ར་འབད་དེ་འབད་ས་ཅིག་རུང་འདི་ཅིག་འགོ་བཙུགས་ཏེ་གིས་སྦེ་འགྱོ་དགོ་པའི་གི་དམིགས་ཡུལ་ཅིག་དང་ཏེ་དེ་གི་གནས་སྟངས་ཅིག་གསུང་གནང་འདྲཝ་ཅིག་འབད་བ་ཅིན་དང་པ་ར་ཨ་ནི་གསལ་ཏོག་ཏོ་འགྱོ་ནི་མས་ལགས། ལགས་ལགས། བཀའ་དྲིན་ཆེ། ད་ད་རིས་ང་དང་ངེ་གི་མཉམ་རོགས་ནཱ་རྡོ་རྗེ་བཀྲ་ཤིས་ཀྱིས་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ལས་རིམ་འདི་བཟུམ་ཅིག་བརྩམས་གནང་སྦེ་ང་བཅས་གཉིས་ནཱ་འོང་སྦེ་ཏེ་ང་བཅས་མི་སེར་ཡོངས་ལུ་ཏེ་དེ་གི་ཀིན་ཝ་གི་སྐོར་ལས་དུམ་གྲ་ཅིག་བཤད་དེ་སྦེ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ ད་ཟས་བཅུད་ཀྱི་ཏེ་ང་བཅས་ར་འབྲུག་ནང་འཁོད་ནང་ལུ་མེདཔ་ཨིན་ན་ཟེར་བ་ཅིན་མི་བདེན་ཟེར། ཏེ་ང་བཅས་ར་ནང་འཁོད་ནང་ལས་ཡོད་ལགས། ཀ་ནཱ་ང་བཅས་ར་གི་ཆུམ་གྱི་རིགས་བྱུ་གེ་ར་འདི་ཚུ་ག་ར་ཏེ་ཟས་བཅུད་ཀྱི་གྲལ་ཁར་ཚུདཔ་ཨིན་ཟེར། ཨིན་ཏེ་ར་འབད་རུང་ཀི་ནུ་ཝ་ཟེར་ཏེ་ད་ཅི་ནཱ་གིས་གསུངས་ཏེ་ང་བཅས་རྫོང་ཁ་ནང་ལུ་འབད་བ་ཅིན་མིང་བཏགས་ཏེ་འདུག། ཧེ་ཆུམ་ཟེར་ཧེ་ཆུམ་ཟེར་སླབ་འོང་མས་ལགས། ཏེ་རིགས་མ་འདྲཝ་མ་འདྲཝ་ཡོད་ལགས། ཨ་ཞེ་ཧེ་ཆུམ་AW ལོ་ཟེར་མ་འདྲཝ་ཡོད་ལགས། AS ལོ་ཟེར་AM ལོ་ཟེར་ཡོད་ལགས། སོ་ཨ་ནི་འདི་ཚུ་ནཱ་བཙུགས་དགོ་མི་གི་དོན་དག་ངོ་མ་འདི་ར་ཏེ་འདི་ག་མནོ་བསམ་གནམ་མེད་ས་མེད་རྒྱ་ཆེན་པོ་བཏང་སྦེ་སྦེ་ཏེ་འདི་ཕར་རྒྱལ་ཁབ་གཞན་ཁ་ལས་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ལགས། 2015ནང་ལུ་ཏེ་ང་བཅས་Food and Agriculture Organization, ལགས། FAO གིས་འབད་ཞིནམ་ད་ཏེ་ང་བཅས་ནཱ་སོ་ནམ་དང་སྒོ་ནོར་ལྷན་ཁག་དང་གཅིག་ཁར་ཁ་སླབ་ཞིནམ་ད་སྦེ་ཏེ་ད་རིགས་མ་འདྲཝ་གཉིས་ཏེ་ད་ཨ་ནི་གིས་གནམ་མེད་ས་མེད་ཟས་བཅུད་ཀྱི་ཧོངས་ལས་འབད་རུང་ར་གཞན་དང་མ་འདྲཝ། དཔེར་ན་ད་ཟས་བཅུད་ཟེརཝ་ད་འདི་ནང་ལུ་པྲོ་ཊིན་གནམ་མེད་ས་མེད་རྒྱ་ཆེཝ་སྦེ་ཡོདཔ་སྦེ། དེ་ལས་ཨ་ནི་ཨ་མི་ནོ་ཨེ་སིཌ་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་ཕན་ཐོགས་པའི་གི་རིགས་མ་འདྲཝ། ད་ཀ་ལས་འབད་རུང་ར་བདེ་དྲགས་སྦེ། བག་ཝིཊ་ལས་འབད་རུང་བདེ་དྲགས་སྦེ། ཆུམ་ལས་འབད་རུང་བདེ་དྲགས་སྦེ། ཏེ་ཨ་ནི་སྦེ་ཡོད། ཏེ་ང་བཅས་ར་གི་འབྲུག་པའི་མི་སེར་ཡོངས་ལུ་ཏེ་ཟས་བཅུད་འདི་སྒྲིང་སྒྲིང་ཟས་བཅུད་ཀྱི་ཉེན་སྲུང་ཏེ་ང་བཅས་ཀྱི་གཟུགས་ཀྱི་ཨ་ནི་སྟོབས་ཤུགས་འདི་ཚུ་ལེགས་ཤོམ་བཟོ་ནི་གི་དོན་དག་ལས་ཕན་པ་ཐོགས་ཟེར། དེ་ལས་ཨ་ནི་ཀི་ནུ་ཝ་འདི་གིས་ད་རུང་ང་བཅས་གནམ་གཤིས་གནས་སྟངས་འདྲ་མ་འདྲ་ནང་ལས་ཕར་སྐྱེ་བཏུབ་པས་ལགས། ལགས། དཔེ་འདྲཝ་ཅིག་འབད་བ་ཅིན་མར་གནམ་མེད་ས་མེད་ས་དམའ་ས་ལས་སྦེ་འགོ་བཙུགས་ཏེ་ཡར་ས་ཁ་མཐོ་ས་3500མི་ཊར་ཨ་ནི་ཅིག་ཚུན་ཚོད་ཐོན་བཏུབ་པས་ལགས། ལགས། སོ་ཨ་ནི་འབདཝ་ད་ད་རེས་ནཱ་གནམ་གཤིས་གནས་སྟངས་འགྱུར་བ་ག་དེ་སྦེ་འགྱུར་དེས་སྨོ་ལགས། ཨ་ནི་ནང་ལུ་ཏེ་ག་དེ་སྦེ་འགྱུར་ཏེ་འབད་རུང་ར་ཨ་ནི་གི་ལོ་ཐོག་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར། So from climate resilience, ལགས། adaptability, དེ་ལས་food and nutrition security གི་ཁ་ཐུག་ལས་སྦེ་ཏེ་ཀི་ནུ་ཝ་འདི་འདི་ག་2015ནང་ལུ་ཨ་ནི་སྦེ་ནཱ་འབག་འོངམ་ཨིན་ཟེར་ཞུ་ནི་ལགས། ཏེ་འབག་འོང་དགོ་མི་གནད་དོན་འདི་ཏེ་ལེ་ཤ་ཡོད་པའི་ནང་དོ་ལས་ད་ལྟོ་ང་ཞུ་མི་གི་ཁག་ཆེ་དྲགས་གསུམ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་ར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ཚོང་འབྲེལ་དང་འབྲེལ་བའི་གི་ལཱ་ཏེ་དེ་ནང་ལུ་དབྱེ་ཞིབ་འདི་ཚུ་ད་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱིས་འབད་དགོཔ་ལས་བརྟེན་ཏེ་གིས་སྦེ་དང་པ་ཚོང་བཙོངམ་ད་ལུ་ཚོང་གི་གནས་སྟངས་ག་ཅི་ཧ་མ་གོ་བའི་ཧེ་མ་ག་ཅི་ཧ་གོ་དགོ་པས་ཟེར་བ་ཅིན་ཚོང་འདི་ག་དེ་སྦེ་ཡོད་ག་ཟེར་མི་འདི་ཧ་གོ་དགོ་པས་ལགས། ད་ཡོདཔ་ཅིག་གལ་ཆེ་བའི་གི་གནས་སྟངས་ལུ་འདི་ཁག་ཆེ་ཟེར་ཏེ་གིས་སྦེ་རྒྱལ་ཁབ་ནང་བཙུགས་ཏེ་གིས་སྦེ་གནང་ནུག། ད་རེས་ཚོང་འབྲེལ་འཐབ་ནི་ཟེརཝ་ད་ལུ་ཚོང་འབྲེལ་གྱི་གནས་སྟངས་འདི་ནང་ལུ་ལང་མི་གི་མི་སེར་གྱི་ཁ་ཐུག་ལས་འདི་ནང་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ཡོདཔ་ཅིག་བཙོང་རོགས་ཆོག་པའི་གི་ཏེ་ཡོད་ག་ཟེར་མི་གི་དྲི་བ་ཅིག་བྱུང་སོ་ནི་མས་ལགས། ཨ་ནེམ་ཅིག་ལགས། ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ར་སོ་ནམ་མཉམ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཤིང་གི་ཁ་ཐུག་ལས་སྦེ་ད་ཟས་བཅུད་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞི་བཙུགས་འབད་དགོ་མི་འདི་ག་ཅི་ལས་བརྟེན་ཏེ་སྦེ་ཨིན་ན་ཏེ་འདི་ཚུ་གི་སྐོར་ལས་རྒྱབ་ཁུངས་འདི་མ་བཏུབ་བཏུབ་སྦེ་ཏེ་ཆུ་སེར་བ་ཉ་དྭངས་སྦེ་ར་གསུངས་གནང་སྟེ། ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཅ་ལ་ཐོན་ཁུངས་ཐོན་ཤུགས་གསརཔ་ག་ཅི་ར་འབད་དེ་འབད་རུང་ཏེ་ང་བཅས་ར་མར་ཚོང་ལམ་ནང་ལུ་མ་བཙུགས་པའི་གི་ཧེ་མ་ཏེ་འདི་ནང་ལུ་མི་གི་སྤྲོ་བ་དང་འདོད་འོས་འབབ་ག་དེ་སྦེ་འདུག་ག་འདི་ཚུ་བལྟ་དགོཔ་འདུག་ལགས། ད་ཨིནམ་ད་ལུ་ད་ཅི་ད་མདོ་ཆེན་གྱིས་ནཱ་ལུ་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་འདི་དཀོར་བཙུགས་ཀྱི་རྒྱལ་ཁབ་ཅིག་སྦེ་ཏེ་བཟའ་འཐུང་འདི་ཚུ་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབད་དེ་འབད་དེ་སྡོད་སྡོདཔ་གི་རྒྱལ་ཁབ་ཅིག་འབདཝ་ད་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་འདི་བལྟཝ་ད་ལུ་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ང་བཅས་ར་ག་དེ་དྲག་དྲག་ཏེ་ཡོད་མི་ཚུ་སྔོན་དང་ཕུ་ལས་ཡོད་མི་ཚུ་འཕྲོ་མཐུད་དེ་སྦེ་ཏེ་ང་བཅས་ར་ནང་ལས་ཏེ་ཐོན་ཤུགས་ཚུ་བཏོན་ནི་གི་ཏེ་གཙོ་བོ་བཏོན་དགོཔ་འདི་འདི་ཨིན་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ར་ནཱ་མེད་མི་ཚུ་ཕྱི་ལས་ནང་འདྲེན་སྦེ་ག་དེ་མང་མང་ཐོན་ཤུགས་འབད་ནི་གི་གཞུང་གི་དམིགས་ཡུལ་ལས་འདི་ཨིན་མས་མནོཝ་མས་ལགས། ཏེ་དེ་སྦེ་འབད་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་ཀྱི་ད་བཟའ་འཐུང་གི་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ནི་གི་སྒྲུབ་དགོ་པ་ཅིན་ཏེ་ང་བཅས་ཀྱིས་ཕྱག་ལཱ་འདི་དེ་སྦེ་ར་མཛད་དགོ་པས་ཟེར་ཞུ་ནི། ལགས། ད་ཨ་ནི་སྦེ་མཛདཔ་ད་ལུ་གཞུང་གི་ཁ་ཐུག་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མནོ་བསམ་བཏང་སྟེ་སྦེ་རང་གི་ནང་མེད་དེ་འབད་རུང་ཏེ་ཡར་རྒྱ་ལས་ཚུར་བོད་ལས་ཉ་སྐྱེལ་འབད་དེ་སྦེ་ཐབས་ཤེས་གནས་སྐབས་མ་འདྲཝ་སྦེ་བཏོན་ཏེ་སྦེ་ཨ་ནི་སྦེ་འབག་འོངམ་ད་ལུ་ཏེ་ད་མར་ང་བཅས་ར་མི་སེར་ཚུ་ལུ་ཏེ་ཁོང་ར་གི་སྤྲོ་བ་དང་བསྟུན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་ཏེ་ཁོང་ལུ་བཙོང་སྟེ་སྦེ་འབད་ནི་གི་འགན་ཁུར་འདི་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ད་ལྟོ་བརྒྱ་ཆ་ལས་ཅིག་སོང་པ་ཅིན་ད་ལྟོ་ད་ཀི་ནོ་ཝ་གི་ཨ་ཞེ་ཧེ་ཆུམ་གྱི་ཐོན་ཤུགས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ག་ཅི་འབྲུག་རྒྱལ་ཁབ་ཀྱི་མི་རློབས་ག་ར་ལུ་ལངམ་སྦེ་ཆུམ་ད་ལངམ་སྦེ་ཟེརཝ་ད་ལུ་གཙོ་བོ་ར་ཕར་གྱི་ཞལ་ཐང་དང་འཁྲིལ་འགྱོ་ནི་མས་པ་ལགས། ལགས། ཏེ་དུས་ཕོ་གསུམ་སྦེ་ང་བཅས་ཀྱིས་ཆུམ་བཟུམ་སྦེ་ར་བཞེས་དགོ་པ་ཅིན་ཏེ་འདི་གིས་ཕྱེད་ཀ་ཕྱེད་མི་ལང་ལགས། ཏེ་དེ་སྦེ་མ་བཞེས་ཏེ་འབད་རུང་ཉིནམ་གཅིག་ནང་དུས་ཕོ་གཅིག་བཞེས་ཏེ་འབད་རུང་ཏེ་འདི་འདི་ཧ་ལམ་ལང་དོ་ནང་མནོཝ་མས་ལགས། ད་ཁག་ཆེ་ཤོས་ར་གཞུང་གི་དམིགས་ཡུལ་འདི་ཀི་ནོ་ཝ་འདི་ནཱ་ལུ་ ནང་འདྲེན་འབད་དེ་སྦེ་ང་བཅས་ར་ནཱ་བཙུགས་དགོ་མི་འདི་ཏེ་ང་བཅས་ར་མི་སེར་ཚུ་ལུ་འདི་ནང་ན་ལས་ཁག་ཆེ་བ་ར་ཨ་ལུ་ན་གཞོན་ཚུ་ལུ་ཁོང་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ཨ་ལུ་ཚུ་ལུ་ཕན་ཐོགས་ཅིག་ཁོང་ལུ་ལངམ་ཅིག་འདི་ཏེ་ཐོན་ཤུགས་རྒྱོབ་རྒྱོབ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཐོན་ཤུགས་ཀྱི་སྐོར་ལས་ཐོན་ཤུགས་ལེ་ཤ་ཡོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འབད་བ་ཅིན་གྲུབ་འབྲས་ཅན་ཅིག་སྦེ་ར་འགྱོ་བའི་གི་ཏེ་ལོ་རྒྱུས་ཅིག་སྦེ་ཨིན་མས་ལགས། ད་ཨ་ནི་འབདཝ་ད་ཡོདཔ་ཅིག་ད་ཐོན་ཤུགས་བཏོན་མི་གི་ཁ་ཐུག་ལས་ཏེ་ཧེ་མ་འགོ་བཙུགས་པའི་གི་ནམ་དུས་འདི་ལུ་ཏེ་མ་དངུལ་ར་ཨིན་ཏེ་འབད་སོང་ཅི་རུང་ཏེ་ནཱ་འབོར་ཆེ་ཏོག་ཏོ་སྦེ་བཙུགས་ཏེ་གི་སྦེ་ཁག་ཆེཝ་ལས་བརྟེན་ཏེ་གི་སྦེ་བཏང་སྟེ་གི་སྦེ་འདུག། ད་རེས་རྫོང་ཁག་ཁལ་གཅིག་ནང་ལུ་ག་ར་འདི་ཐོན་ཤུགས་ཐོན་ཚུགས་པའི་གི་ཏེ་གནས་སྟངས་ཅིག་ག་དེ་སྦེ་ཡོད་ག། ལཱ་འབད་མི་ཚུ་གི་ཁ་ཐུག་ལས་འདི་ཐོན་ཤུགས་བཏོན་ནི་ལུ་རྩ་འགེངས་ཏེ་གི་སྦེ་འབད་བའི་གི་གྲུབ་འབྲས་ཅིག་ག་ཅི་ཡོད་ལགས། ལགས་ལགས། ད་མ་གཞི་འདི་ག་ད་ཅི་ཞུ་དོ་བཟུམ་སྦེ་2015ལུ་ཏེ་ང་བཅས་འབྲུག་ལུ་འདི་འགོ་དང་པ་ར་འབག་འོང་ཡི་པ་སྨོ་ལགས། ལགས། ཨ་ནཱ་ལས་འགོ་བཙུགས་ཞིནམ་ལས་ཏེ་སོ་ནམ་ལས་ཁུངས་ཀྱིས་ཏེ་རུང་མཉམ་རོགས་འདི་ཚུ་གིས་གནམ་མེད་ས་མེད་ཕྱག་ལཱ་མཛད་ཅི་ཟེར་ཞུ་ནི་ལགས། ཏེ་ཕྱག་ལཱ་མཛད་དགོ་མི་དོན་དག་ངོ་མ་འདི་ར་ཏེ་འདི་རིགས་གསརཔ་མ་འདྲཝ་ཅིག་སྦེ། ཏེ་ད་གནས་སྟངས་ག་ཅི་བཟུམ་ནང་ལུ་ལེགས་ཤོམ་ཐོན་འོང་ག་ཧ་མ་གོ། དུས་ཚོད་ནམ་དེ་ཅིག་ཁར་ལུ་བཏབ་དགོ་ག་ནམ་དེ་ཅིག་ཁར་ལུ་བསྡུ་དགོ་ག། ཁ་མཐོ་ས་ལུ་བཏུབ་ག་དམའ་ས་ལུ་བཏུབ་ག་བར་མ་ལུ་བཏུབ་ག་གནམ་མེད་ས་མེད་ཞིབ་འཚོལ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། སོ་ཞིབ་འཚོལ་འབདཝ་ད་ལུ་ཏེ་འབད་འབད་བའི་མཐའ་མ་ལུ་གྲུབ་འབྲས་ལེགས་ཤོམ་སྦེ་བྱུང་ཡི་ཟེར། ཏེ་ང་བཅས་མཉམ་རོགས་འདི་ཚུ་གིས་ལོ་གསུམ་དེ་ཅིག་ཏེ་གནམ་མེད་ས་མེད་རྩ་འགེངས་འབད་ཡི་ལགས། ལགས། 2015 16 17 འདི་ཏེ་ཞིབ་འཚོལ་འདྲ་མ་འདྲ་ས་གོ་འདྲ་མ་འདྲ་དཔེར་ན་ཕ་ཇོ་སྡིངས་རྡོ་སྐྱོང་ལ་དེ་ལས་ག་ཏེ་གུ་ཏེ་ལས་ཕར་འབད་ཡི་ལགས། ད་འབད་ཞིནམ་ད་ལུ་ད་ལྟོ་གྲུབ་འབྲས་ཅིག་འདི་ཀུན་ནོར་གྱི་རིགས་ག་ཅི་བཟུམ་འདི་ང་བཅས་ནཱ་ལུ་བཏུབ་པས་ག་ཟེར། དུས་ཚོད་ནམ་ཁ་མཐོ་ས་ལུ་བཏབ་དགོ་པས། ནམ་ཁ་དམའ་ས་ལུ་བཏབ་དགོ་པས། ཨ་ནི་ལེགས་ཤོམ་སྦེ་ཧ་གོ་ཚུགས་ཅི་ཟེར་ཞུ་ནི་ལགས། ལགས། དེ་ལས་བཏབ་ཐངས་ག་དེ་སྦེ་ཨིན་ན། ཏེ་གྱལ་སྒྲིག་སྟེ་སྦེ་བཏབ་ནི་ན། ཨ་ནི་བྱེམ་བཏོག་དོ་བཟུམ་སྦེ་བཏོག་ནི་ན། ཨ་ནི་འདི་ཚུ་ག་ར་ག་དེ་སྦེ་འབད་དགོཔ་ཨིན་ན་ཧིང་སངས་ས་སྦེ་རོགས་ཞིབ་འཚོལ་ནང་ལས་བཏོན་ཏེ་ཕུལ་ཡི་ཟེར། ཨ་ནི་ཕུལ་ཞིནམ་ད་ལས་2017ལས་འགོ་བཙུགས་ཏེ་ཏེ་ང་བཅས་རྫོང་ཁག་ཁལ་གཅིག་ནང་ལུ་རོགས་སོ་ནམ་ལས་ཁུངས་ཀྱིས་སྦེ་བཀྲམ་སྤེལ་འབད་ཡི་ལགས། ལགས། སོན་འདི་ཚུ་བཀྲམ་སྤེལ་འབད་དེ་མི་སེར་འདི་ཚུ་གིས་ཧེ་མ་འགོ་དང་པ་འདི་གནམ་མེད་ས་མེད་དོགས་པ་འདུག་ལགས། ཏེ་འདི་ག་དེ་སྦེ་ཟ་ནི་ན་ག་དེ་སྦེ་བཙོང་ནི་ན་ཉོ་མི་ཐོན་འོང་ག་བཅུད་ཡོད་ཟེར་སླབ་མི་བཅུད་ཡོད་ག་མེད་ག་ཟེར་བའི་དོགས་པ། ཏེ་ང་བཅས་གཞུང་གི་ཧ་ལས་འབད་རུང་ར་ཏེ་ད་བཅུད་ཨ་ནི་སྦེ་ཡོད་ཟེར། འདི་གིས་ཕན་པ་ཨ་ནི་སྦེ་ཡོད་ཟེར། མ་དངུལ་བཟོ་ནི་གི་གོ་སྐབས་ཡོད་ཟེར་ཞུ་བཞིན་དུ་ཏེ་རྫོང་ཁག་ཁལ་གཅིག་ག་ར་ནང་ལུ་ད་ལྟོ་སྟབས་བདེ་ཡོད་ཟེར་ཞུ་ནི་སྦེ། ཏེ་སྟབས་བདེ་ཡོད་པའི་ནང་དོན་ཉིད་ལས་ད་རུང་ང་བཅས་ཀྱིས་གསལ་ཞུ་དགོ་པས་ལགས། རྫོང་ཁག་ཁལ་གཅིག་ག་ར་ནང་ལུ་འབོར་ཆེ་ཏོག་ཏོ་སྦེ་ཡོད་ག་ཟེར་བ་ཅིན་མེད་ཟེར། ད་མེད་མི་འདི་ཏེ་གཅིག་འདི་མ་པ་ཁྲིག་ཁྲི་འབདཝ་ད་ར་ང་བཅས་ར་ཆ་ཁྱབ་ཨ་ཙི་ཙི་འཐུས་ཤོར་མེན་ན་ཟེར་མནོ་བསམ་བཏངམ་མས་ཟེར། ཚོང་ལམ་འདི་ཡིན་ངེས་ཐོན་ངེས་སྦེ་མེ་ཊིག་ཊོན་བརྒྱ་བརྒྱ་བརྒྱ་སྦེ་བཙུགས་སའི་གི་ས་གོ་བཏོན་ད་པ་ཅིན་ང་བཅས་མི་སེར་འདི་ཚུ་གིས་མི་བཙུགས་མནོ་བའི་གི་དོགས་པ་མེད་ལགས། ད་རྫོང་ཁག་ཁལ་གཅིག་ནང་ལས་ང་བཅས་ཕར་བཀྲ་ཤིས་སྒང་མོང་སྒར་བསམ་རྩེ་ལྷུན་རྩེ་ཨ་ནི་འདི་ཚུ་གིས་འབོར་ཆེ་ཏོག་ཏོ་སྦེ་ར་བཏོན་དོ་ལགས། ད་ཚོང་ལམ་འདི་ལེགས་ཤོམ་སྦེ་ཡར་འགྱོ་བ་ཅིན་རྫོང་ཁག་ཁལ་གཅིག་ག་ར་ནང་ལས་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཡོདཔ་ཅིག་ང་བཅས་ར་ད་ཚོང་ལམ་འདི་ཁག་ཆེ་ལགས། ཚོང་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་བཅོལ་མི་གི་ཁ་ཐུག་ལས་བཅོལ་ཉོ་མི་གི་ཁ་ཐུག་ལས་ཉོ་དཔ་འདྲཝ་ཅིག་འབད་བ་ཅིན་ཏེ་བཏོན་མི་གི་ཁ་ཐུག་ལས་འདི་དཀའ་ངལ་མེད་ཟེར་གསུངས་གནང་སྟེ། ད་ནཱ་གིས་ད་ཚོང་འབྲེལ་འཐབ་ནི་འདི་ཚུ་འགན་ཁུར་ཅིག་ནཱ་གིས་བཞེས་སྦེ་འབདཝ་ད་ལུ་ཏེ་འདི་ཏེ་བཏོན་ནི་ལུ་དཀའ་ངལ་མེད་པའི་གི་གནས་སྟངས་ཅིག་ཉོ་མི་ཚུ་གིས་མཛདཔ་མས་ག་ལགས། ད་ལྟོ་ནཱ་ཨམ་རྡོ་ཆེན་གྱིས་གསུངས་དོ་བཟུམ་སྦེ་ད་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ལྟོ་ང་བཅས་ར་གི་ཚོང་ལམ་གྱི་ལྕོགས་གྲུབ་དང་འཁྲིལ་སྦེ་འབདཝ་ད་ཏེ་ཐོན་ཤུགས་འདི་ཨ་ཙི་བཟང་སུ་ཅིག་མས་ལགས། ཏེ་ད་ང་བཅས་ར་ཚོང་ལམ་གྱི་ཐད་ཁར་ལྷོད་པ་ཅིན་ཏེ་ད་ལྟོ་ང་བཅས་ར་ཕར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་གཞུང་གིས་གོ་བ་བརྡ་སྤྲོད་གནང་བཞིན་དུ་གཞུང་གི་ཁ་ཐུག་ལས་ཁེ་ཕན་འདི་ཚུ་ཡོད་པའི་གི་སྐོར་ལས་ཁོང་ལུ་ཏེ་གོ་བ་བརྡ་སྤྲོད་མ་ཏོག་ཏོ་འབད་ཞིནམ་ད་ཁོང་གི་ཁ་ཐུག་ལས་ཏེ་ཐོན་ཤུགས་ང་བཅས་མི་སེར་སོ་ནམ་པ་གི་ཁ་ཐུག་ལས་ཏེ་ཁོང་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་ནི་ནང་ལུ་ཏེ་ཁོང་གིས་འཐུས་མ་ཤོར་ཡི་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ད་གཙོ་བོ་ར་ཕར་ལས་ཐོན་ཤུགས་ཡོདཔ་ད་ལུ་བཙུགས་སའི་གི་ས་གོ་ཅིག་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ང་བཅས་ར་གིས་མནོ་དོ་བཟུམ་སྦེ་ཏེ་ད་འགྱོ་མ་བཏུབ་ཟེར་ཞུ་ནི་ལགས། ཏེ་ད་མནོ་ས་སྟ་རི་མ་ཕོག་པའི་སྒང་ལས་གྲམ་ཤིང་གིས་མེ་བཀག་ཟེར་བའི་གི་འཕྲོ་ལས་ཨིན་པས། ཏེ་རེ་བ་འདི་ཏེ་ཧེ་མ་ལས་ར་ཏེ་ད་མེ་ཊིག་ཊོན་འགོ་བཙུགསཔ་ད་ལུ་ཏེ་བརྒྱ་ཆའི་ས་ལས་བཙུགས་མི་ཚུགས་པས། འདི་བཙུགས་མི་ཚུགས་ག་ར་ཏེ་འཇམ་ཏོང་ཏོ་སྦེ་བཙོང་ཚུགསཔ་འོང་ཟེར་བའི་གི་ཏེ་གཞུང་གི་ཁ་ཐུག་ལས་འབད་རུང་རེ་ཅིག་དེ་སྦེ་སྡོད་སྡོདཔ་བཟུམ་ཅིག་འདུག། ཏེ་ང་བཅས་ཨེཕ་སི་བི་གི་ཁ་ཐུག་ལས་འབད་དེ་འབད་རུང་ཏེ་གཞུང་གི་ཁ་ཐུག་ལས་ཐོན་ཤུགས་བཏོན་པ་ཅིན་ཏེ་བཙོང་ནི་འདི་བཙོང་ནི་གི་གོ་སྐབས་ཅིག་འདི་ང་བཅས་མི་རློབས་ལས་བལྟ་བ་ཅིན་ཏེ་ད་ཐོན་ཤུགས་འདི་འཇམ་ཏོང་ཏོ་སྦེ་བཙོང་ཚུགས་པའི་གི་ཅིག་ཨིན་མས་ལགས། ཨིན་དེ་འབད་རུང་ད་ལྟོ་དུམ་གྲ་ཅིག་ད་ཚོང་ལམ་གྱི་དཀའ་ངལ་ཐོན་མི་འདི་དཀའ་ངལ་དང་པ་ར་ང་གིས་ག་ཅི་མཐོངམ་མས་ཟེར་བ་ཅིན་ད་ལྟོ་འདི་ཀི་ནུ་ཝ་འདི་ཨ་ཞེ་ཧེ་ཆུམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2015དེ་ཅིག་ལས་བརྒལ་འགོ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་འདི་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཤེས་དོ། དེ་འབདཝ་ད་ལུ་ ད་ལཱ་འབད་མི་འདི་ལཱ་འབད་ཞིནམ་ཏེ་ཐོན་ཤུགས་འདི་བཏོན་པའི་དེ་འབདཝ་ད་ང་བཅས་ར་བཙོང་སའི་གི་ས་གོ་འདི་ནཱ་ཁྲོམ་ཁ་ལས་ཕར་ཨིན་མས་པ་སྨོ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་ཨ་ཞེ་ཧེ་ཆུམ་གྱི་སྐོར་ལས་དང་པ་ལེགས་ཤོམ་སྦེ་མ་ཤེས་པས་མནོཝ་མས་ལགས། འདི་ནང་ནང་དོན་གཉིས་ལས་ཨ་ཞེ་ཧེ་ཆུམ་གྱི་ཟས་བཅུད་ག་དེ་ཅིག་ཡོདཔ་ཨིན་ན་དེ་གི་སྐོར་ལས་ལེགས་ཤོམ་སྦེ་ད་ལྟོ་མ་མཁྱེནམ་བཟུམ་སྦེ་ཏེ་ང་རའི་གི་སེམས་ཁ་ལུ་ཏེ་ཚོར་སྣང་དེ་སྦེ་ཡོད་ཟེར་ཞུ་ནི་ལགས། ད་མི་སེར་ཚུ་གི་ཁ་ཐུག་ལས་ང་བཅས་ར་ཚོང་མགྲོན་པ་ཚུ་གི་ཁ་ཐུག་ལས་ཀསི་ཊ་མར་ཚུ་གི་ཁ་ཐུག་ལས་ཨ་ནི་འདི་ལེགས་ཤོམ་སྦེ་དེ་གི་ཁེ་ཕན་འདི་ལེགས་ཤོམ་སྦེ་ཤེས་ད་པ་ཅིན་རེ་རེ་གིས་ཏེ་ད་བདུན་ཕྲག་རེ་ནང་ལུ་ཀེ་ཇི་རེ་བཞེས་ཏེ་འབད་རུང་ད་ལྟོ་གི་ཏེ་ད་ཐོན་ཤུགས་ཡོད་མི་འདི་འཇམ་ཏོང་ཏོ་སྦེ་བཙོང་ཚུགས་ནི་མས་ཟེར་ཞུ་ནི་ལགས། དེ་བ་ལྷགཔ་སྦེ་ནཱ་ང་བཅས་ར་གི་གཞུང་གི་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་འབད་དེ་འབད་རུང་ཏེ་ད་ང་བཅས་ར་གི་ན་གཞོན་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་བྱིན་ནི་འདི་ཁག་ཆེ་ཟེར་མི་འདི་ཡང་ལས་ཡང་བཀའ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མ་པ་ད་ལྟོ་རུང་ཧེ་མ་དང་ཕྱདཔ་ད་ང་བཅས་གཞུང་ཤེས་རིག་ལྷན་ཁག་གི་ཁ་ཐུག་ལས་འབད་རུང་ཨ་ལོ་འདི་ཚུ་ལུ་ཟས་བཅུད་དང་ལྡན་པའི་བཞེས་སྒོ་བྱིན་ནི་འདི་ཁོང་གི་གཙོ་རིམ་དང་པ་འདི་ཨིན་ལགས། ད་ཨ་ནི་འབདཝ་ད་ད་ལྟོ་བཞེས་སྒོ་འདི་ཟས་བཅུད་དང་ལྡན་པའི་གི་བཞེས་སྒོ་ཡོད་པའི་ཁར་ལུ་ཏེ་ད་ད་རུང་ང་བཅས་ར་གི་རེ་བ་འབད་བ་ཅིན་ཆུམ་ད་ལྟོ་ང་བཅས་དུས་ཕོག་གསུམ་ཧ་ལམ་ཆུམ་ལྟོ་སྦེ་ར་བྱིན་དགོ་སྨོ་ལགས། ད་ཆུམ་ཀེ་ཇི་50་བླུག་ས་ལུ་ཏེ་ཨ་ཞེ་ཧེ་ཆུམ་འདི་ཀེ་ཇི་1་བླུགས་ཏེ་སྦེ་ཏེ་ང་བཅས་ཀྱིས་བྱིན་ཚུགས་ཏེ་འབད་དེ་འབད་རུང་ཏེ་དང་པ་ཨ་ལོ་ཚུ་ལུ་ཟས་བཅུད་དང་ལྡན་པའི་གི་བཞེས་སྒོ་ཐོབ་པའི་ཁར་ལུ་མི་སེར་གྱི་ཐོན་ཁོང་གིས་ལཱ་འབད་དེ་སྦེ་དཀའཝ་སྤྱད་དེ་སྦེ་བཏོན་མི་གི་ཐོན་ཤུགས་འདི་འཇམ་ཏོང་ཏོ་སྦེ་གཞན་མི་ཏེ་ང་བཅས་ཁྲོམ་ཁ་ལས་ཕར་བཙུགས་མ་དགོ་པར་སློབ་གྲྭ་ནང་ལས་ཕར་ར་འཇམ་ཏོང་ཏོ་སྦེ་འགྱོ་ནི་མས་ལགས། ཨ་ནི་འབདཝ་ད་ལུ་ཏེ་ད་ནཱ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་གཙོ་བོ་ར་ཏེ་ང་བཅས་ར་ནཱ་སོ་ནམ་མཉམ་ལས་ཚོགས་སྡེ་ལས་ཁུངས་ཀྱི་ཁ་ཐུག་ལས་ཏེ་ཨམ་རྡོ་ཆེན་མོ་ར་གིས་སྦེ་ར་འགོ་འདྲེན་འཐབ་སྟེ་ད་ལྟོ་ཤེས་རིག་ལྷན་ཁག་དང་གཅིག་ཁར་ཏེ་ཁ་སླབ་པའི་སྒང་གསུང་གྲོས་སླབ་པའི་སྒང་གནང་བའི་སྒང་ཡོད་པའི་གི་ལོ་རྒྱུས་མས། ཏེ་ཨ་ནི་འདི་འགྱོ་ད་པ་ཅིན་ཏེ་རུང་མི་སེར་གྱི་ཁ་ཐུག་ལས་ཏེ་ཁོང་ར་གིས་འགན་ཁུར་འབག་སྟེ་སྦེ་ཐོན་ཤུགས་བཏོན་མི་ཚུ་གིས་བཏོན། ཏེ་ང་བཅས་ཚུ་གི་ཁ་ཐུག་ལས་དང་ཨེཕ་སི་བི་གི་ཁ་ཐུག་ལས་ཏེ་ཕར་ལས་བསྡུ་ཞིནམ་ད་སྦེ་དེ་ལས་ང་བཅས་ར་མར་འཕྲུལ་ཁང་ནང་བཙུགས་ཏེ་ཏེ་དེ་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་སྒམ་རྐྱབ་ཞིནམ་ད་སྦེ་ཏེ་སློབ་གྲྭ་ནང་ལས་ཕར་ཏེ་བཀྲམ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལགས། ད་ཅི་ང་བཅས་རྒྱལ་ཁབ་ནང་ལས་རྐྱངམ་ཅིག་ཐོབ་པ་ཅིན་ཏེ་ག་རུ་ཅིག་རུང་འདི་ཉུང་ས་གོ་བས་ལགས། ཏེ་ད་ཡོདཔ་ཅིག་ཏེ་ཀུན་ནོར་འདི་འབད་བ་ཅིན་ཡོདཔ་ཅིག་གཞན་རྒྱལ་ཁབ་ནང་ལས་ཡོད་སྦེ་འབདཝ་ད་ལུ་རྒྱལ་ཁབ་ནང་གི་འདི་ཉུང་ས་གོ་འདྲཝ་ཅིག་འབད་བ་ཅིན་སྤུས་ཚད་འདི་ཨ་ནི་གཞན་དང་མཉམ་ཏོག་ཏོ། ཏེ་གོང་ཚད་འདི་ནི་ཏེ་ད་ག་ར་གིས་སླབ་མས་སྨོ་ལགས། ཏེ་གཞན་ཁ་ལས་ཁེཝ་སྦེ་མེདཔ་འདྲཝ་ཅིག་འབད་བ་ཅིན་གཞན་མི་འདི་ཁེཝ་འདྲཝ་ཅིག་འབད་བ་ཅིན་འདི་གདམ་ཁ་རྐྱབ་འགྱོ་ནི་གི་ཉེན་ཁ་རེ་ཡོད་ཟེར་ནི་མས་པ་ལགས། ད་ཨ་ནི་འབད་འབད་ནི་འདི་གིས་སྤུས་ཚད་དང་གོང་ཚད་འདི་གི་ཚད་ཁ་ལུ་ད་རེས་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཨ་ནི་ཟས་འདི་ཞུ་ནི་གོ་སྐབས་ཐོབ་མི་འདི་ལུ་ནཱ་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་མང་ཤོས་ཅིག་གིས་ར་ང་བཅས་འབྲུག་ལས་ཐོན་མི་གི་ཚོད་བསྲེ་གི་རིགས་འབད་རུང་ང་བཅས་གནམ་མེད་ས་མེད་གོང་མཐོ་ཡི་ཟེར་སླབ་ཨིན་པ་ལགས། ཕྱི་ཁ་ལས་འབག་འོང་མི་འདི་གིས་གོང་ཁེ་བས་ཟེར། ད་ད་རེས་ཀི་ནོ་ཝ་གི་ཐད་ཁར་སོངམ་ད་ལུ་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་ནང་འཁོད་ནང་ལས་ཀྱི་ཐོན་མི་གི་ཀི་ནོ་ཝ་འདི་ཏེ་ནཱ་ལུ་ཟེར་ཞུ་དགོ་པས། ཏེ་ང་བཅས་ནཱ་དཔེར་ན་ཐིམ་ཕུག་འབད་རུང་འདྲ། ཏེ་ད་མོང་སྒར་དགེ་ལེགས་ཕུག་ག་ཏེ་འབད་རུང་འདྲ། ཁོང་ཕུན་ཚོགས་གླིང་འབད་རུང་འདྲ། ཁོང་ཚོང་ཁང་འདི་ཚུ་ནང་ལུ་བཙོང་དོ་ལགས། དཔེ་བཟུམ་ཅིག་འབད་བ་ཅིན་རུང་ཨོ་སྒོབ་ཀྱི་ཏེ་ང་བཅས་ཀི་ནོ་ཝ་འདི་བཙོང་དོ། སི་ཨེསི་ཨའི་མར་ཀེཊ་གིས་བཙོང་སྟེ། ཨ་ནི་ཅོག་ར་འཐདཔ་སྦེ་མར་ཀུན་བཟང་ཟེར་མཱཊ་ཟེར་མི་ཚུ་གིས་བཙོང་སྟེ། སོ་གོང་ཚད་འདི་ཕྱི་ཁ་ལས་ནཱ་ཁ་ཐུག་འོང་མི་འདི་ཚུ་མར་ཉུང་ཤོས་ར་ཏེ་ད་ཀེ་ཇི་1་ལུ་550ལས་998ཚུན་ཚོད། ཕྱི་ཁ་ལས་ཀྱི་འདི་ཨ་ནི་སྦེ་སླབ་མས་ལགས། ང་བཅས་ར་ནང་འཁོད་ནང་གི་འདི་གོང་ཉུང་ཤོས་འདི་ར་220། 250། 280། ཨ་ནི་སྦེ་བཙོང་དོ་ཟེར་ཞུ་ནི། སོ་བརྒྱ་ཆ་ལས་འབད་བ་ཅིན་ཕྱི་ཁ་ལས་ནང་འཁོད་ནང་འབག་མི་འདི་བརྒྱ་ཆ་ལས་100སྦེ་གོང་མཐོ་ཟེར། ད་ཨིན་ཏེ་ར་འབད་རུང་ད་ང་བཅས་ར་ནཱ་འབྲུག་མི་ཡོངས་ཀྱིས་ཏེ་མི་ཤེས་པས་ཟེར་མེན་ལགས། ད་གནམ་མེད་ས་མེད་གསརཔ་འབད་ནི་འདི་གིས་ད་འདི་ཧེ་མ་ལས་མེད་མི་གི་རིགས་ཅིག་འབད་ནི་འདི་གིས་ཏེ་ང་བཅས་ར་གི་ནཱ་ཚོང་ཁང་འདི་ཚུ་ནང་ལས་ཕར་ཡང་བཙོང་སྟེ། དེ་ལས་ཕྱི་ཁ་ལས་ཀྱི་འདི་ཉོ་སྟེ་བཞེས་པ་འདི་ཏེ་ང་བཅས་ར་ནང་འཁོད་ནང་གི་འདི་ཉོ་བཞེས་ད་པ་ཅིན་ཕན་པ་གཉིས་གསུམ་ཅིག་ཡོད་པས་ལགས། དང་པ་ར་ཕན་པ་འདི་ཏེ་འདི་ནང་ལས་ཀྱི་མ་དངུལ་འདི་ཕྲང་ཕྲང་ས་ང་བཅས་འབྲུག་པའི་མི་སེར་ཕར་མཐའམ་ཐད་ཁ་ལས་ཕར་དཀའཝ་སྤྱད་དེ་སྡོད་མི་ཚུ་གི་ཧེམ་ཅུ་ནང་ལུ་འགྱོ་དོ་ཡོད་ལགས། ཁག་ཆེཝ་ར། གཉིས་པ་ཟེརཝ་ད་ལུ་ཏེ་ད་ཀླའི་མེཊ་ཅེནཇ་གི་ཧོག་ལས་འབད་རུང་ར་ཏེ་ང་བཅས་ནཱ་ཀི་ནོ་ཝ་ཀི་ལོ་མི་ཊར་སྟོང་ཕྲག་སྟོང་ཕྲག་སྦེ་བཅད་དེ་སྦེ་འབག་འོང་མི་ཀི་ནོ་ཝ་འདི་བཞེས་དགོཔ་མིན་འདུག་པ་ལགས། ང་བཅས་ནང་འཁོད་ནང་གི་ཀི་ནོ་ཝ་འདི་ར་བཞེས་ད་པ་ཅིན་ཀླའི་མེཊ་ཕུཊ་པྲིནཊ་ཧོག་ལས་འབད་རུང་ར་ཏེ་ང་བཅས་ར་ནཱ་གི་འདི་ར་དྲག་ཟེར་ཞུ་ནི་སྦེ་ཨིན་ལགས། ཏེ་ད་སྤུས་ཚད་ཀྱི་ཐད་ཁར་སོངམ་ད་ལུ་འདི་ཏེ་ད་ང་བཅས་ཀྱི་འདི་ལེགས་ཤོམ་ཡོད་ཟེར་ཞུ་ནི་ལགས། ནང་འཁོད་ནང་གི་ཨ་ནི་ཀི་ནོ་ཝ་གི་སྤུས་ཚད་འབད་རུང་འདྲ། བཙོང་ཏེ་ནཱ་ལུ་བཙོང་མ་ཚུགས་མི་འདི་ཏེ་མར་ཕྱིའི་རྒྱལ་ཁབ་ལུ་བཏང་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་ར་མི་སེར་སྤྱིར་བཏང་ལུ་འདི་ཉོ་ཟ་ནི་གི་གོ་སྐབས་འདི་ལེན་གནང་ཟེར། ང་བཅས་ར་འབྲུག་པའི་ཐོན་སྐྱེད་ལེགས་ཤོམ་ཡོད་ཟེར། དཀའཝ་སྤྱད་དེ་གིས་སྦེ་འབད་དོ་ཟེར། དཀའཝ་སྤྱད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་ཚུགས་ཟེར་བའི་གི་གོ་བ་དང་འཁྲིལ་ཏེ་དེ་སྦེ་ར་ཕུལཝ་ཨིན་པས་ལགས། ཨིན་རུང་ད་ང་བཅས་ར་གཞུང་དང་འབྲེལ་བའི་གི་དཔེར་ན་ལུ་སློབ་གྲྭ་ཨིན་པས། ད་ཅི་གསུངས་གནང་དེ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་བཞེས་སྒོ་གཞུང་ལས་སྦེ་བྱིན་དགོ་པའི་གི་གནས་སྟངས་ནང་ལུ་དུས་ཅི་ཤུགས་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་ཆ་མཉམ་ཏོག་ཏོ་སྦེ་ར་འགྱོ་ནི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དུས་ཅི་ཤུགས་ག་དེ་སྦེ་རྐྱབ་དོ་ལགས། ལགས་སོ་ལགས། ད་མ་གཞི་ད་ཅི་ནཱ་གཉིས་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཏེ་ཕར་ཕྱི་ཁ་ལུ་ཚོང་འབྲེལ་འཐབ་ནི་འདི་ང་བཅས་ཧེ་མ་གནམ་མེད་ས་མེད་ཅིག་ར་ཤུགས་མ་བཏོན་ལགས། ཏེ་ད་ལྟོ་འབད་རུང་ར་ང་བཅས་ར་ནང་འཁོད་ནང་གི་གནམ་མེད་ས་མེད་གོ་སྐབས་འདུག་ཟེར་ང་བཅས་ཀྱིས་ཨ་ནི་སྦེ་ར་མཇལཝ་མས་ལགས། ད་ཅི་རྡོ་རྗེ་བཀྲ་ཤིས་ཀྱིས་ཞུ་ཡི། ཏེ་ང་བཅས་སློབ་གྲྭ་ནང་ལས་ཕར་ཏེ་1%་བརྒྱ་ཆ་ལས་1་ཁོང་གིས་ཆུམ་ཟ་མི་འདི་ཀི་ནོ་འདི་དྲངས་ད་པ་ཅིན་ཏེ་ད་ལྟོ་ཡོད་མི་འདི་ང་བཅས་སི་ཀུལ་ནང་ལས་ཕར་ར་བཞེས་ཚུགསཔ་འདི་མས་ཟེར། ཏེ་ག་དེམ་ཅིག་སྦེ་འདི་སྟབས་མ་བདེ་འབད་བ་ཅིན་ཏེ་ང་བཅས་ཀྱི་རྒྱལ་སྲུང་ཏེ་སྦྱོང་བརྡར་གྱི་ལྟེ་བ་ལེ་ཤ་ཅིག་ར་འོང་དོ་སྨོ་ལགས། ཨ་ནཱ་ལས་ཕར་གནམ་མེད་ས་མེད་གོ་སྐབས་འདུག་ཟེར། དེ་ལས་ཆོས་སྡེ་ཁ་ཐུག་ལས་ ཏེ་ཆོས་སྡེ་ཁ་ཐུག་ལས་སྨན་ཁང་འདི་ཚུ་ནང་ཕར་གོ་སྐབས་འདི་ལེ་ཤ་འདུག་ཟེར་ཞུ་ནི་ལགས། ཏེ་ཨིན་ཏེ་ར་འབད་རུང་ར་ཏེ་ང་བཅས་ཕྱི་ཁ་ལུ་ཚོང་འབྲེལ་འཐབ་དགོཔ་འདི་ཁག་ཆེ་ལགས། ཀི་ནོ་འདི་ང་བཅས་རའི་ནང་འཁོད་ནང་ལས་ཧི་མ་ལ་ཡན་ཀི་ནོ་སྨོ་ལགས། ང་བཅས་ནཱ་གི་ས་མེད་ལུ་མ་གི་སྤུས་ཚད་འབད་རུང་ཆུ་གི་སྤུས་ཚད་འབད་རུང་ག་ཅི་ཧ་ལས་འབད་རུང་ལེགས་ཤོམ་འདུག་པ། སོ་ཨ་ནི་འདི་ཚུ་ང་བཅས་ལེགས་ཤོམ་སྦེ་ཏེ་གོ་བ་སྤྲོད་ཞིནམ་ད་སྦེ་ཏེ་ཕྱི་ཁར་ཚོང་འབྲེལ་འཐབ་ནི་གི་ལག་ལེན་ལེ་ཤ་འཐབ་དོ་ཟེར་ཞུ་ནི། ཏེ་ད་ཨ་ནི་ཅིག་ཞུ་དགོ་པས་ཟེར་མནོ་དོ་ཡི་ལགས། ད་མང་ཤོས་ཅིག་གིས་ར་ཀི་ནོ་བཞེས་དོ་ག་ཟེར་དྲི་བ་བཀོདཔ་ད་ལུ་བྲོཝ་ག་ནི་ཡང་མིན་ནུག། མི་ཞིམ་པས། ཟ་མི་ཤེས་པས་ཟེར། མང་ཤོས་ཀྱིས་ར་ཨ་ནི་གསུངམ་མས་པ་ལགས། ག་དེ་སྦེ་ཟ་ན་ག་དེ་སྦེ་ལག་ལེན་འཐབ་ན་འདི་ག་ར་ཏེ་ང་བཅས་ཀྱི་ནཱ་རུ་ཀི་ནོ་གི་རུ་པེ་ཀེཊ་རྐྱབ་མི་འདི་ཚུ་གི་རྒྱབ་ཁ་ལས་ཟུར་ཁ་ལས་ལེགས་ཤོམ་སྦེ་ར་བྲིས་ཏེ་ཡོད་ཟེར་ཞུ་ནི་མས། ད་རུང་འདི་ཁ་སྐོང་ཡང་ཏེ་ད་རེས་ནངས་པ་ག་ར་ཏེ་སི་མཱརཊ་ཕོན་ཤེས་སྡོདཔ་མས། སོ་ཤལ་མི་ཌི་ཡ་ནང་ལས་ཕར་སྨོ་ལགས། ཡུ་ཊུབ་འདྲཝ་ཅིག་ནང་ཕར་ཀི་ནོ་ག་དེ་སྦེ་ཟ་ནི་ན་ག་དེ་སྦེ་བཟོ་ནི་ན་ཟེར་བ་ཅིན་བརྒྱ་དང་སྟོང་སྦེ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། སོ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་ག་ནི་ཡང་མིན་ནུག། ཟས་བཅུད་ཀྱི་ཧ་ལས་འབད་རུང་གནམ་མེད་ས་མེད་ཁག་ཆེ་བའི་གི་རིགས་ཅིག་ཨིན། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འབད་རུང་གནམ་མེད་ས་མེད་ཁག་ཆེ་བའི་གི་རིགས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ཅིག་དུས་ཚོད་ཚང་སོང་ནུག། ཨ་ནི་འབད་ནི་སྐར་མ་རེ་རེ་གོ་སྐབས་ཕུལ་གེ་ལགས། ཀུན་དབང་གིས་ཚོང་ལས་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེ་ལགས། ད་ཚོང་ལམ་འདི་ལེགས་ཤོམ་འགྱོ་དགོ་པ་ཅིན་གཞུང་དང་མི་སེར་ཚོང་བཙོང་མི་ཉོ་མི་ང་བཅས་ག་ར་སེམས་མཐུན་དགོ་ཟེར་ཞུ་ནི་ལགས། ག་ར་གིས་འབྲུག་པའི་མི་སེར་ཨིན་ཟེར་མི་ཅིག་གཞན་ག་ཅི་མནོ་བསམ་བཏང་མ་ཚུགས་ཏེ་སྦེ་རང་ནི་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་མི་རེ་རེ་གིས་ཨ་དེ་མནོ་བསམ་བཏང་ཚུགས་པ་ཅིན་ཏེ་ཀི་ནོ་འདི་ག་ནི་ཡང་མེན་མས་ལགས། རྒྱལ་ཡོངས་ཀྱི་འཆར་གཞི་ག་ཅི་ར་འབད་དེ་འབད་རུང་དོན་གྲུབ་ཚུགས་ཟེར་དོན་འགྲུབ་ཚུགས་ཟེར་མནོཝ་མས་ལགས། ལགས། ད་འདི་ད་ལྟོ་འཆར་གཞི་བརྩམས་ཏེ་གི་སྦེ་འདུག། ཏེ་ལཱ་འབད་དེ་གི་སྦེ་འདུག། གྲུབ་འབྲས་འདི་མཐའ་འཁྱོལ་ཅན་ཅིག་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་རེ་བ་ཁག་ཆེ་ཤོས་ར་ག་ཅི་གི་སྨོ་ལགས། ད་མ་པ་རེ་བ་ཁག་ཆེ་ཤོས་འདི་ར་ང་བཅས་མི་སེར་གྱིས་ཧ་གོ་དགོཔ་འདི་གཟུགས་ཁམས་འདི་ག་དེམ་ཅིག་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ང་བཅས་མི་སེར་གྱིས་ཧ་གོ་དགོ་པས་པ་ལགས། ལགས། ཏེ་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་དགོ་པ་ཅིན་ཀི་ནོ་ཟེར་མི་འདི་འཛམ་གླིང་ནང་ལས་ཕར་གནམ་མེད་ས་མེད་མི་བརྗེད་པའི་ཐོན་ཏེ་ཡོད་པས་ལགས། ཀི་ནོ་ཟེར་མི་འདི་ག་ཅི་གི་ཧ་ལས་འབད་རུང་ར་རོགས་ཕྱི་གི་མི་གིས་གནམ་མེད་ས་མེད་འདི་ནང་ལུ་མ་དངུལ་ལེ་ཤ་སྤྲོད་དེ་སྦེ་བཞེས་མི་འདི་ང་བཅས་འབྲུག་པའི་མི་འདི་ཚུ་ཏེ་མ་བཞེས་པར་མི་ཞིམ་མས་ལོ་མི་བྱ་ལོ་ཟེར་ཞུ་ནི་མེན་པར་འབད་ཞིནམ་ད་ཏེ་ཨ་ནི་བཞེས་བལྟ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ད་རེས་ཞུ་བཞིན་དུ་ནཱ་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། དེ་ལས་དེ་བཟུམ་སྦེ་ར་ནཱ་ལུ་ག་དེ་སྦེ་ཡོདཔ་ཨིན་ན་གི་འདི་ཚུ་གི་མཐོང་སྣང་དང་བཅསཔ་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། དེ་སྦེ་ཕུལ་དགོ་མི་འདི་གཙོ་བོ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་དམིགས་ཡུལ་འདི་ལེགས་ཤོམ་སྦེ་འགྲུབ་ནི་གི་དོན་ལུ་ལེགས་ཤོམ་སྦེ་མཁྱེན་དགོ་པས། མཁྱེན་དགོཔ་འདྲཝ་ཅིག་འབད་བ་ཅིན་གསལ་སྟོན་འདི་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཕན་པ་ག་ཅི་ཡོདཔ་ཨིན་ན། དེ་ལས་བརྟེན་པའི་གི་གནས་སྟངས་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་འདི་ག་ཅི་བཟུམ་སྦེ་འབྱུང་དགོཔ་ཨིན་ན་ད་ག་ར་གསལ་ཏོག་ཏོ་སྦེ་གསུངས་གནང་ཡི། གསུངས་གནངམ་ལས་བརྟེན་ཏེ་གི་སྦེ་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཧ་གོ་སྟེ་གི་སྦེ་ཏེ་འདི་ཚུ་བཞེས་པ་ལས་བརྟེན་ཏེ་གི་སྦེ་ནཱ་བུ་གི་མཐུན་རྐྱེན་འདི་ཚུ་ཏེ་ལྷག་ལུས་ཅིག་ར་མེད་པར་ཏེ་ནཱ་ལས་ཕར་མི་སེར་སོ་ནམ་པ་ཚུ་ལུ་གོ་སྐབས་ལེགས་ཤོམ་སྦེ་ཐོབ་སྟེ་གི་སྦེ་འགྱོ་ཚུགས་པའི་གི་རེ་བ་འདི་ཏེ་ང་བཅས་ཁ་ཐུག་ལས་བསྐྱེདཔ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་གཟུགས་ཁམས་འདི་སྒྲིང་དགོ་པས། གཟུགས་ཁམས་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཟས་བཅུད་འདི་ཁག་ཆེ། ཟས་བཅུད་ལྡན་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་མཐུན་རྐྱེན་ཚུ་བཞེས་དགོ་པས་ཟེར། ཏེ་བཞེས་དགོཔ་བཞེསཔ་འདྲཝ་ཅིག་འབད་བ་ཅིན་དང་པ་གཟུགས་ལུ་ཕན་པས། གཉིས་པ་རྒྱལ་ཁབ་ཀྱི་འོང་འབབ་ལུ་ཕན་པས། གཉིས་པ་སོ་ནམ་མི་སེར་སོ་ནམ་པ་ལཱ་འབད་མི་ཚུ་ལུ་ཕན་པས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དེ་གི་དམིགས་ཡུལ་འགྲུབ་ཐབས་ལུ་ག་ར་གིས་ད་རེས་ཀྱི་ལས་རིམ་འདི་གཟིགས་པའི་གི་འབྲས་བུ་འདི་ཤུལ་ལས་ང་བཅས་ཨ་ནི་གི་ལས་རིམ་འདི་ཕུལ་འོངམ་ད་འབདན་ཚོང་འབྲེལ་ལུ་འབདན་དཀའ་ངལ་མེད་ཟེར་སླབ་ཚུགསཔ་ཅིག་འགྱོ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་། དེ་ལས་མ་ཁེངས་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་དེ་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། ཡུལ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་འབད་བ་ཅིན་ཏེ་བསམ་རྩེ་སྤྱི་བདེ་གི་རྒྱལ་སྲུང་ཁར་ལུ་ཏེ་གཞི་རྟེན་མཐུན་རྐྱེན་དང་སྒྲིག་གཞི་ཚུ་ལེགས་ཤོམ་སྦེ་བཙུགས་མ་ཚར་ཚུན་ཚོད་ལུ་རྒྱལ་སྲུང་སྡེ་ཁག་ལས་ཏེ་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་བཅུག་ཟེར་མས། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་ཏེ་འཕྲུལ་ཐོག་བསྐྱར་གསོ་འབད་ས་གང་མེདཔ་མ་ཚད་ཏེ་ཡོད་མི་ཚུ་ནང་ལུ་བསྐྱར་གསོ་འབད་ནི་གི་དོན་ལས་ཏེ་ཡུན་རིངམོ་སྦེ་སྒུག་དགོ་དོ་ཡོདཔ་ལས་ཁོང་གི་ཚོང་ལཱ་གུ་ཐོ་ཕོགཔ་མས་ཟེར་མས། ད་གནས་ཚུལ་ཁ་གསལ། བློན་ཆེན་གྱིས་འབད་བ་ཅིན་བསམ་རྩེ་སྤྱི་བདེ་གི་ཏེ་རྒྱལ་སྲུང་ཁར་ལུ་གཞི་རྟེན་མཐུན་རྐྱེན་དང་སྒྲིག་གཞི་ཚུ་ལེགས་ཤོམ་སྦེ་བཙུགས་མ་ཚར་ཚུན་ཚོད་ལུ་ཏེ་རྒྱལ་སྲུང་སྡེ་ཁག་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་བཅུག་ཟེར་མས། ཏེ་བློན་ཆེན་གྱིས་གནད་དོན་དེ་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་གྱི་ནང་ཨོ་རྒྱན་རྩེ་ཡུལ་ཤུལ་རྩེ་གི་འཐུས་མི་གིས་ཏེ་འབྲུགཔ་ཚུ་རྒྱ་གར་ལུ་འགྱོ་ནི་གི་དོན་ལས་ཏེ་རྒྱལ་སྲུང་འདི་ལོག་སྒོ་ཕྱེ་ནི་གི་ཐད་ཁར་ལུ་གཞུང་གི་འཆར་གཞི་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་ལན་སྦེ་ཞུ་ཡོདཔ་ཨིན། ཏེ་གསང་སྔགས་ཆོས་གླིང་རྒེད་འོག་ནང་ལུ་ཡོད་པའི་སྤྱི་བདེ་གི་རྒྱལ་སྲུང་འདི་ནད་ཡམས་ཀྱི་དུས་ཚོད་ཁར་ལུ་ཏེ་སྒོ་བསྡམས་བཞག་ཡོདཔ་ཨིན་མས། ཏེ་ད་རེས་རྒྱལ་སྲུང་སྡེ་ཁག་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་ཕར་ཚུར་འགྱོ་བཅུག་དོ་ཡོདཔ་ཨིན་མས། འཐུས་མི་གིས་ཞུ་མི་ནང་རྒྱལ་སྲུང་འདི་སྣུམ་འཁོར་ཆུང་བ་ཚུ་གི་དོན་ལས་ལོག་སྒོ་ཕྱེ་མི་དེ་གིས་མི་ཚུ་རྒྱ་གར་ལུ་ཚོང་ལཱ་དང་གསོ་བའི་བརྟག་དཔྱད་འབད་བར་དེ་ལས་རྒྱ་གར་གྱི་ཁྲོམ་ཚོགས་ཤི་ལི་གུ་རི་ལུ་སྣུམ་འཁོར་ཚུ་བཅོ་བར་འགྱོ་ནི་ནང་ཕན་ཐོགས་འོང་ཟེར་ཨིན་མས། ཏེན་ཌུ་ལས་སི་ལི་གུ་རི་འགྱོཝ་ད་ལགས། བསམ་རྩེ་ལས་འགྱོ་བ་ཅིན་ཀི་ལོ་མི་ཊར་178། དེ་ལས་ཏེན་ཌུ་ལས་སི་ལི་གུ་རི་འགྱོ་བ་ཅིན་ཇི་ཏི་ལས་འགྱོ་བ་ཅིན་ཀི་ལོ་མི་ཊར་126ལགས། ཀི་ལོ་མི་ཊར་52ཕར་འགྱོཝ་མས་ལགས། ཇི་ཏི་ལས་འགྱོཝ་ད། དེ་ལས་ཕུན་ཚོགས་གླིང་འགྱོ་རུང་བསམ་རྩེ་ལས་འགྱོ་བ་ཅིན་158། དེ་ལས་ཏེན་ཌུ་ལས་འགྱོ་བ་ཅིན་ཏེན་ཌུ་ལས་ཕུན་ཚོགས་གླིང་ཇི་ཏི་ལས་འགྱོ་བ་ཅིན་130། ཀི་ལོ་མི་ཊར་28ཕར་འགྱོཝ་མས་ལགས། དེ་ལས་མར་ཁུ་ཡང་ས་ཆུ་ནི་མས། དུས་ཚོད་ཡང་མངམ་མི་དགོ་པས། དེ་ལུ་བློན་ཆེན་གྱིས་ཞུ་མི་ནང་མི་ཚུ་ལུ་སྟབས་མ་བདེཝ་ཡོད་པའི་སྐོར་ལས་གཞུང་གིས་ཧ་གོ་སྟེ་ཡོད་རུང་རྒྱལ་སྲུང་འདི་ལོག་སྒོ་མ་ཕྱེ་བའི་ཧེ་མ་སྒྲིག་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཕུན་ཚོགས་གླིང་ལས་ མི་ནང་ན་འཛུལ་ཕྱི་ཐོནམ་ད་ལུ་ང་བཅས་ཀྱིས་སྒྲིག་གཞི་ཅིག་བཟོ་ཡི། དགེ་ལེགས་ཕུག་བསམ་རྩེ་བསམ་རྫོང་ཁ་ལུ་མི་ཕྱི་ཐོན་ནང་ན་འཛུལཝ་ད་ལུ་སྒྲིག་གཞི་ཅིག་བཟོ་ཡི། ཨ་ནི་སྒྲིག་གཞི་འདི་ཕི་ནང་ག་མ་ཚུགས་པར་ཡོད། དེ་ནང་ཡིག་ཚང་ཡང་མེད། མི་ངོམ་ཡང་མེད། ཨི་མི་གི་རེ་ཤཱན་གྱི་མེད་ལགས། ཕྱི་མི་ནང་ཕྱི་གི་མེད། ད་ཨ་ནི་ཚུ་མེདཔ་འབད་ནི་འདི་གིས་སྣུམ་འཁོར་འདི་ཁོ་ར་རྐྱངམ་ཅིག་འབད་མི་འགྱོ་ནི་མས་ལགས། སྣུམ་འཁོར་འགྱོ་དགོ་པ་ཅིན་མི་ཡང་འོང་ནི་མས། འབྲུག་པའི་གི་མི་སྣུམ་འཁོར་བདའ་སྟེ་ཕྱི་འགྱོ་བ་ཅིན་འདི་གི་སྒྲིག་གཞི་ཅིག་ཁོང་ནང་ན་འཛུལ་དགོ་པས། རྒྱལ་ཁབ་གཞན་ཁ་གི་མི་ནང་ན་འོང་པ་ཅིན་དེ་དེ་རིགས་ཀྱི་སྒྲིག་གཞི་ཅིག་དགོ་པས། ཨ་ནི་འབད་ནི་འདི་གིས་ཨ་ནི་སྒྲིག་གཞི་ལག་ལེན་འཐབ་ཚུགས་པའི་གི་གཞི་རྟེན་མཁོ་ཆས་ཚུ་གྲུབ་པའི་སྒང་ཡོད། ཨ་ནི་གྲུབ་ཚར་བའི་སྒང་ལས་ཏེ་ནཱ་གི་ཞུ་མི་འདི་ཚུ་ག་ར་གོ་སྐབས་སྦོམ་སྦེ་ར་ཡོད། ད་རུང་བློན་ཆེན་གྱིས་ཞུ་མི་ནང་ནད་ཡམས་མ་ཐོན་པའི་ཧེ་མ་ཤར་ཕྱོགས་བཀྲ་ཤིས་གཡང་རྩེ་ལས་འགོ་བཙུགས་ཏེ་ནུབ་ཕྱོགས་བསམ་རྩེ་ཚུན་གཞུང་འབྲེལ་དུ་མེན་པའི་འཛུལ་སྒོ་འབད་སའི་ས་གོ་150ལྷགཔ་ཅིག་སྡོད་ཅི་ཟེར་ཨིན་མས། ཨིན་རུང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་ལས་ཚུར་ཐོན་འཛུལ་འབད་སའི་ས་གོ་13ལས་བརྒལ་སྒོ་མ་ཕྱེ་བས་མས། ཏེ་འགག་སྲུང་ཚུ་ཡང་ཕར་ཚུར་འགྲོ་འགྲུལ་འབད་ནི་དང་ཚོང་འབྲེལ་གྱི་དོན་ལས་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་དངུལ་ཕོགས་བསྐྱར་བཟོའི་དཔྱད་ཡིག་གི་ནང་ལུ་ཏེ་རྒྱལ་ཡོངས་ཚོགས་འདུ་གིས་ཞི་གཡོགཔ་ཚུ་ལུ་ལོ་ལྟར་གྱི་ངལ་གསོ་ཉིནམ་21བྱིན་ནི་སྦེ་ཏེ་འཕྲི་སྣོན་འབད་དེ་ཡོད་མི་འདི་ལུ་ངོས་ལེན་གནང་མ་བཏུབ་ཨིན། ཏེ་རྒྱལ་ཡོངས་ཚོགས་སྡེ་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལ་བ་ཅིན་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་འདི་རང་སྐྱོང་གི་གཙུག་སྡེ་ཅིག་འབདཝ་ལས་ཏེ་སྤྱི་ཚོགས་ཀྱི་ཞི་གཡོག་པའི་ལམ་ལུགས་དང་སྒྲིག་གཞི་གི་ནང་ལུ་ལགཔ་རྐྱབ་ནི་མི་འོང་ཟེར་ཨིན་པས། ཏེ་ད་རུང་ཚོགས་ཆུང་གི་དཔྱད་ཡིག་འདི་གི་དོན་ཚན་གཉིས་འཕྲི་སྣོན་འབད་དེ་ཡོདཔ་ད་ཏེ་འབྲུག་གི་དངུལ་ཕོགས་བཟོ་བཀོད་དཔྱད་ཡིག་2022ཅན་མི་གི་ནང་ལུ་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལས་ཁྲལ་ཡང་གི་ཏེ་འཐུས་མིའི་ཐོབ་ལམ་སྟོན་རྟགས་ཡོད་མི་འདི་ལོག་བཙུགས་དགོཔ་སྦེ་ཨིན་པས། ཏེ་ཚོགས་ཁང་གི་དགོངས་ཞུའི་གསོལ་རས་ཀྱི་ཏེ་ཐོབ་ལམ་དེ་འབྲུག་གི་དངུལ་ཕོགས་བཟོ་བཀོད་དཔྱད་ཡིག་2022ཅན་མ་འདི་ལག་ལེན་མ་འཐབ་པའི་གི་ཧེ་མའི་ལམ་ལུགས་འདི་ར་ཏེ་ལོག་ལག་ལེན་འཐབ་དགོཔ་སྦེ་ཨིན་པས། ཏེ་རྒྱལ་ཡོངས་ཚོགས་སྡེ་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་འདི་གཟའ་མིག་དམར་གྱི་ཚེ་ཆ་འཇོག་གནང་ནི་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ད་རེས་རྒྱལ་ས་ལུ་ཨི་ཀའུན་སི་ལིང་ཟེར་ཏེ་ཡོངས་འབྲེལ་ནང་སྦེ་བསླབ་སྟོན་བྱིན་ནི་གི་ལམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ལས་ད་ལས་ཕར་བསླབ་སྟོན་གྱི་ཏེ་ཞབས་ཏོག་ལེན་ནི་འདི་འཇམ་ཏོང་ཏོ་འོང་ནི་ཨིན་པས། ཏེ་དེ་སྦེ་ཡོངས་འབྲེལ་གྱི་ཞབས་ཏོག་འགོ་བཙུགས་དགོ་མི་དེ་སྟབས་མ་བདེཝ་ཡོད་མི་ཚུ་ལུ་སྦྱོང་བརྡར་ཡོད་པའི་གི་ཏེ་བསླབ་སྟོན་པ་ཚུ་དང་ཕྱད་ཞིནམ་ལས་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སེམས་ཁམས་འཕྲོད་བསྟེན་དང་ཏེ་གཞན་མི་གི་གནད་དོན་ཚུ་གི་སྐོར་ལས་ཁ་སྐོང་བསླབ་བྱ་དང་ཏེ་ལམ་སྟོན་ཚུ་ལེན་ཚུགས་པའི་ཐབས་ལུ་ཨིན་མས། ཡོངས་འབྲེལ་གྱི་ཞབས་ཏོག་འདི་ཡང་ཤེས་རིག་ཀའུན་སི་ལིང་སར་བི་སེས་ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་པེཇ་དང་ལྷན་ཁག་གི་ཡོངས་འབྲེལ་འཆར་སྒོ་བརྒྱུད་དེ་ལེན་ཚུགས་ནི་ཨིན་མས། ཏེ་ཕེསི་བུཀ་པེཇ་ནང་ཞབས་ཏོག་ལེན་མི་ཚུ་གིས་ཀོན་ཊེཀཊ་ཨཱསི་ཟེར་འབྲེལ་བ་འཐབ་སའི་གདམ་ཁ་གུ་ཨེབ་པ་ཅིན་དེ་ཁ་ལས་གུ་གཱལ་ཤིཊ་གི་འདྲི་ཤོག་ཅིག་གུ་བཏང་ནི་ཨིན་མས། འདྲི་ཤོག་དེ་བཀང་ཞིནམ་ལས་བཏང་བའི་ཤུལ་བསླབ་སྟོན་པ་གཅིག་གིས་མི་ངོམ་དེ་དང་འབྲེལ་བ་འཐབ་སྟེ་བསླབ་སྟོན་ཚུ་འགོ་བཙུགས་ནི་ཨིན་མས། Because of a lot of individuals མི་མང་ཤོས་ཅིག་ལུ་བསླབ་སྟོན་གྱི་ཞབས་ཏོག་ཚུ་མི་ངོ་བོ་སྦེ་ཕྱད་དེ་ཐོབ་མི་ཚུགས་དོ་ཡོདཔ་ལས་ང་བཅས་ཀྱིས་ཞབས་ཏོག་འདི་འགོ་བཙུགས་དོ། དེ་ཡང་ཞབས་ཏོག་ཐོབ་མ་ཚུགས་མི་ཚུ་ལུ་ཁྱད་རིག་ལྡན་པའི་བསླབ་སྟོན་གྱི་ཞབས་ཏོག་ཚུ་ཐོབ་ཐབས་ལུ་ཨིན། To those people who are finding difficulties. ད་རུང་མོ་གིས་སླབ་མི་ནང་ཡོངས་འབྲེལ་ནང་སྦེ་བསླབ་སྟོན་གྱི་ཞབས་ཏོག་ཚུ་ཡང་སྦྱོང་བརྡར་དང་ལག་ཁྱེར་ཡོད་པའི་སློབ་སྟོན་པ་སྡེ་ཚན་ཅིག་གིས་བྱིན་འོང་ཟེར་ཨིན་མས། ད་རེས་ཞབས་ཏོག་འདི་གི་དོན་ལུ་བསླབ་སྟོན་པ་160ཡོདཔ་ཨིན་མས། We have counselors in most of the འབྲིང་རིམ་སློབ་གྲྭ་མང་ཤོས་ཅིག་ནང་བསླབ་སྟོན་པ་ཚུ་ཡོདཔ་ལས་སློབ་ཕྲུག་ཚུ་གིས་ཞབས་ཏོག་འདི་མི་ངོ་བོ་སྦེ་འབད་རུང་ཡོངས་འབྲེལ་ནང་སྦེ་འབད་རུང་ལེན་ཚུགས། དཔེར་ན་ཨ་ལུ་ཅིག་བསླབ་སྟོན་པ་འདི་མི་ངོ་བོ་སྦེ་ཕྱད་ནི་ནང་སྟབས་མ་བདེཝ་ཡོད་པ་ཅིན་ཞབས་ཏོག་འདི་ཡོངས་འབྲེལ་ནང་སྦེ་ལེན་ཚུགས། Counseling. ལྷན་ཁག་དང་འཁྲིལཝ་ད་ཡོངས་འབྲེལ་གྱི་ཞབས་ཏོག་འདི་དམིགས་ཡུལ་གཙོ་བོ་སློབ་ཕྲུག་ཚུ་ལུ་བསྐྱེད་དེ་ཨིན་རུང་སྤྱིར་བཏང་མི་མང་གིས་ཡང་སྤྱོད་ཚུགས་ཟེར་ཨིན་མས། ཏེ་སྟབས་མ་བདེཝ་ཡོད་མི་དང་དེ་གི་ནང་ལས་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཡོད་མི་ཚུ་ཨིན་པ་ཅིན་གདོང་ཁར་ཐོན་ཞིནམ་ལས་ཞབས་ཏོག་ལེན་གནང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་རེས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་གི་ཏེ་ལས་རིམ་གྱི་སྐབས་ལུ་ཕྱི་འབྲེལ་དང་ཆུ་ཚད་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ལུ་ཏེ་འབྲུག་རྒྱལ་ཁབ་ཀྱིས་རྒྱ་གར་གྱི་གུ་རམ་བཟོ་མི་ལས་སྡེ་13ལས་ཏེ་གུ་རམ་ཚུ་ནང་འདྲེན་འཐབ་ཚུགས་ཟེར་ཨིནམ་ད་ཏེ་དེ་གིས་གུ་རམ་གྱི་གོང་མར་ཕབ་འབད་ནི་ལུ་ཕན་ཐོགས་ནི་ཨིན་པས། ཏེ་བློན་པོ་གིས་འབད་བ་ཅིན་རྒྱ་གར་ལུ་ཡོད་པའི་གུ་རམ་བཟོ་མི་ལས་སྡེ་ཚུ་གིས་འབྲུག་ལུ་ཏེ་གུ་རམ་ཚུ་བཙོང་མི་བཏུབ་པས་ཟེར་ཨིནམ་ད་ཏེ་ཁོང་གི་དོན་ལུ་ཏེ་འབྲུག་རྒྱལ་ཁབ་འདི་ཚོང་ལམ་ཆུང་སུ་ཅིག་འབདཝ་ལས་ཨིན་མས་ཟེར་གསུངས་ཡི། ཏེ་དེ་འབདཝ་ལས་གཞུང་གིས་འབྲུག་པའི་སིལ་ཚོང་རྐྱབ་མི་དང་ཏེ་བཟོ་གྲྭ་འཕྲུལ་ཁང་ཚུ་གིས་གུ་རམ་ནང་འདྲེན་འཐབ་ནི་ནང་ལུ་ཆ་རོགས་འབད་ནི་གི་དོན་ལུ་ཏེ་རྒྱ་གར་གཞུང་དང་གཅིག་ཁར་གསུང་གྲོས་ཚུ་གནང་ཡི་ཟེར་ཨིན་མས། They have told us to submit a list of millers from where we should buy. And so we have submitted a list of གནད་དོན་འདི་ཚུ་ག་ར་གི་དོན་ལས་རྒྱ་གར་གཞུང་དང་གཅིག་ཁར་གསུང་གྲོས་གནང་དགོ་པས། ཏེ་ཁོང་གིས་ང་བཅས་གུ་རམ་འདི་ག་ཏེ་ལས་ཉོ་ནི་ཨིན་ན་ལས་སྡེ་ཚུ་གི་མིང་སྤྲོད་དགོ་པས་སླབ་སྟེ། དེ་འབདཝ་ལས་ང་བཅས་ཀྱིས་འབྲུག་ལས་ཐག་ཉེ་སུ་འབད་མི་ལས་སྡེ་13་གྱི་མིང་སྤྲོད་ཅི། དེ་གུ་གཞི་བཞག་སྟེ་རྒྱ་གར་གཞུང་གིས་ལས་སྡེ་དེ་ཚུ་ལུ་འབྲུག་ལུ་གོ་རིམ་ཚུ་བཙོང་དགོ་པས་སླབ་ནི་ཨིན་མས། ཏེ་ད་ལས་ཕར་གོ་རིམ་གྱི་གོང་ཡང་མར་ཕབ་འགྱོ་དོ་འོང་། This has been submitted to the Government of India, and the Government of India has, in the meanwhile, will inform these millers to sell to us, so it will become much more easier and the cost will go down. ཁ་ཙ་ཕྱི་རུ་དགེ་ལེགས་ཕུག་དང་ཏེ་ཀྲོང་གསར་གྱི་གཞུང་ལམ་ཁ་ལུ་ས་གནས་ཨོ་སེ་ཟེར་ས་ལུ་སྣུམ་འཁོར་ཊཱག་ཅིག་ཐུག་རྐྱེན་བྱུང་མི་ནང་ལུ་ཕོ་སྐྱེས་གཉིས་དང་ཨ་ལུ་གཅིག་ལུ་ཤི་རྐྱེན་བྱུང་ནུག། ཏེ་ས་གོ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་25་གི་ས་ཁར་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་སྐྱེས་ལོ་31་ལང་མི་ཊཱག་གི་དེད་གཡོགཔ་འདི་དང་ཁོ་གི་བུ་ལོ་4་ལང་མི་འདི་ཏེ་འཇིགས་མེད་ཆོས་གླིང་རྒེད་འོག་གི་ནང་ལུ་སྒེར་གྱི་བཟོ་སྐྲུན་ས་གོ་ཅིག་ནང་ལུ་བྱེམ་སྐྱེལ་བར་སོང་ནུག་ཟེར་ཨིན་པས། ཏེ་ཐུག་རྐྱེན་འདི་བྱེམ་སྐྱེལ་ས་ལས་ལོག་པའི་གི་སྐབས་ལུ་བྱུང་ནུག། ཏེ་དེ་ལས་ཚེ་འདས་ཕོ་སྐྱེས་གཞན་མི་ལོ་36་ལང་མི་འདི་ཆུ་འཛོམས་རྒེད་འོག་ལས་ཨིནམ་ད་ཏེ་ཁོ་ཡང་སྣུམ་འཁོར་འདི་ལོག་པའི་གི་སྐབས་ལུ་འཛུལ་འོངམ་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་ཐུག་རྐྱེན་འདི་ལམ་དོག་དྲགས་སྦེ་ཡོད་མི་དང་ལེགས་ཤོམ་སྦེ་ཏེ་མ་མཐོང་ནི་འདི་གིས་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་ཏེ་འཕྲུལ་ཐོག་བསྐྱར་གསོ་འབད་ས་གང་མེདཔ་མ་ཚད་ཏེ་ཡོད་མི་ཚུ་ནང་ལུ་བསྐྱར་གསོ་འབད་ནི་གི་དོན་ལས་ཏེ་ཡུན་རིངམོ་སྦེ་སྒུག་དགོ་དོ་ཡོདཔ་ལས་ཏེ་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་དེད་གཡོགཔ་ཚུ་གིས་སླབ་མི་ནང་དེ་གུ་ལུ་རྒྱལ་ཁབ་ནང་གློག་ཤུགས་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་འདི་གིས་ཏེ་འཕྲུལ་ཐོག་བསྐྱར་གསོ་འབད་སར་ཚད་གཅིག་ལས་བརྒལ་མེད་མི་གུ་ལུ་བྱེམ་ཕོག་སྟེ་ཡོད་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ལུ་གློག་ཤུགས་ཀྱི་སྣུམ་འཁོར་500་མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ས་སྣུམ་མར་ཁུ་གུ་བརྟེན་ནི་འདི་མར་ཕབ་འབད་ནིའི་དོན་ལས་སྤྱི་ལོ་2014་ལས་གཞུང་གིས་གློག་ཤུགས་ཀྱི་སྣུམ་འཁོར་ཚུ་ནང་འདྲེན་འབད་ནིའི་ལས་རིམ་ཅིག་འགོ་བཙུགས་ཡོདཔ་ཨིན། གླ་འཁོར་དེད་གཡོགཔ་ཚུ་དང་འཁྲིལ་བ་ཅིན་གློག་ཤུགས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་འགྱོ་སྟེ་འབད་རུང་འཕྲུལ་ཐོག་བསྐྱར་གསོ་འབད་ས་འདི་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཡོད་པའི་གློག་ཤུགས་སྣུམ་འཁོར་ཕྱེད་ཀ་དེ་ཅིག་ར་གླ་འཁོར་ཨིན་མས། ཏེ་ཁོང་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་སའི་ས་གོ་ལ་ལུ་ཅིག་མེདཔ་ཐལ་བའི་ཤུལ་བཅོ་ཁ་མ་རྐྱབ་པར་ར་བཞག་ཡོདཔ་ལས་གནས་སྟངས་འདི་ཧེང་སྐལ་སྐྱོ་སུ་བཟོ་སྟེ་ཡོད་ཟེར་བཤད་ཅི། དེད་གཡོགཔ་ལ་ལུ་ཅིག་གིས་ཁོང་ཆ་ཁྱབ་འཕྲུལ་ཐོག་བསྐྱར་གསོ་འབད་ནིའི་དོན་ལུ་ཞག་ཡང་སྣུམ་འཁོར་ནང་སྡོད་དགོཔ་ཐོན་པའི་ལོ་རྒྱུས་བཤད་ནི་འདུག། ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོངས་སྤྱོད་དེ་ཚུ་ཞུ་དོ་ལགས། ཏེ་ནཱ་ལས་ལོངས་སྤྱོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རྫོང་ཁག་ཐེམ་ཐ་ཁ་ལས་ཕར་ད་ལྟོ་ཅར་ཇིང་སི་ཊེ་ཤཱན་འདི་ཚུ་བཙུགས་མ་ཚར་ལགས། བརྒྱ་ཆ་ལས་འབད་བ་ཅིན་95་དེ་ཅིག་ཏེ་ང་བཅས་ནཱ་ལུ་སྦེ་ཏེ་ལག་ལེན་འཐབ་སྦེ་སྡོད་དོ་ཟེར་ཞུ་ནི་ཨིན་ལགས། ཏེ་ནཱ་ནཱ་ལུ་ལག་ལེན་འཐབ་སྟེ་སྦེ་དེ་འབད་རུང་ད་ང་བཅས་ནཱ་ལུ་ཅར་ཇིང་འདི་ཚུ་ལངམ་སྦེ་མ་ལངམ་ལངམ་སྦེ་ཡོད་ག་ཟེར་བ་ཅིན་ཏེ་ཨ་ཙི་ཙི་ཏེ་མ་ལངམ་པའི་གི་དཀའ་ངལ་ཏེ་གདོང་ལེན་སྦོམ་ཤོས་འདི་ར་ང་བཅས་ཀྱི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཅར་ཇིང་སི་ཊེ་ཤཱན་བཞི་ལས་ལྷགཔ་མེད་ལགས། ད་ག་རི་ག་དེམ་ཅིག་ཡོད་པ་ཅིན་ཏེ་ང་བཅས་ཡོདཔ་ཅིག་200་ལངམ་མ་ལངམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོ་ཨིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད་ཅར་ཇིང་པོ་ཨིནཊ་ཧེ་ག་ལས་སྔོན་མའི་ག་རི་འདི་ཚུ་བཙུགས་སྦེ་བཞག་ས་འོངམ་ད་ཏེ་རང་ཏེ་ད་སྒུག་སྡོདཔ་ད་པེ་སེན་ཇར་ཚབ། ད་ལན་པེ་སེན་ཇར་གཞན་གྱི་ག་རི་ནང་སྤྲོད་བཏང་དགོཔ་ཐོནམ་མས་ལགས། ཏེ་ད་པེ་སེན་ཇར་གྱིས་འགྱོ་གེ་ཟེར་སླབ་ང་ལས་འགྱོ་ར་འགྱོ་དགོ་པས་ལགས། འགྱོཝ་ད་ལུ་ཏེ་ཅརཇ་རྫོགས་སྦེ་ཏེ་ལམ་བར་ན་ལས་ཏེ་ངོ་ཚ་སི་སི་སྦེ་ཏེ་ཐོན་ཏེ་ཡང་འབག་དགོཔ་ཐོནམ་མས་ལགས། པྲོ་ཇེཀཊ་གི་ཁ་ཐུག་ལས་འབད་རུང་ཏེ་ཨར་ཨེསི་ཊི་གི་ཁ་ཐུག་ལས་འབད་རུང་ཏེ་ང་བཅས་ལུ་ཅར་ཇིང་པོ་ཨིནཊ་འདི་ཏེ་ཐད་ཀམ་ཐད་ཀམ་ནང་བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ནཱ་ཐིམ་ཕུག་ལུ་ཡོད་མི་ད་དཔེ་འབད་བ་ཅིན་ང་བཅས་ནཱ་ལྕང་གླིང་མི་ཐང་ཨིན་མས་ལགས། ད་ཨ་ནཱ་གི་ནི་ལོ་ཕྱེད་དང་གཉིས་ལྷག་ཙམ་ཡར་སོ་ཡི་ལགས་མེདཔ་འགྱོ་བས་ལགས། ད་ལྟོ་ཡང་ཨ་ནི་མེན་ཊེ་ནེནསི་འབད་བཟོ་མི་མིན་འདུག་ལགས། ད་ཨ་ནི་འདི་མགྱོགས་པ་ར་བཟོ་གནང་གནང་བ་གི་རེ་བ་ཡོད། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཐིམ་ཕུག་དང་རི་ནང་ལུ་འཕྲུལ་ཐོག་བསྐྱར་གསོ་འབད་ས་འདི་རྐྱབ་ཚར་དོ་ཡོདཔ་ལས་མགྱོགས་པ་ར་གཡོག་བཀོལ་ནི་འགོ་བཙུགས་འོང་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལས་ཁུངས་ཀྱི་ཧོངས་ལས་རྫོང་ཁག་17་ནང་ལུ་བསྐྱར་གསོ་འབད་སའི་ས་གོ་ཚུ་བཙུགས་ཚར་ཡི་ཟེར་ཨིན་རུང་གླ་འཁོར་གྱི་དེད་གཡོགཔ་ཚུ་གིས་འབད་བ་ཅིན་ས་གོ་ལ་ལུ་ཅིག་ལཱ་བཀོལ་ནི་ར་འགོ་མ་བཙུགས་ཟེར་ཨིན་མས། འགོ་དཔོན་དེ་གིས་སླབ་མི་ནང་བཀྲ་ཤིས་སྒང་གི་ཝམ་རོང་དང་གཞལམ་སྒང་གི་སྟེང་ཏི་བི་ལུ་འཕྲུལ་ཐོག་བསྐྱར་གསོ་འབད་ས་ཚུ་ཟླཝ་གཅིག་གི་ནང་འཁོད་བཙུགས་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་གྱིས་འབད་བ་ཅིན་བསམ་རྩེ་རྗེ་འདི་གིས་ཏེ་རྒྱལ་སྲུང་ཁ་ལུ་གཞི་རྟེན་མཐུན་རྐྱེན་དང་སྒྲིག་གཞི་ཚུ་ལེགས་ཤོམ་སྦེ་བཙུགས་མ་ཚར་ཚུན་ཚོད་རྒྱལ་སྲུང་དེ་ཁ་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་ས་གང་མེདཔ་མ་ཚད་དེ་ཡོད་མི་ཚུ་ནང་བསྐྱར་གསོ་འབད་ནི་གི་དོན་ལས་ཡུན་རིངམོ་སྦེ་སྒུག་དགོ་དོ་ཡོདཔ་ལས་ཏེ་ཁོང་གི་ཚོང་ལཱ་གུ་ཐོ་ཕོགཔ་མས་ཟེར་ཨིན་པས། ད་ ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་གནམ་གཤིས་སྔོན་བརྡ་འབད་མི་དང་འཁྲིལཝ་ད་ལུ་ད་ལས་ཕར་ཉིནམ་དག་པ་ཅིག་ཆརཔ་འཕྲོ་མཐུད་དེ་ར་རྐྱབ་ནི་བཟུམ་ཅིག་ཡོདཔ་ལས་ཏེ་ས་རུད་དང་ཆུ་རུད་ཐོན་ནི་གི་ཉེན་ཁ་ཡང་ཡོདཔ་ཨིན་པས། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5་པའི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རིག་གནས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དེ་ལས་དྲོ་པ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་ཚེས་14་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་གཏོང་སོགས་ཕུལ་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་རྐྱབ་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་ཕྱི་རུ་ཆུ་ཚོད་6་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་ཕར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡི་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡོད་ཁང་སྤྱོད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མའི་ནང་བཀོད་ཡོད་པའི་དགོས་མཁོ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་མཁོ་སྒྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བག་ཚིམ་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་བརྒྱུད་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་གུ། ཁྲལ་སྤྲོད་ནིའི་ཨང་གུ། གཉེར་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་དགོས་གལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་དགོས་གལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་དོན་གཅོད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་ Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་དོན་གཅོད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་དོན་གཅོད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་དོན་གཅོད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་དོན་གཅོད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་དང་པ་ཚོང་འབྲེལ་པའི་ཐོ་བཀོད། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ་མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ་གནས་སྐབས་ཀྱི་སྡོད་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ་དང་པ་ཚོགས་པ་གི་ཁ་གསལ། དེ་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། དེ་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། དེ་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། དེ་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནད་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་དགོས་གལ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་མཐུན་འབྲེལ་སྡོད་ཁང་སྤྱོད་མི་ཡང་གནས་སྐབས་ཀྱི་སྡོད་ཁང་སྤྱོད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་བཅའ་དམ་ཡིག་ཚང་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁྱེད་ཚང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཨེབ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་བསྟུན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་ཅི་འདི་འབད་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱི་སྟོན་སྟེགས་ནང་སྐར་ཆ་མ་འདྲཝ་ཚུ་མཐོང་ཚུགས། གལ་སྲིད་ཁྱོད་ཀྱི་གསང་ཡིག་འདི་སེམས་ཁར་དྲན་མ་ཚུགས་པ་ཅིན་གསང་ཡིག་བརྗེ་གུ་ཨེབ་གནང་། དེ་ལས་ཁྱོད་ཀྱི་སྤྱོད་ཨང་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་བཙུགས་ཏེ་ཀེཔ་ཅ་ཀོཌ་འདི་དོན་ཅི་འབད་དེ་གསང་ཡིག་ལོག་བཟོ་གནང་། ད་ཁྱོད་ཀྱི་སྤྱོད་མིང་དང་གཅིག་ཁར་གསང་ཡིག་ལོག་བཟོ་ནིའི་གློག་འཕྲིན་ཐོབ་འོང་། ད་ཁྱོད་ཀྱིས་ECMS གི་སྐོར་ལས་ལེགས་ཤོམ་སྦེ་ར་མཁྱེནམ་ལས་ཁྱོད་ཀྱི་ཚོང་འབྲེལ་གྱི་ལཱ་ཚུ་ཐེ་ཚོམ་ག་ནི་ཡང་མེད་པར་འཇམ་པའི་ཐོག་ལས་སྟབས་བདེ་ཏོག་ཏོ་དང་རྗེས་འབྲང་སྦེ་འབད་ཚུགས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་། དེ་ལས་མ་རྐན་རེ་འབྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ཏེ་ད་རེས་ད་ང་བཅས་ར་སྤྱི་ཚོགས་ཀྱི་ཏེ་སྤྱི་ཚོགས་བཞི་པའི་གི་ཚོགས་ཐེངས་འདི་ཏེ་ད་རེས་གནང་མི་ག་ར་ཡོདཔ་ལས་བརྟེན་ཏེ་གིས་སྦེ་ད་འདི་དང་འབྲེལ་བ་ཡོད་པའི་གི་ལས་རིམ་འདི་ཚུ་ང་བཅས་ཀྱིས་ཏེ་ག་དེ་འབད་ཚུགས་ཚུགས་ཅིག་ཏེ་དངོས་མཐོང་སྦེ་ནཱ་ལས་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་སྤྱིའི་གུ་ལུ་ཏེ་གསུང་གྲོས་གནང་མི་ག་ར་ཡོད་ཞུ་ནི་ལགས། དེ་ཡང་ཏེ་མ་པ་ཏེ་གསུང་གྲོས་འདི་ཚུ་ཧེ་མ་ལས་གནང་ཚར་ཏེ་ར་འབད་རུང་ཏེ་ཚོགས་ཁང་གཉིས་ནང་ལུ་ཏེ་མོས་མཐུན་བྱུང་མ་ཚུགས་པའི་གི་དོན་ཚན་ཁག་དག་པ་ཅིག་ཏེ་ཁོང་ར་མཉམ་འབྲེལ་ཚོགས་ཆུང་ཅིག་བཟོ་ཞིནམ་ལས་སྦེ་ཏེ་ཨ་ནི་ཚོགས་ཆུང་གིས་སྦེ་གསུང་གྲོས་གནང་སྟེ་གིས་སྦེ་ཏེ་ད་རེས་སྤྱི་ཚོགས་ནང་ལུ་ཏེ་འདི་ཚུ་གསུང་གྲོས་གནང་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ནགས་ཚལ་དང་ཏེ་རང་བཞིན་ཉམས་སྲུང་གི་དཔྱད་ཡིག་འདི་ཏེ་ང་བཅས་ར་ལུ་དགོས་མཁོ་ག་དེམ་ཅིག་ཡོད་ན་དེ་ལས་བརྟེན་ཏེ་གིས་སྦེ་ང་བཅས་མི་སེར་ལུ་ཁེ་ཕན་ག་ཅི་ཡོད་ག་ཨ་ནི་གི་སྐོར་ལས་ཏེ་ང་བཅས་ནཱ་ལས་མར་བགྲོ་གླེང་གི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ལས་རིམ་འདིའི་དོན་ལུ་ཏེ་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ནཱ་མཉམ་འབྲེལ་ཚོགས་ཆུང་གི་ཏེ་ཁྲི་འཛིན་ཏེ་མགོནམ་རྡོ་རྗེ་ནཱ་བྱོན་ཏེ་ཡོད་ཟེར་ཞུ་ནི། ཏེ་ད་རེས་ནཱ་ཆེ་བསྟོད་ཅན་གྱི་འཐུས་མིའི་ཁ་ཐུག་ལས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཞུ་གེ་ལགས། དང་པ་ར་ང་བཅས་ར་ད་ཚོགས་ཁང་གཉིས་ཀྱི་བར་ན་མོས་མཐུན་བྱུང་མ་ཚུགས་མི་གི་མ་འབད་བ་ཅིན་ལས་ད་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་འདི་ང་བཅས་ར་མི་སེར་ལུ་ག་དེམ་ཅིག་ཁག་ཆེ་ཨིན་ན། ད་ཨ་ནི་ཅིག་ད་འདི་གི་ངོ་སྤྲོད་བཟུམ་ཐུང་ཀུ་ཅིག་ད་མ་པ་ང་བཅས་ད་ལྟོ་འབད་ས་ལོ་རྒྱུས་སླབ་ད་སྦེ་ཏེ་ད་ཅི་ཚོགས་ཁང་ནང་གསུང་གྲོས་གནང་སྟེ་འབད་རུང་ཏེ་དོན་ཚན་དོན་ཚན་གུ་གསུང་གྲོས་གནང་བཞུགས་སྦེ་སྦེ་ད་འདི་དོན་ཚན་གྱི་ཨང་གྲངས་རྐྱངམ་ཅིག་སྦེ་55ལོ་50ལོ་ཟེརཝ་ད་ད་ང་བཅས་མི་ཚུ་མགུ་འཐོམ་པའི་གཞི་ཅིག་མས། ཨ་ནི་འབདཝ་ད་ལུ་འདི་གི་ཏེ་ངོ་སྤྲོད་ཆུང་ཀུ་ཅིག་ད་འདི་ག་ཅི་བཟུམ་ཅིག་ཡོདཔ་ཨིན་ན་དེ་ནང་དོན་ཚན་ག་ཅི་ཚུད་དེ་ཡོདཔ་ཨིན་ག་ང་བཅས་མི་སེར་གྱིས་མཁྱེན་དགོཔ་ག་ཅི་ག་ཨ་ནི་ཅིག་དང་པ་ར་ཨ་ནི་གསུང་གནང་ཞུ་ནི་ལགས། ལགས་སོ། སློབ་དཔོན་ལགས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ཨིན་ལགས། མ་པ་འདི་དཔྱད་ཡིག་འདི་མ་པ་ལོ་མང་རབས་ཅིག་ཡར་སོང་ཞུ་ནི་ཨིན་ལགས། ད་འདི་བསྐྱར་ཞིབ་མ་འབད་བར་ད་ལོ་ཧ་ལམ་ལོ་29དེ་ཅིག་ཏེ་ཡར་སོང་། ཏེ་ཧེ་མ་བཅའ་ཁྲིམས་འདི་ཏེ་གནམ་ལོ་1995གི་བཅའ་ཁྲིམས་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་དེང་སང་གི་འགྱུར་བ་འཕྲུལ་རིག་གི་འགྱུར་བ་དེ་ལས་ཞབས་ཏོག་གི་འགྱུར་བ་ང་བཅས་ར་མི་གི་ཏེ་ང་བཅས་ར་གི་ཐོབ་དབང་འདི་ཚུ་ད་ཏེ་ང་བཅས་ར་གི་ཚུ་ག་ར་འགྱུར་བ་འགྱོ་སྟེ་འབད་རུང་ཏེ་ཨ་ནི་གི་ཏེ་ང་བཅས་བཅའ་ཁྲིམས་འདི་ཏེ་འགྱུར་བཅོས་ཅིག་རྐྱབ་མ་ཚུགས་པས་ཞུ་ནི་ཨིན། ད་ཨིན་དེ་འབད་རུང་ད་དུས་ཅི་ད་ན་ཧིང་ཨིན་པས་ཚོགས་ཐེངས་དྲུག་པ་ནང་ལུ་ཏེ་རོགས་ནགས་ཚལ་དང་སོ་ནམ་ལྷན་ཁང་གིས་ཏེ་ཨ་ནི་བཅའ་ཁྲིམས་འདི་ཏེ་ཕར་སྤྱི་ཚོགས་ནང་ལུ་བཙུགས། དེ་ལས་ཕར་བཙུགས་ཞིནམ་ལས་ཏེ་ང་བཅས་ཏེ་ཕར་ཚོགས་སྡེ་གིས་སྦེ་ཏེ་ཚོགས་འདུ་གིས་སྦེ་ཏེ་བསྐྱར་ཞིབ་དང་འཕྲི་སྣོན་དེ་ལས་བསྒྱུར་བཅོས་འདི་ཚུ་མ་བཏུབ་བཏུབ་སྦེ་འབད་དེ་ཏེ་ང་བཅས་མར་ཚོགས་སྡེ་ནང་བཏང་། དེ་ལས་མར་ལས་ཡར་ཏེ་བསྐྱར་ཞིབ་དང་བསྒྱུར་བཅོས་འདི་ཚུ་འབད་དེ་གིས་སྦེ་ལོག་སྟེ་ཡར་བཏང་སྦེ་ཏེ་ད་རེས་འབདཝ་ད་ལུ་ཏེ་ང་བཅས་ཀྱི་ཏེ་སྤྱི་ཚོགས་ཀྱི་ཏེ་ནང་ལུ་ཏེ་ལྷོད་དེ་ཡོད་ཞུ་ནི་ཨིན་ལགས། ད་མ་པ་སྤྱི་ཚོགས་ཀྱི་ནང་ལུ་ལྷོདཔ་ད་ལུ་ད་ང་གིས་མདོར་བསྡུས་ཅིག་ཏེ་དཔྱད་ཡིག་གི་ནང་ལུ་ཞུ་དགོཔ་ཅིག་འབད་བ་ཅིན་ལགས། དཔྱད་ཡིག་གི་ནང་ལུ་དོན་ཚན་འབད་བ་ཅིན་ཏེ་245དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་ནང་དོན་ནི་ལས་ཏེ་ང་བཅས་ཀྱི་ཡར་ཚོགས་འདུ་ནང་ལུ་ཏེ་བསྒྱུར་བཅོས་དང་ཏེ་དབྱེ་ཞིབ་བསྐྱར་ཞིབ་འདི་ཚུ་ཏེ་ག་དེ་ཅིག་འབད་ནུག་གོ་ཟེར་བ་ཅིན་128དེ་ཅིག་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་ཕར་ང་བཅས་ར་གི་མར་ཚོགས་འདུ་ནང་ལུ་ཏེ་བཏང་ནུག་ཞུ་ནི་ཨིན་ལགས། ད་ཨ་ནི་ནང་དོན་ནི་ལས་ཏེ་ང་བཅས་ར་གི་མར་ལས་ཡར་ལོག་འོངམ་ད་ལུ་ཏེ་མར་གྱི་ཡང་ཏེ་ཚུལ་མཐུན་སྦེ་རོགས་བསྐྱར་ཞིབ་འབད་ཞིནམ་ལས་ཡར་བཏང་། ཏེ་ང་བཅས་ཡར་ལོག་སྟེ་ཏེ་བསྐྱར་གྲོས་ཀྱི་ལོག་ད་རི་ཌི་ལི་བ་རེ་ཤཱན་སླབ་མས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱི་ཡར་གྱི་མོས་མཐུན་ད་ཆ་ང་བཅས་ར་གི་ཏེ་དོན་ཚན་འདི་ཚུ་ཏེ་ཡར་ལུ་ཡང་ཏེ་ང་བཅས་ར་གི་སྟབས་བདེཝ་མ་བདེཝ་གཟིགས་ཏེ་གིས་སྦེ་ཏེ་མོས་མཐུན་གྱི་དོན་ཚན་ ལེ་30་དེ་ཅིག་ཐོན་ཡི་ཟེར་ཞུ་ནི་ཨིན། ལགས། 30་གི་ནང་ལས་ཏེ་ད་ང་བཅས་ར་གི་དོན་ཚན་ཏེ་ཧྲིལ་བུམ་སྦེ་ཏེ་ང་བཅས་ཀྱི་ངེས་ཚིག་འདི་ཚུ་ཏེ་ག་ར་ཏེ་ཚོགས་ཆུང་མཉམ་འབྲེལ་ཚོགས་ཆུང་གིས་སྦེ་བལྟ་དགོཔ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་ཚོགས་ཐེངས་དགུ་པ་ནང་ལུ་ཏེ་མཉམ་འབྲེལ་ཚོགས་ཆུང་གིས་སྦེ་ཏེ་སྙན་ཞུ་འདི་ཏེ་ཨ་ནི་གི་ཕུལ་ཡི་ཞུ་ནི་ཨིན། ཏེ་མཉམ་འབྲེལ་ཚོགས་ཆུང་གི་ནང་ལུ་ཏེ་ང་བཅས་ཀྱིས་ཨ་ནི་སྦེ་གཟིགསཔ་ད་ལུ་ཏེ་མར་རྒྱལ་ཡོངས་ཚོགས་སྡེ་གི་ནང་ལུ་འོང་མི་གི་གྲོས་གཞི་ནང་ལུ་ཏེ་11་འདི་ཏེ་ང་བཅས་མཉམ་འབྲེལ་ཚོགས་ཆུང་གིས་སྦེ་འབད་ཡི། ཏེ་འདི་ནང་དུ་ལས་19་འདི་ཏེ་ཡར་ང་བཅས་ར་གི་ཚོགས་འདུ་གི་ཏེ་དོན་ཚན་འདི་ཏེ་ག་ར་ཧྲིལ་བུམ་སྦེ་ཏེ་ང་བཅས་ཀྱིས་ཆ་འཇོག་གྲུབ་སྟེ་གིས་སྦེ་ཏེ་ད་རིས་ཏེ་ཕར་ཕུལ་ཡི་ཟེར་ཞུ་ནི་ཨིན། ལགས་ལགས་ལགས། ད་མ་པ་ད་ཅི་ང་ཚོགས་ཁང་ནང་གསུང་གྲོས་བྱུང་སྟེ་ད་ཧེ་མ་ད་ང་བཅས་ར་མི་ལོ་ཁལ་གཅིག་དེ་ཅིག་ཧེ་མ་གི་བཅའ་ཡིག་ད་བཅའ་ཁྲིམས་དང་ཏེ་ད་རེས་ཀྱི་འབདཝ་ད་ལུ་དེ་ནང་ལུ་འགྱུར་བ་དང་འགྱུར་བཅོས་སྦོམ་སྦེ་ར་ཡོད་ཟེར། དེ་སྒང་འབད་བ་ཅིན་དོན་ཚན་ནི་ཧ་ལམ་40་50་དེ་ཅིག་ལས་ཡོད་ཡོད་མི་སྦེ་ད་རེས་འབདཝ་ད་ཏེ་དོན་ཚན་200་ལྷགཔ་ཅིག་སྦེ་འབདཝ་ད་ལུ་དེ་ནང་ལུ་ད་ང་བཅས་མི་ཚུ་ལ་ལུ་ཅིག་དོགས་པ་ཟ་མས། ད་ད་རེས་གཞུང་འདི་གསརཔ་བྱོན་ཨ་ནི་བཟུམ་སྦེ་འབདཝ་ད་འདི་ཚུ་ཏེ་འདི་ང་བཅས་ར་བཅའ་ཡིག་དང་འདི་ཚུ་ག་ཅི་ར་འབད་རུང་ཏེ་འཕྲི་སྣོན་མཛད་པའི་ལོ་གསརཔ་བཟོ་ཡི་ལོ་ཁ་སྐོང་བཀལ་ཡི་ལོ་ཟེརཝ་ད་ཁྲིམས་འདི་ཚུ་དམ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 ་ད་ང་བཅས་མི་ཁྲིམས་གཞན་འདི་ཅིག་ཁྲིམས་འདི་གིས་ང་བཅས་མི་ལུ་ཕན་ཐོགས་མ་གཏོགས་ཅིག་ད་ད་རེས་ཀྱི་ཁྲིམས་འདི་ཚུ་གིས་ང་བཅས་ཕན་ཐོགས་མེད་པར་ཁྲིམས་ཨ་ཙི་དམ་དམ་སྦེ་མི་འདི་ཚུ་ལུ་ཏེ་ཡང་ཤ་མེན་པར་འབད་ཞིན་ན་དམ་དམ་བཟོ་ཡོདཔ་མེན་ན་ཟེར་ཨ་ནི་བཟུམ་གྱི་དོགས་པ་ཆ་མེད་རེ་ཐོན་མས་ལགས། ཨ་ནི་ཅིག་དོགས་སེལ་ཅིག་གནང་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་མ་པ་ཨ་ནི་ཏེ་ང་བཅས་ར་ཏེ་ཕར་རྫོང་ཁག་ནང་ལས་ཕར་འགྱོ་སྟེ་ང་བཅས་ར་གི་ལས་སྡེ་ཏེ་མི་སེར་འདི་ཚུ་ཕྱད་འབདཝ་ད་ལུ་དོགས་པ་འདི་ར་གསུངམ་ཨིན་མས་ཞུ་ནི་ཨིན་ལགས། ཧེ་མ་གནམ་ལོ་1995་གི་ཏེ་རུང་བཅའ་ཁྲིམས་འདི་ཏེ་དོན་ཚན་འབད་རུང་ཉུང་སུ་ཏེ་ག་ར་ཉུང་སུ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་རོགས་ཀྱིས་ག་ཅི་ཕར་ལས་གསུངམ་ཨིན་མོ་ཟེར་བ་ཅིན་ད་དེ་གི་ཤུལ་མ་ཏེ་ཁོང་གིས་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་དེ་བ་མངམ་སྦེ་བཅའ་ཡིག་འདི་ཚུ་གནམ་མེད་ས་མེད་གཅིག་བ་གཅིག་ཡོདཔ་ཅིག་ལས་ཕར་དོན་ཚན་དང་མ་འཁྲིལ་བའི་གི་བཅའ་ཡིག་ནང་ལུ་ཕར་དོན་ཚན་འདི་བཙུགས་ཏེ་འདུག། ད་ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་འདི་ཚུ་ཨ་ནི་འདུག་ཟེར། ཏེ་ཨ་ནི་བཟུམ་སྦེ་ང་བཅས་ལུ་ཏེ་ང་བཅས་ཀྱིས་གྲོས་བསྟུན་འབད་དེ་དྲི་བ་དྲིས་ལན་འབད་འབདཝ་ད་ལུ་ག་ར་གིས་དེ་གསུངམ་ཨིན་པས་ཞུ་ནི་ཨིན། ད་ང་བཅས་ཀྱིས་འཕྲི་སྣོན་མཛད་དེ་ང་བཅས་ཀྱིས་འདི་ཚུ་བསྐྱར་ཞིབ་འབད་དེ་ལས་ཨ་ནི་ཚུ་འབད་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་དོན་ཚན་ཏེ་245་ཏེ་ཨ་ནི་ཡོད་མི་འདི་མ་པ་ཁྲིམས་གནམ་མེད་ས་མེད་དམ་དམ་བཟོ་ནི་དང་འདི་ཏེ་རྩ་ལས་མེན་ཞུ་ནི་ཨིན་ལགས། དང་པ་ང་བཅས་ཀྱི་དམིགས་ཡུལ་འདི་ག་ཅི་བསྐྱེད་དགོ་ཟེར་བ་ཅིན་ང་བཅས་ར་གི་ཏེ་བཅའ་ཁྲིམས་ཆེན་པོ་གི་དམིགས་ཡུལ་ཏེ་བརྒྱ་ཆ་ལས་60་འདི་ཏེ་ཡུན་བརྟན་གྱི་དོན་ལས་ང་བཅས་ནང་གསེས་འདི་བཞག་དགོ་པས། ལགས། ང་བཅས་བཅའ་ཁྲིམས་ཆེན་པོ་ནང་ལུ་བཀོད་དེ་ཡོད། ད་ཨ་ནི་འདི་དམིགས་ཡུལ་འདི་བསྐྱེད། གཉིས་པ་འདི་ཏེ་ང་བཅས་ར་གི་ཞབས་ཏོག་འདི་མི་སེར་ལུ་ཞབས་ཏོག་འདི་ག་དེ་ཕུལ་ན་ད་སྟབས་བདེ་ཏོག་ཏོ་ག་དེ་སྦེ་འགྱོ་དགོཔ་ཨིན་ན་ད་ཨ་ནི་ཚུ་ག་ར་ང་བཅས་ར་གི་ཏེ་ཧིང་སངས་ས་བཟོ་ནི་གི་དོན་ལས་ཏེ་ཨ་ནཱ་ལུ་ཏེ་ག་ར་གུ་ཡངས་དྲགས་སྦེ་སྟབས་བདེ་དྲགས་སྦེ་ཧེ་མ་བ་མ་འདྲཝ་སྦེ་ཏེ་འདི་ནང་ལུ་ཏེ་ཚུད་དེ་ཡོད་ཞུ་ནི་ཨིན། ལགས། ཧེ་མ་འབད་བ་ཅིན་གནམ་མེད་ས་མེད་དམ་དམ་བཟོ་སྟེ་འདུག། ད་ནཱ་ལས་ཕར་འབདཝ་ད་ལུ་ཏེ་ཨ་ནི་ཚུ་ཡང་ཏེ་ཧིང་སངས་ས་བཟོ། ང་བཅས་ར་ཧིང་སངས་ས་བཟོ་དགོཔ་འདི་ཁག་ཆེ་བས་ལགས། ཧིང་སངས་ས་བཟོ། དེ་ལས་ཕར་ཧིང་སངས་ས་བཟོ་ཞིནམ་ལས་ཏེ་ཕར་ལག་ལེན་འཐབ་ད་ལུ་བསྟར་སྤྱོད་འབདཝ་ད་ལུ་ཏེ་ག་དེ་སྦེ་འབད་ཚུགསཔ་ཨིན་ན་གོ་བ་ལེན་ཐངས་ཀྱི་ཁྱད་པར་འདི་ཏེ་ང་བཅས་ཀྱིས་ག་དེ་དྲག་དྲག་ཉུང་སུ་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ཕར་སྟབས་བདེཝ་མ་བདེཝ་འདི་ཚུ་ག་ར་སེལ་དགོཔ་འདི་གལ་ཆེ། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ནང་ལུ་ང་བཅས་ཀྱིས་ཨ་ནི་འདི་དམིགས་ཡུལ་བསྐྱེད་དེ་གིས་སྦེ་ང་བཅས་ཚོགས་ཆུང་འདི་ཚུ་གིས་དེ་སྦེ་ར་དམིགས་ཡུལ་བསྐྱེད་དེ་བཟོ་ཡི་ཟེར་ཞུ་ནི་ཨིན་ལགས། ལགས། ད་ཅི་ཨ་ནི་རིགས་བསྒྲེས་ཏེ་ར་ད་དོན་ཚན་འདི་གུ་ར་ལགས། ད་ཨ་ནི་བཟུམ་གྱི་ང་བཅས་ར་བཅའ་ཡིག་དང་བཅའ་ཁྲིམས་འདི་ཚུ་དེ་ལས་ཨ་ནི་བཟུམ་འཕྲི་སྣོན་མཛད་ཨ་ནི་འབདཝ་ད་འདི་ཚུ་གཞན་མི་དང་གཅིག་ཁར་ལུ་བཀའ་བསྡུར་ཅིག་ག་དེ་སྦེ་མཛད་གནང་དོ་ག་ཟེར། ད་ང་བཅས་ར་གིས་ད་འདི་འབད་བ་ཅིན་ཨ་ནི་བཟུམ་གྱི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ནགས་ཚལ་དང་རང་བཞིན་ཉམས་སྲུང་གི་འབདཝ་ད་འདི་གིས་ང་བཅས་ར་ད་ལམ་གྱི་བཅའ་ཡིག་དང་འདི་ཚུ་དང་གཅིག་ཁར་ལོ་རྒྱུས་ཐོན་དགོ་པའི་གི་ལོ་རྒྱུས་འདི་ཚུ་ཡང་ཐོན་ཏེ་ལགས། འདི་ད་སྒྲིག་མཐུན་འབད་དེ་གིས་སྦེ་ལྟ་རྟོག་འབད་དགོཔ་འདི་གིས་མ་གཏོགས་ང་བཅས་རང་བཞིན་གནས་སྟངས་དང་འབྲེལ་བའི་གི་བཅའ་ཡིག་འདི་ཚུ་སོ་སོ་སྦེ་འདུག་ལགས། ད་ལོགས་ཅིག་ཁ་ཐུག་ལས་བཅའ་ཡིག་ཅིག་གིས་འདི་འབད་ད་ཆོག་པའི་གི་གནང་བ་སྤྲོད། ཅིག་གི་ཁ་ཐུག་ལས་འབད་ད་མ་ཆོག་འབདཝ་ད་ག་འདི་ལུ་ཆ་བཞག་ན་མ་བཞག་པར་ཨ་ནི་བཟུམ་སྦེ་མགུ་འཐོམ་སྦེ་ཧེ་མ་ད་ང་བཅས་ར་ལཱ་འདི་ཚུ་འགོ་བཙུགས་ཚརཝ་ད་ལུ་ཕྱེད་ཀ་ལྷོདཔ་ད་ཨ་ནི་སྦེ་ཐོག་ལུས་ལུས་ཀྱི་ལོ་རྒྱུས་འདི་ཚུ་ལེ་ཤ་ཡོད་ལགས། ཨ་ནི་བཟུམ་འབདཝ་ད་ལུ་ཏེ་འདི་ག་ར་ཏེ་བཅའ་ཡིག་འདི་ག་ར་ཆ་བཞག་དགོ་པས། ཅིག་ཁ་ཐུག་ལུ་འབད་ཆོག་ཅིག་ཁ་ཐུག་ལུ་འབད་མ་ཆོག་པས་འབདཝ་ད་ལུ་ཨ་ནི་བཟུམ་གྱི་ད་འདི་ཚུ་ཅིག་ག་དེ་སྦེ་བཀའ་བསྡུར་གནང་དོ་ད་ལགས། ད་ད་ལྟོ་གི་བཅའ་ཡིག་འདི་ཁྱད་ཤུགས་ཅིག་ཨ་ནི་ཨ་ནཱ་ལུ་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་གི་བཅའ་ཡིག་འདི་ད་གཞན་བཅའ་ཡིག་ཅིག་ཁར་བཀའ་བསྡུར་འབད་དེ་གིས་ད་ལམ་སྲོལ་གྱི་བཅའ་ཁྲིམས། དེ་ལས་ཆུ་གི་བཅའ་ཁྲིམས། དེ་ལས་ང་བཅས་ར་གི་ད་ག་ཅི་ལོ་ཕྱགས་སྙིགས་འཛིན་སྐྱོང་གི་བཅའ་ཁྲིམས། དེ་ལས་འདི་དང་འབྲེལ་བའི་ང་བཅས་ར་གི་སོ་སོ་གི་བཅའ་ཁྲིམས་འབྲེལ་བ་ཡོད་པའི་གི་བཅའ་ཁྲིམས་འདི་ཚུ་ག་ར་ཏེ་ང་བཅས་ཀྱིས་གྲོས་བསྡུར་འབད། དེ་ལས་ང་བཅས་ཀྱིས་བཏུབ་དང་མ་བཏུབ་འདི་ཚུ་ག་ར་བལྟ་སྦེ་ཏེ་ཕར་ཡོད་མི་འདི་དང་ནཱ་ཡོད་མི་འདི་ཏེ་ང་བཅས་ར་གི་ཏེ་གནོད་པ་ག་དེ་སྦེ་འདུག་ག། ཏེ་གནོད་པ་ཡོད་ག་མེད་ག། རྒྱལ་ཁབ་ལུ་ག་དེ་སྦེ་ ཕན་མི་ག་མི་སེར་ལུ་ག་དེ་སྦེ་ཕན་མི་ག་ཨ་ནི་ཚུ་ག་ར་བཀའ་བསྡུར་འབད་དེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་འདི་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ངོ་མ་ངོ་མ་ཅིག་ཏེ་སྟབས་མ་བདེཝ་མི་འདི་ང་བཅས་ཀྱི་ས་གཏེར་གྱི་ཏེ་བཅའ་ཁྲིམས་འདི་ཏེ་སྟབས་མ་བདེཝ་འདི་ཧེ་མ་ཏེ་ནགས་ཚལ་དང་རང་བཞིན་ཉམས་གསོ་གི་ཏེ་ངོ་མ་ཅིག་འདི་ཨ་ནཱ་སྟབས་མ་བདེཝ་ཡོད་པ་ལགས། ད་བྱེམ་རྡོ་དེ་ལས་ཌེ་ཇིང་ལོ་ད་ཨ་ནི་ཚུ་གི་སྟབས་མ་བདེཝ་ཡོད་ཅི། ད་ཨ་ནཱ་ལུ་མི་ཚུད་ཟེར་ཞུ་ནི་ཨིན་ལགས། རོགས་ག་ར་ལུ་ཕར་ད་ས་གཏེར་དང་ཏེ་ང་བཅས་ཀྱི་གཏེར་རྫས་ཀྱི་ནང་ལུ་ཏེ་ཕར་ཚུད་ཡི། ལགས། ཏེ་ཨ་ནི་འབདཝ་ད་ལུ་འདི་ནང་ལུ་ཏེ་མ་ཚུད་པར་ཡོད་ཡོད་ཟེར། དེ་ལས་ས་གི་འབད་བ་ཅིན་རོགས་ས་གི་བདག་དབང་འདི་རོགས་ས་གི་ཏེ་བཅའ་ཁྲིམས་མས། ཏེ་ཨ་ནི་སྦེ་འབདཝ་ད་ལུ་རོགས་ས་གི་བཅའ་ཁྲིམས་དང་བསྟུན་ཏེ་གིས་སྦེ་རོགས་ཁོ་ར་ཕར་གིས་མཛད་ནི་མ་གཏོགས་ཏེ་ནཱ་གི་འདི་རོགས་ནགས་ཚལ་གྱི་ད་ཨ་ནི་ལེགས་བཅོས་ཅིག་འབད་འབད་ནི་འདི་ནང་ལུ་མ་ཚུད་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ལགས། ལགས། ད་མ་པ་དེ་སྦེ་ཞུ་དགོ་མི་འདི་ཅིག་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ར་གི་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ལམ་སེལ་ལས་ཁུངས་ཀྱི་ཁ་ཐུག་ལས་ལམ་དང་འདི་ཚུ་བཏོན་ཆོག་པའི་གི་གནང་བ་གནང་སྟེ་ར་འབད་རུང་ཏེ་ནགས་ཚལ་དང་འདི་ཚུ་གི་ཁ་ཐུག་ལས་གནང་བ་ཐོབ་མ་ཚུགས། ཏེ་ནགས་ཚལ་དང་འདི་ཚུ་གི་ཁ་ཐུག་ལས་གནང་བ་གནང་སྟེ་འབད་རུང་རང་བཞིན་གནས་སྟངས་དང་མི་མཐུན་པས་ཟེར་གནང་བ་ཐོབ་མ་ཚུགས་པས། ཨ་ནི་བཟུམ་གྱི་ཏེ་ལཱ་གཅིག་གི་དོན་ལུ་གནང་བ་ཚར་གསུམ་གསུམ་བཞི་བཞི་དེ་ར་ཞུ་དགོ་པས། ཨ་ནི་བཟུམ་གྱི་སྟབས་མ་བདེཝ་གི་ཏེ་ང་བཅས་ར་ད་ཨ་ནི་བཟུམ་གྱི་ཏེ་ཁྲིམས་དང་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ཨིན་མས། ད་ད་རེས་ཀྱི་འདི་ནང་ལུ་འདི་ཚུ་ཏེ་དེ་སྦེ་སེལ་གནངམ་འདྲཝ་ཅིག་འབད་བ་ཅིན་འདི་བ་གནམ་མེད་ས་མེད་ད་ང་བཅས་མི་སེར་ལུ་ཏེ་ལཱ་ག་ཅི་ར་འབད་དེ་འབད་རུང་ཏེ་ལཱ་དང་ལས་རིམ་བརྩམ་ད་ལུ་སྟབས་བདེ་ཏོག་ཏོ་འོང་ནི་མས། ཨིན་རུང་ཅིག་དོགས་པ་ཆུང་ཀུ་ཅིག་ལགས། ད་ད་རེས་ད་ཨ་ནི་བཟུམ་འབད་འབདཝ་ད་ལུ་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ས་གཏེར་གྱི་འདི་ཚུ་སོ་སོ་སྦེ་ཡོད། དེ་ལས་ཏེ་ང་བཅས་ར་ཆུ་དང་དེ་ལས་འདི་བཟུམ་སྦེ་ང་བཅས་ར་གཞན་དང་གཞན་གྱི་ཏེ་འདི་ཚུ་སོ་སོ་ཡོད། ད་ད་རེས་ནཱ་གི་ཁ་ཐུག་ལས་གནང་བ་གནང་སྟེ་གིས་སྦེ་འབད་དེ་འབད་ཞུ་ར་ཨ་ནི་ཚུ་གུ་ལྷོདཔ་ད་དེ་སྦེ་ཐོགས་ཏེ་མི་ལུས་ག་ལགས། ག་དེ་སྦེ་འོང་ལགས་ཏེ་ཟེར། ལགས་སོ། མ་པ་ཨ་ནི་མས་ལགས། ང་བཅས་མི་སྡེ་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་ཨ་ནི་མས་པ་ལགས། ང་བཅས་ར་གིས་ཏེ་གཅིག་གིས་གནང་བ་བྱིན་ཏེ་འབད་རུང་སོ་སོ་གིས་གནང་བ་མ་ཐོབ་པས་འབདཝ་ད་ད་ལམ་སེལ་གྱི་འབད་བ་ཅིན་ར་ཧིང་སངས་ས་སྦེ་ཚུད་དེ་འདུག་ཟེར་ཞུ་ནི་ཨིན་ལགས། བཅའ་ཁྲིམས་ནང་ལུ་ད་ལམ་གཡས་གཡོན་ནང་ལུ་ཏེ་ཕིཊ་50་འདི་ག་ར་ཁོང་ར་གི་བདག་དབང་འདུག་ཟེར། ད་རྡོ་ཤིང་ག་ཅི་འབད་དེ་འབད་རུང་རོགས་ཁོང་ར་གི་ཏེ་རའིཊ་ཨོཕ་ཝེ་ཏེ་ཁོང་ར་གི་བདག་དབང་འདུག་ཟེར་ཞུ་ནི་ཨིན་ལགས། དེ་ལས་ད་ད་ལྟོ་ང་བཅས་ཀྱི་ནང་ལུ་ཏེ་འཕྲི་སྣོན་འདི་ག་ཅི་མཛད་དགོ་ཟེར་བ་ཅིན་ད་ཨ་ནི་ད་ཧེ་མ་འབད་བ་ཅིན་ཧེ་མ་གི་བཅའ་ཁྲིམས་ནང་ལུ་འབད་བ་ཅིན་ད་ཡར་ལམ་གྱི་ལྟག་ལས་ཡར་ཕིཊ་600་ཟེར། ལམ་འོག་ལས་མར་ཕིཊ་300་ཟེར། དེ་ལས་ང་བཅས་ཀྱི་ཐང་ནང་ལུ་འབད་བ་ཅིན་ཏེ་ཕིཊ་200 400་ཟེར། དེ་ལས་མར་ཐང་གནམ་མེད་ས་མེད་འབད་སོང་ལུ་100 200་ཟེར། ཨ་ནི་བཟུམ་འདུག་པ་ལགས། གཡས་གཡོན་ནང་ལུ་ཕར་ཨ་ནི་ནང་ལུ་ཏེ་ང་བཅས་ཀྱི་ཏེ་ཁོང་གིས་གནང་བ་ཏེ་དེ་ལས་བརྒལ་ཏེ་གནང་བ་ཏེ་སྤྲོད་ནི་མ་གཏོགས་ཨ་ནི་ནང་འཁོད་ལུ་གནང་བ་སྤྲོད་དགོཔ་མེད་ཟེར། ད་ཨ་ནི་ཚུ་ག་ར་ང་བཅས་ཀྱིས་ཕྱིར་བཏོན་འབད་ཞིནམ་ལས་ད་ང་བཅས་ར་གི་ཁག་ག་ཅི་ཨིན་ན་དམིགས་ཡུལ་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་དམིགས་པ་འདི་ཏེ་ང་བཅས་ར་གི་རང་བཞིན་གནས་སྟངས་འདི་ཉམས་གསོ་འབད་ནི་གི་དམིགས་པ་བསྐྱེད་དགོ་པས་ལགས། ད་ཨ་ནི་ཚུ་འདི་ང་བཅས་ཕར་རོགས་ལྟ་བཅུག་འབད་དེ་སྟབས་མི་བདེ། རོགས་མི་སེར་འདི་ཚུ་ཡང་སྟབས་མི་བདེ། ག་ར་འབད་དེ་འབད་རུང་ལཱ་འབད་མི་འདི་ཚུ་སྟབས་མི་བདེ་པས་ལགས། ཕིཊ་འབད་བ་ཅིན་ཕིཊ་འཇལ་དགོ་པས། ཏེ་ག་དེ་སྦེ་འཇལ་ནི། ད་ཨ་ནི་ཚུ་མེན་པར་འབད་ཞིནམ་ལས་ཏེ་ང་བཅས་ཀྱིས་དོན་ཚན་གསུམ་དེ་ཅིག་ལུ་བཀལ་ཏེ་གིས་སྦེ་དང་པ་ཏེ་ང་བཅས་རའི་ནགས་ཚལ་ལུ་ཏེ་ང་བཅས་ར་གི་སྐྱེ་ལྡན་རིན་ཐང་འདི་ཚུ་ཏེ་ག་དེ་ཁག་ཆེཝ་ག་དེ་སྦེ་འདུག་ག། ས་ཨི་ཀོ་ལོ་ཇི་ཀལ་སླབ་མི་པ་ལགས། ཏེ་ཨ་ནི་ཚུ་འདི་ཚུ་ཡང་ཏེ་ག་དེ་སྦེ་འདུག་ག་ཨ་ནི་ཚུ་བལྟ། དེ་ལས་ང་བཅས་ས་རུད་ཆུ་རུད་ཐོན་ས་རུད་ཐོན་ས་ནང་ལུ་ཕར་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཡང་ཏེ་མ་བཏུབ་པས། དེ་ལས་ང་བཅས་ར་གི་ཏེ་འཇིག་རྟེན་འཁོར་ཤེས་ཀྱི་ཏེ་ཨ་ནི་ཚུ་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལམ་ལོ་ཏེ་ཟམ་པ་ལོ་དེ་ལས་སོ་སོ་གཞན་དང་གཞན་ཡང་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་གི་མཐའ་མ་ལུ་ཕར་ཡང་ཏེ་ང་བཅས་ཀྱིས་ག་དེ་དྲག་དྲག་འཛེམ་དགོཔ་སྦེ་སྦེ་ཏེ་ཨ་ནི་ཚུད་དེ་ཡོད་ཞུ་ནི་ཨིན། ལགས། ཧེ་མ་འབད་བ་ཅིན་ག་ར་མི་ཊར་འཇལ་ཏེ་གིས་སྦེ་སྤྱིར་བཏང་སྦེ་ཡར་སོང་པ་ལགས། ལགས། ད་འདི་ཏེ་ཨ་ནི་ང་བཅས་ར་གིས་ཏེ་ཞིབ་དཔྱད་རྐྱབ་ཞིནམ་ལས་ད་ཨ་ནི་ག་ཏེ་ཚུདཔ་ཨིན་ན་ཨ་ནི་འོས་འབབ་འདུག་ག་མི་འདུག་ག་ཨ་ནི་བལྟ་ཞིནམ་ལས་ཏེ་ད་གནང་བ་འདི་དེ་སྦེ་བྱུང་འོང་ཟེར་ཞུ་ནི་ཨིན། ལགས། ཨ་ནི་འབདཝ་ད་ཧ་ལམ་ཅིག་ཏེ་ང་བཅས་ཀྱི་ཧོང་ཏོ་ལས་འབད་བ་ཅིན་ཏེ་ཨ་ནི་གིས་ར་ཧ་ལམ་སེལ་བཏང་འོང་ཟེར་མནོ་རེ་བ་བསྐྱེད་དོ། ལགས། ད་འདི་གིས་ང་བཅས་ར་གིས་ད་ཅིག་ཧ་གོ་དགོཔ་འདི་ད་ང་བཅས་འདི་ད་རེས་ཀྱི་བཅའ་ཁྲིམས་འདི་གིས་ང་བཅས་ད་ཁྲོམ་སྡེ་ནང་ལུ་ཨིན་ན་ཡང་ཅིན་ང་བཅས་གྲོང་གསེབ་གཡུས་ཁ་ལས་ཕར་ཨིན་ན་འདི་བཅའ་ཁྲིམས་འདི་ག་ཏེ་ག་ཏེ་ར་དགོཔ་སྨོ་ཏེ་ལགས་མ་པ་ལགས། འདི་བཅའ་ཁྲིམས་འདི་མ་པ་ག་ར་དགོ་འོང་ལགས། ལགས། ད་ཁྲོམ་གྱི་འབད་བ་ཅིན་ཁྲོམ་གྱི་ག་དེ་འབད་དགོཔ་ཨིན་ན་འདི་རུ་དོན་ཚན་ར་ཡོད་ཟེར་ཞུ་ནི་ཨིན་ལགས། ལགས། འདི་ཁྲོམ་གྱི་ནང་ལུ་ཁྲོམ་གྱི་ནགས་ཚལ་གྱི་ནང་ལུ་ཏེ་ག་དེ་སྦེ་ལག་ལེན་འཐབ་ནི་ཨིན་ན། ད་ང་བཅས་ར་གི་ཏེ་རྒེད་འོག་ནང་ལུ་ཕར་འབད་བ་ཅིན་རྒེད་འོག་གི་ཏེ་རྒེད་འོག་ཟེརཝ་ད་ལུ་མ་པ་ཏེ་ང་བཅས་ར་གི་ཕྱི་ཁ་ལུ་ཕར་ཏེ་སྤྱིར་བཏང་མི་སེར་ལུ་ག་ར་ལུ་དགོཔ་འདི་འོང་ཟེར་ཞུ་ནི་ཨིན་ལགས། ད་ཚོང་འབྲེལ་འཐབ་དགོ་པ་ཅིན་ཚོང་གི་ད་ཅི་ང་བཅས་ཡར་ལོ་རྒྱུས་ཐོན་ཚོང་འབྲེལ་འཐབ་དགོ་པ་ཅིན་ཚོང་འབྲེལ་གྱི་ཏེ་ལག་ཁྱེར་གྱི་ལྟདམོ་ད་ལུ་ཏེ་ང་བཅས་ཀྱིས་གནང་བ་དགོ་ཟེར་འདུག་པ་ལགས། ཏེ་ཨ་ནི་ཡང་ང་བཅས་ཀྱིས་མེདཔ་བཟོ་ཡི་ཟེར་ཞུ་ནི་ཨིན། ལགས། པ་རའི་མ་རི་དང་སེ་ཀེན་ཌ་རི་ཟེར་ཡོད་པ་ལགས། ས་ཨ་ནི་འདི་ད་ག་ར་ཨ་ནི་འདི་དགོཔ་དབྱེ་བ་ཕྱེ་དགོཔ་འདི་ཁག་ཆེ། དེ་འབདཝ་ད་ལུ་དབྱེ་བ་ཕྱེ་སྟེ་འབད་རུང་ཕར་ལག་ཁྱེར་ལེནམ་ད་ལུ་གནང་བ་འདི་བྱིན་ནི་གི་འདི་ཁག་མི་ཆེ། ག་ཅི་ཟེར་བ་ཅིན་ནགས་ཚལ་ལས་ཁུངས་ཀྱི་འདི་ཁོང་གི་དམིགས་ཡུལ་ངོ་མ་ཁོང་གི་ལཱ་འགན་ངོ་མ་འདི་ར་ཤིང་འདི་ཐོབ་ཚུགས་པའི་གི་བཟོ་དགོ་པའི་འདི་ཁག་ཆེ། ཕར་ལག་ཁྱེར་ཐོབ་དང་མ་ཐོབ་པའི་གི་འདི་ཁག་མི་ཆེ་བ་ལགས། ད་ ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་འདི་ནང་ལུ་ལག་ཁྱེར་ལེནམ་ད་ལུ་གནང་བ་འདི་ཅིག་ལེན་མ་དགོཔ་སྦེ་ཏེ་ང་བཅས་ཀྱིས་འདི་ནང་ལུ་ཏེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི། ལགས། ལགས་སོ། ད་འདི་ད་རུང་ང་ར་གི་ཁ་ཐུག་ལུ་དོགས་པ་བཟུམ་ཅིག་ཡོད་མི་ལགས། ད་རེས་གསུང་གྲོས་གནང་འབདཝ་ད་འདི་གསུང་གྲོས་གནང་མི་འདི་ག་ར་ད་ལྟོ་ཨ་འདི་ང་བཅས་ར་གི་བཅའ་ཡིག་འདི་གུ་གསུང་གྲོས་གནངམ་ད་བཅའ་ཡིག་འདི་གཞུང་དབང་གི་ས་གུ་རྐྱངམ་ཅིག་ཨིནམ་འདྲས། ད་ང་བཅས་སྒེར་དབང་དང་ས་ཡི་སྦྱིན་བདག་ཡོད་མི་ཇོ་བདག་ཡོད་མི་ཚུ་གུ་འདི་འདི་གིས་མི་ཁྱབ་འདྲས་མནོ་གི་ཨ་ནི་བཟུམ་གྱི་དོགས་པ་རེ་ཤརཝ་མས་ལགས། ཨ་ནི་འདི་ཚུ་ཅིག་ག་དེ་སྦེ་ཨིན་ལགས། འདི་གི་དབྱེ་བ་ཅིག་ད་ང་བཅས་ར་དམངས་ཀྱི་ས་གཞུང་གི་ས་མི་སྡེ་གི་ས་སྦེ་ད་རེས་ནངས་མི་སྡེ་ནགས་ཚལ་ལུ་ཨ་ནི་བཟུམ་འདི་ཚུ་ལེ་ཤ་ཅིག་འདུག་པ་ལགས། ཨ་ནི་ཚུ་འདི་ཚུ་ག་དེ་སྦེ་ཨིན་ལགས། འདི་གི་ མ་པ་ཨ་ནཱ་ལུ་ད་ལྟོ་བཅའ་ཡིག་ནང་ལུ་ག་ར་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་གཞུང་གི་བདག་དབང་གི་ས་འབད་བ་ཅིན་ད་ག་དེ་འབད་དགོཔ་ཨིན་ན། ཤིང་བཏོནམ་ད་ལུ་ག་དེ་འབད་དགོཔ་ཨིན་ན། དེ་ལས་ཏེ་ཨ་ནཱ་ལུ་ཞིབ་འཚོལ་རེ་འབད། ཨ་ནཱ་ལུ་ཏེ་ང་བཅས་ར་གི་ཏེ་ལཱ་སོ་སོ་འདི་ཚུ་ཏེ་ང་བཅས་ར་ཇག་སི་འདུག་པ་ལགས། ཨ་ནི་འབད་དགོཔ་འདུག་པ་ཅིན་ག་དེ་འབད་དགོ་ག། སྒེར་གྱི་ས་ནང་ལུ་འབད་བ་ཅིན་རུང་ས་གི་བདག་དབང་འདི་སྒེར་གྱི་ཁོ་ར་འདུག། དེ་འབདཝ་ད་ཤིང་བཏོནམ་ད་ལུ་ག་དེ་འབད་དགོཔ་ཨིན་ན། ག་ཅི་ཟེར་བ་ཅིན་ཤིང་ཡང་རང་དབང་ཁོ་ར་ཡོད། དེ་འབདཝ་ད་ལུ་ཤིང་བཏོནམ་ད་ལུ་རང་དབང་ཡོད་དེ་འབད་དེ་འབད་རུང་ཏེ་ཤིང་འདི་ག་ཏེ་ལས་ཐོན་ཐོནམ་ཨིན་ན་ཏེ་ཨ་ནི་འདི་ང་བཅས་ཀྱིས་ཁུངས་སྐྱེལ་དགོ་པས་ལགས། ཨ་ནི་འབདཝ་ད་ལུ་འདི་གི་ལམ་ལུགས་ག་དེ་སྦེ་ཡོདཔ་ཨིན་ན་འདི་ཚུ་ཡང་ག་ར་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་དོན་ནི་ལས་ང་བཅས་ར་གི་སྤྱིར་བཏང་ལུ་ཏེ་ད་ལྟོ་འདི་ཧིང་སངས་ས་སྦེ་ཚུད་དེ་ཡོད་ལགས། ག་ཏེ་ག་ཅི་འབད་དགོཔ་ཨིན་ན་ཏེ་ག་ཅི་ག་ཅི་འབད་མ་དགོཔ་ཨིན་ན་ག་ར་ཚུད་དེ་ཡོད། ད་ཨ་ནི་སྦེ་འབདཝ་ད་ལུ་ཨ་ནི་གིས་ཏེ་ང་བཅས་ཀྱི་ཧེ་མ་བཟུམ་སྦེ་གནམ་མེད་ས་མེད་དམ་དྲག་མེད་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ག་ར་ཀོན་ཛར་ཝེ་ཤཱན་གུ་ཡར་སོང་འདུག་པ་ལགས། ད་ལྟོ་འབད་བ་ཅིན་རུང་ག་དེ་སྦེ་སྤྱོད་ནི་ཨིན་ན་ཏེ་སྤྱོད་ཐངས་ཀྱི་ཨ་ནི་ཚུ་ཡང་ཏེ་ཨ་ནཱ་ཚུད་དེ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་གི་ཏེ་ཕྱོགས་ཆུང་གིས་འབད་བ་ཅིན་ཏེ་ཨ་ནི་ཏེ་བཅའ་ཡིག་འདི་ཨ་ཙི་ཅིག་ཏེ་མི་སེར་ལུ་གུ་ཡངས་དྲགས་སྦེ་ཏེ་མི་སེར་ལུ་ཕན་པ་འོང་ཟེར་མནོ་ཡི། ཏེ་ང་བཅས་ཀྱིས་ཏེ་དེ་སྦེ་ར་ཏེ་དམིགས་ཡུལ་ཨ་ནི་གུ་ར་བསྐྱེད་དེ་གིས་སྦེ་ཏེ་ཆ་འཇོག་གྲུབ་ཅི་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། ད་ལྟོ་སྤྱིར་བཏང་ད་ཅི་ང་ར་གིས་ཏེ་གསུང་གྲོས་འདི་ཚུ་མཇལ་བ་ད་འདི་ལུ་དོགས་པ་འདི་ཚུ་ཞུ་དོ་ལགས། ད་ཚོགས་ཁང་གཉིས་ནང་ལུ་ཨ་ཙི་རེ་མོས་མཐུན་བྱུང་མ་ཚུགས་དོན་ཚན་ལྔ་དྲུག་དེ་ཅིག་ཡོད་པའི་གི་ཏེ་ད་ཅི་དེ་སྦེ་གསུང་གྲོས་གནང་སྟེ་ཨ་ནི་འབདཝ་ད་འདི་ཚུ་ག་ཅི་ག་ཅི་གུ་ར་མོས་མཐུན་བྱུང་མ་ཚུགས་པས་ན་ཏེ་ང་བཅས་མི་སེར་ཚུ་ཡང་མཁྱེན་དགོཔ་གནམ་མེད་ས་མེད་ད་སང་ལང་སྡོད་དོ་ལགས། ཨ་ནི་ཅིག་ལགས། མ་པ་ད་ཅི་ང་བཅས་གསུང་གྲོས་གནང་འབདཝ་ད་ལུ་ཏེ་མ་པ་སྤྱི་ཚོགས་ཀྱི་འཐུས་མི་འདི་ཚུ་ཨ་ནི་གོ་བ་ལེན་ཐངས་ཀྱི་ཁྱད་པར་ཅིག་ཡར་སོང་ཞུ་ནི་ཨིན། ལགས། མ་པ་གོ་བ་ལེན་ཐངས་ཀྱི་ཏེ་ཁྱད་པར་ཅིག་མ་གཏོགས་མ་པ་དོན་ཚན་འདི་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ཨིན། ད་འདི་ནང་ལུ་ཏེ་གཅིག་འདི་ང་བཅས་ཀྱི་ཨ་ནི་ག་ཅི་སླབ་སྨོ་ལགས། ད་ང་བཅས་ར་གི་ཏེ་ངལ་ལས་ཅིག་འབད་ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་བཟུམ་ནང་ལུ་ཏེ་ང་བཅས་ར་གི་ཅ་ཆས་འདི་ཚུ་འཕྱོག་ནི་དང་ཏེ་ཨ་ནི་ཚུ་ཡོད་པས་ལགས། ཏེ་ཨ་ནི་ཚུ་གུ་ཡང་ཏེ་གསུང་གྲོས་ཅིག་ཏེ་ཕར་མ་བཏུབ་བཏུབ་སྦེ་ར་འཐེན་ཡི། དེ་ལས་གཅིག་ཏེ་ང་བཅས་ཀྱི་ཨ་ནི་ལམ་དང་ཏེ་ཤིང་དང་ཡོདཔ་དང་མེདཔ་གི་འབདཝ་ད་ལུ་ཏེ་ང་བཅས་ཀྱི་འདི་ནང་ལུ་ཡང་ཏེ་ག་གིས་འབད་དགོཔ་ཨིན་ན་ལཱ་ག་གིས་འབད་དགོཔ་ཨིན་ན་ཨ་ནི་ཚུ་ཏེ་ག་གིས་བདག་འཛིན་འབད་དགོཔ་ཨིན་ན་ཏེ་ཨ་ནི་ཚུ་ཡང་འཐེན་ཡི་ཟེར་ཞུ་ནི་ཨིན། ཏེ་གཅིག་འདི་ང་བཅས་ཀྱི་ཨ་ནི་གྲོང་སྡེ་ནགས་ཚལ་གྱི་ནང་ལུ་ཏེ་ང་བཅས་ཀྱི་ཆུ་ས་བྱེམ་རྡོ་དེ་ལས་ཨ་ནི་ཚུ་གི་བདག་དབང་འདི་ཏེ་ག་དེ་སྦེ་ཡོདཔ་ཨིན་ན་ཟེར་ད་ཨ་ནི་སྦེ་ཏེ་ཕར་དྲི་བ་བཀོད་འབདཝ་ད་ལུ་ད་ཨ་ནི་བཟུམ་ནང་ལུ་ཡང་ཏེ་འཐེན་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འཐེན་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་མ་པ་བྱེམ་དང་རྡོ་དེ་ལས་ཆུ་རུད་རྡོ་དང་ཨ་ནི་ཚུ་ཏེ་ཧེ་མ་འབད་བ་ཅིན་རུང་ནགས་ཚལ་གྱིས་ཁོང་ར་གིས་བདག་འཛིན་འབད་སྡོད་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ནང་ལུ་རུང་ཧེ་མ་གི་ཏེ་བཅའ་ཡིག་ནང་ལུ་ཕར་ཚུད་དེ་ཡོདཔ་མས་ལགས། ད་ད་རིས་འབདཝ་ད་ལུ་ཏེ་ཨ་ནི་འདི་ད་ང་བཅས་ར་གི་ཨ་ནི་གི་བདག་དབང་དང་ཏེ་ཨ་ནི་གི་ཏེ་ཁེ་དབང་འདི་ཕར་རུང་ང་བཅས་ར་གི་ས་གཏེར་དང་རྡོ་གཏེར་གྱི་ཏེ་ཨ་ནཱ་ལས་ཁུངས་ནང་འགྱོཝ་དང་བསྟུན་ཏེ་གིས་སྦེ་འདི་ནང་ལུ་ཏེ་ང་བཅས་ཀྱིས་ཁྱོདཔ་ད་ལུ་ཏེ་དང་པ་དུ་རུང་ཡང་མི་རུང་པས། གཉིས་པ་དུ་རོགས་ཀྱི་ཁེ་དབང་འདི་ནཱ་བཙུགས་དགོ་པ་ཅིན་ཏེ་དོ་མི་མཉམ་མས་ཟེར། ཏེ་སྟབས་མ་བདེཝ་ཧེ་མ་མང་ཤོས་སྟབས་མ་བདེཝ་ཐོན་མི་འདི་ཨ་ནི་མས་པ་ལགས། རྡོ་དང་བྱེམ་འདི་ཚུ་གི་ཏེ་སྟབས་མ་བདེཝ། ཨ་ནི་འབད་ཞིནམ་ལས་ཏེ་ནཱ་ང་བཅས་གྲོང་སྡེ་ནགས་ཚལ་འདི་ཚུ་ལུ་ཏེ་ཨ་ནི་ད་བདག་དབང་མེད་ཟེར་ཁེ་དབང་མེད་ཟེར་འབད་དགོ་མི་འདི་ཏེ་རུང་ནཱ་བཅའ་ཁྲིམས་ནང་ལུ་མེདཔ་ལས་བརྟེན་ཏེ་གིས་སྦེ་ཏེ་ཕར་ཕྱིར་འཐེན་ཡར་སོང་པ་ལགས། ཕྱིར་འཐེན་འབྱོན་ཏེ་གིས་འདི་ཨིན་ཟེར་ཞུ་ནི་སྦེ་ཨིན། ད་ས་གི་བདག་དབང་གི་འབད་བ་ཅིན་རུང་ས་འདི་རུང་གཞུང་ས་མས། འདི་ནང་ལས་ས་གི་བཅའ་ཁྲིམས་དང་འཁྲིལ་དགོ་པས་སྨོ་ལགས། དེ་ཡང་ཕར་བདག་དབང་སྦེ་ཚུད་སོང་པ་ཅིན་དེ་ཡང་ལྟ་མ་ཏེ་མཇུག་མཐའ་མཇུག་ལུ་ག་ཅི་སྦེ་འགྱོ་འོང་ག་མི་ཤེས། ད་ཨ་ནི་འབད་ནི་འདི་རུང་ས་གི་བདག་དབང་འདི་རུང་ས་གི་བཅའ་ཁྲིམས་དང་ར་འཁྲིལ་དགོ་ཟེར་འབདཝ་ད་ལུ་ཏེ་ཨ་ནི་ས་གི་བདག་དབང་གི་ནགས་ཚལ་གྱི་བཅའ་ཡིག་འདི་གིས་ཏེ་དབང་ནི་གི་ཨ་ནི་མིན་འདུག་པ་ལགས། དེ་ལས་ཆུ་མས་ལགས། ཆུ་གི་འབད་བ་ཅིན་ཏེ་སྤྱིར་བཏང་ཆུ་གི་བཅའ་ཁྲིམས་འདུག། ཏེ་ཆུ་གི་བཅའ་ཁྲིམས་ཀྱི་ཐོག་ལས་སྦེ་ཏེ་ཆུ་གི་བཅའ་ཁྲིམས་ཀྱི་སྦེ་བདག་འཛིན་སྦེ་འགྱོཝ་ད་ལུ་དེ་ཡང་ཏེ་ང་བཅས་ནགས་ཚལ་དང་ཉམས་གསོ་སྲུང་སྐྱོབ་ཀྱི་བཅའ་ཁྲིམས་འདི་གིས་སྦེ་ཏེ་ཕར་འགབ་མི་ཚུགས་ནི་མས་སྨོ་ལགས། ག་ཅི་ཟེར་བ་ཅིན་དེ་ལས་ཨ་ནི་སྦེ་ག་ར་བཙུགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ག་ར་ཏེ་སྟབས་མ་བདེཝ་འདི་སྦོམ་ཨ་ནི་ཐོནམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་བཅའ་ཁྲིམས་ག་ར་བདེ་སྡུག་འབད་ཞིནམ་ལས་ཏེ་གཅིག་ཁར་སྦེ་ཏེ་ག་དུར་འབད་དེ་གིས་སྦེ་ཏེ་སྟབས་བདེཝ་མ་བདེཝ་སེལ་དགོ་མི་འདི་དོན་དག་ཅིག་ཨ་ནི་ཨིན་ཟེར་ཞུ་ནི་ཨིན། ལགས། ལགས་སོ། ད་འདི་ནང་ལུ་ད་ང་ར་གི་དོགས་པ་བཟུམ་ཅིག་ཞུ་བ་ད་གལ་སྲིད་ག་དེམ་ཅིག་སྦེ་ཏེ་ང་བཟུམ་ཅིག་ལུ་རང་གི་སྒེར་དབང་གི་ས་ཏེ་རྒྱ་སྦོམ་སྦེ་ར་ཡོད། འདི་ནང་ལས་ས་གཏེར་དང་འབྲེལ་ཡོད་ཀྱི་རིགས་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་བཅའ་ཁྲིམས་ཀྱི་འོག་ལུ་བཀབ་མི་ཚུགས་ནི་མས་ཏེ་སྨོ་ལགས། ཏེ་ཨ་ནི་བཟུམ་འབད་བ་ཅིན་ཏེ་འདི་གི་དོན་ལུ་ད་ལོགས་སུ་སྦེ་ང་བཅས་ར་ས་གཏེར་དང་འབྲེལ་ཡོད་ཀྱི་དཔྱད་ཡིག་དང་འདི་ཚུ་གུ་འདི་དང་གཅིག་ཁར་ད་ལག་ཁྱེར་ལེན་ནི་ཡོད་རུང་ཚོང་སྒྱུར་འཐབ་ནི་ཡོད་རུང་འདི་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ལགས། འདི་ག་དེ། ཨ་ནི་སྦེ་མས་ལགས། ད་ས་གཏེར་རྡོ་གཏེར་རང་གི་སྒེར་ས་ལུ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་དང་པ་ར་ཁྱོད་ར་གི་ས་མས། ད་ཁྱོད་ར་གིས་ཚོང་འབྲེལ་རིགས་འཐབ་དགོཔ་འདྲཝ་ཅིག་འབད་བ་ཅིན་འདི་གི་ཉོག་མེད་ཀྱི་ཏེ་ལག་ཁྱེར་འབད་དེ་འབད་རུང་ཏེ་ང་བཅས་ར་གི་རང་བཞིན་གནས་སྟངས་ཀྱི་ལག་ཁྱེར་འབད་དེ་འབད་རུང་ཏེ་ཨ་ནཱ་ལེན་དགོཔ་འདི་ཁག་ཆེ་བས་ལགས། ད་ས་གོ་འདི་གནོད་པ་མེན་པར་མཐའ་འཁོར་གུ་ནང་ལུ་གནོད་པ་ག་དེ་སྦེ་ཡོདཔ་ཨིན་ན་ཨ་ནི་ཞིབ་དཔྱད་རྐྱབ་མི་འདི་ཁག་ཆེ་བས་ལགས། ལགས། ག་ཅི་ཟེར་བ་ཅིན་ཕར་ཐད་ཀར་དུ་ཕར་གྱི་འདི་རྡོ་ས་དང་རྡོ་ཨིན་མས། དེ་ད་ལུ་ནཱ་མཐའ་འཁོར་ནང་ལུ་ཕར་གནོད་པ་ག་དེ་སྦེ་འདུག་ག་ཨ་ནི་བལྟ་དགོཔ་འདི་གལ་ཆེ། དེ་འབདཝ་ད་འདི་གི་དབང་ཚད་འདི་ད་རུང་ཕར་ས་གཏེར་དང་རྡོ་གཏེར་གྱི་ལས་ཁུངས་ཀྱི་ནང་ལུ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ཕི་གིས་རུང་བདག་འཛིན་འབད་ནི་མ་གཏོགས་ཏེ་ད་ལྟོ་དཔྱད་ཡིག་ནང་ལུ་འདི་ཚུད་དེ་མེད་ཟེར་ཞུ་ནི་ཨིན། ལགས། ལགས། ཨ་ནི་འབདཝ་འདི་ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། འདི་སྟབས་བདེ་ཏོག་ཏོ་ཅིག་འགྱོ་འོང་ག་ཟེར་ལགས། ད་ང་བཅས་ར་ད་རང་གི་ས་ནང་ལས་ས་གཏེར་རྡོ་གཏེར་འདི་བཏོན་ཏེ་གིས་དེ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་དེ་ལས་ད་རུང་ཧེ་མ་བཟུམ་སྦེ་ར་ཏེ་འདི་གི་དོན་ལུ་གནང་བ་ཁག་གཉིས་གསུམ་ཅིག་ལེན་དགོ་ནི་བཟུམ་སྦེ་ང་ར་གིས་ད་ཨ་ནི་སྦེ་ཚོརཝ་མས་ལགས། ད་རུང་ལགས། འདི་སོ་སོ་སྦེ་དབྱེ་བ་ཕྱེ་འགྱོ་བ་ཅིན་ད་ས་གཏེར་ལས་ཁུངས་ནང་ལས་འབད་རུང་ག་ཏེ་ལས་འབད་རུང་ཅིག་འགྱོ་ཞིནམ་ལས་དེ་ལས་གནང་བ་ཅིག་ཞུ། དེ་ལས་ཏེ་ད་ང་བཅས་ར་ནགས་ཚལ་དང་འདི་ཚུ་ད་ནང་ལས་གནང་བ་ཅིག་ཞུ་སྟེ་གིས་སྦེ་ཏེ་གནང་བ་གཉིས་གསུམ་ཚུ་ཞུ་སྡོད་དགོཔ་འདི་ཧེ་མ་བཟུམ་སྦེ་ར་དེ་སྦེ་མི་འགྱོ་ག་ལགས། ཏེ་དེ་ལགས། ཨ་ནི་སྦེ་སྡོདཔ་མས་པ་ལགས། ད་ནགས་ཚལ་གྱི་ནང་ལས་ཏེ་ནཱ་ད་དཔྱད་ཡིག་གི་ནང་ལུ་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་གནང་བ་འདི་ཏེ་ནགས་ཚལ་གྱི་ས་དང་དེ་ལས་ང་བཅས་ར་གི་ཤིང་ཏེ་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་གནང་བ་འདི་ཁོང་གིས་སྤྲོད་དགོཔ་མས་པ་ལགས། ལགས། འདི་ད་ཁོང་ར་གི་སྒེར་གྱི་ས་དེ་ལས་ད་ག་ར་ཁོང་ར་གིས་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནི་ཐོག་ཁ་ལུ་ཤིང་དང་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། དེ་ལས་ནགས་ཚལ་གྱི་ཞིབ་དཔྱད་རྐྱབ་སྦེ་ད་ཨ་ནི་ཚུ་གི་ནང་ལུ་མ་གཏོགས་ད་ཁོང་ར་ནགས་ཚལ་གྱི་ཁེ་དབང་ཕར་ལུ་ག་ནི་ཡང་མེདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་འདི་བྱིན་དགོཔ་འདི་ཏེ་ང་བཅས་ཀྱི་ནང་ལུ་གཟིགས་འབདཝ་ད་ལུ་བྱིན་དགོཔ་འདི་གནམ་མེད་ས་མེད་ཅིག་མ་བྱིན་ཟེར་ཞུ་ནི་སྦེ་ཨིན་ལགས། ལགས། ངོ་མ་ངོ་མ་འདི་ར་ནགས་ཚལ་གྱི་དཔྱད་ཡིག་འདི་ནགས་ཚལ་གྱི་མཐུན་རྐྱེན་འདི་ག་དེ་སྦེ་འདུག་ག། ཨ་ནི་མཐུན་རྐྱེན་ཡོདཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་སྤྱོད་ནི་ཨིན་ན། འདི་ག་ཏེ་འབག་ནི་ཨིན་ན། སྤྱོད་བཏུབ་ག་མི་བཏུབ་ག་འདི་ག་ར་ཞིབ་དཔྱད་འབད་ཞིནམ་ལས་དེ་ལས་གནང་བ་གནང་དགོ་པས་ལགས། འདི་མེན་པར་ཕར་ག་ནི་ཡང་མེད་པ་ཅིན་གནང་བ་འདི་རང་གི་སྒེར་གྱི་ས་མས། གནང་བ་འདི་བྱིན་དགོཔ་འདི་ག་ནི་ཡང་མ་ཚོར་ཟེར་ཞུ་ནི་སྦེ་ཨིན། ལགས་སོ། ད་འདི་ནང་ལུ་ང་བཅས་མི་སེར་ཚུ་གི་ཁ་ཐུག་ལས་དོགས་པ་སྦོམ་ཤོས་ཅིག་ཧེ་མ་འབད་བ་ཅིན་ད་ང་བཅས་ར་སྒེར་དབང་གི་ས་ཨིན་དེ་འབད་ཟེར་རུང་ཧེ་མ་གི་ང་བཅས་ར་ཁྲིམས་འདི་ཚུ་ནང་ལས་ཕར་ད་ཧ་ལམ་ལོ་ངོ་གསུམ་བཞི་དེ་ཅིག་ལོངས་མ་སྤྱོད་པར་བཞག། དེ་ལས་འདི་ནང་གི་ཤིང་དང་འདི་ཚུ་ནགས་ཚལ་འདི་ཚུ་གནམ་མེད་ས་མེད་གཏུབ་འདྲ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་བཅད་ཐབས་མ་ཆོདཔ་དང་ཨ་ནི་བཟུམ་གྱི་འདི་ཚུ་ཡང་འདུག་པ། ད་རེས་ཀྱི་འདི་ནང་ལུ་ག་དེ་སྦེ་འདི་ཚུ་བཅད་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ཨ་ནི་འདི་ང་བཅས་ཀྱི་ད་སྒེར་གྱི་དབང་གིས་རང་ཁྲམ་ཡོད་མི་གི་ཏེ་ས་མས་སྨོ་ལགས། ད་ཨ་ནཱ་ལུ་ཏེ་ང་བཅས་ར་གི་ཚལ་མ་སྦོམ་འགྱོ་ཏེ་ཤིང་འདི་ཚུ་སྦོམ་འགྱོ་ད་ཨ་ནི་གཅོད་ནི་གི་དོན་ལུ་འབད་བ་ཅིན་འདི་ནང་ལུ་ཡང་ཧིང་སངས་ས་ཚུད་དེ་ཡོད་ཞུ་ནི་ཨིན་ལགས། ད་ཧེ་མ་འབད་བ་ཅིན་ད་ཨ་ནཱ་ལུ་སྟབས་བདེཝ་མ་བདེཝ་ཏེ་ཐོན་དོ་འོང་ནི་མས་ལགས། ད་ད་རེས་ནངས་པ་ག་དེ་སྦེ་ད་རེས་ང་བཅས་ནང་ལུ་ག་དེ་སྦེ་ཚུད་ཚུད་ཟེར་བ་ཅིན་རོགས་ཨ་ནཱ་ལུ་སྒེར་སྡེ་གི་དབང་པོའི་གི་ཏེ་ཤིང་ཡོདཔ་འདྲཝ་ཅིག་འབད་བ་ཅིན་འདི་གནང་བ་ཕར་ཞུ་ཞིནམ་ལས་ཏེ་ད་ཨ་ནཱ་ལུ་ཏེ་ཁོང་ར་གི་བཅའ་ཡིག་དང་འཁྲིལ་ཏེ་གིས་སྦེ་ཏེ་ཡི་གུ་འདི་ཨ་ནི་བཟོ་དགོ་པས་ལགས། ད་ཨ་ནི་ཚུ་བཟོ་སྦེ་གནང་བ་འདི་སྤྲོད་དགོཔ་འདི་གལ་ཆེ་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ད་ང་བཅས་ར་གི་མི་མ་འདྲཝ་མི་རེ་མནོ་བསམ་བཏང་ནི་མ་འདྲཝ་སྦེ་འབདཝ་ད་ལུ་འདི་ནང་ལུ་ཏེ་ལྟ་མ་ཕར་སྒེར་གྱི་ས་མེན་པར་ལྟ་མ་གཞུང་གི་ས་ནང་ལས་ཕར་ཏེ་བརྟེན་པ་བརྟེན་ལྟ་མ་སྒེར་གྱི་ས་ནང་ལས་ཕར་འབག་ཡོད་ཟེར་སླབ་སྦེ་ད་ག་ཏེ་མིན་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རང་གི་ས་གུ་ཏེ་ཨ་ནི་བཟུམ་མའི་ཤིང་སྦོམ་ཡོད་ཏེ་ཚོང་འབྲེལ་འཐབ་དགོ་པས། རང་གི་ཏེ་སྤྱོད་ནི་གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕར་ཉེ་འདབས་ཀྱི་ས་གོ་ནང་ལུ་ད་ཁོང་ཨ་ནཱ་ང་བཅས་དཔྱད་ཡིག་ནང་ལུ་ཚུད་དེ་ཡོད་ལགས། ཉེ་འདབས་ཀྱི་ས་གོ་ནང་ལུ་ད་ནགས་ཚལ་གྱི་ཡིག་ཚང་ག་ཡོད་མི་འདི་ཨ་ནཱ་ལུ་གནང་བ་ཞུ་སྦེ་ཏེ་རང་གིས་སྤྱོད་ཚུགས་ཟེར། ད་ཨ་ནི་སྦེ་ཚུད་ལགས་ལགས་ལགས། བཀའ་དྲིན་ཆེ། ཨ་ནི་དོགས་སེལ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ང་བཅས་ར་ནཱ་ཁྲོམ་སྦོམ་ས་ལས་ཕར་སྡོད་མི་དང་འདི་ཚུ་ལུ་འདི་ཏེ་འདི་བཟུམ་དང་འབྲེལ་བའི་དཀའ་ངལ་གནམ་མེད་ས་མེད་ཅིག་ར་མི་འབྱུང་དོ་འོང་ལགས། ཨིན་རུང་ང་བཅས་གཡུས་ཁ་ལས་ཕར་བཞུགས་མི་དང་འདི་ཚུ་གིས་ཏེ་ཨ་ནི་བཟུམ་གྱི་ཐད་ཁར་ཡོདཔ་ད་གནམ་མེད་ས་མེད་སྟབས་བདེ་མ་བདེ་གི་ཉོགས་བཤད་འདི་ཚུ་སྐྱེ་མི་ལེ་ཤ་ཐོན་མས་པ། ཨ་ནི་འབདཝ་ད་ད་ནཱ་འཐུས་མི་འདི་ཚུ་གཡུས་ཁ་ལས་ཕར་བྱོན་འབདཝ་ད་ལུ་ད་ཨ་ནི་བཟུམ་གྱི་ཁྲིམས་ཀྱི་ག་དུར་ཅིག་ག་དེ་སྦེ་གནང་དོ་དེ་ལགས། ད་ང་ལ་ལུ་ཅིག་གིས་སླབ་ཟེར་ད་ང་བཅས་ད་འདི་བཟུམ་ནང་ལས་ཕར་ད་ནཱ་གསུང་གྲོས་གནང་ས་ཨ་ཙི་རེ་མཇལཝ་མ་གཏོགས་ཅིག་འདི་ཁྲིམས་ཀྱི་སྐོར་ལས་གནམ་མེད་ས་མེད་ཅིག་ཧ་མི་གོ་ཟེར་སླབ་མི་ཡང་ཐོན་མས་ལགས། སྤྱིར་བཏང་གི་དྲི་བ་སྦེ་ཞུ་དོ་ལགས་འདི། ལགས། མ་པ་ང་གཞན་གྱི་འཐུས་མི་སྐོར་ལས་ཏེ་ང་ཞུ་ནི་མེད་ཞུ་ནི་མེད་ལགས། ད་ང་ར་གིས་འགྱོ་འབདཝ་ད་ལུ་སྤྱིར་བཏང་ཕན་པའི་མི་སེར་ལུ་ཕན་པའི་གི་ཏེ་ཨ་ནི་བཟུམ་རེ་ད་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་འདི་བཤད་བྱིན་ནི་འདི་རང་གི་འགན་ཁུར་མས་ཟེར་ཞུ་ནི་ཨིན་ལགས། ད་ཐད་ཀར་དུ་རོགས་མང་ཤོས་ར་རོགས་མི་སེར་ཁོང་ར་གིས་དྲི་བ་བཅད་ནི་འདུག་ལགས། རང་གིས་ཕར་ཞུ་ར་མི་དགོ་པས། རོགས་ཕར་གྱིས་དྲི་བ་བཅད་སྦེ་ཏེ་ར་དོགས་སེལ་དང་ཏེ་རང་གིས་ཏེ་ ཆ་རོགས་འབད་ནི་འདི་ཚུ་ད་ག་ར་རང་ལུ་འགན་ཁག་ཕོག་ནི་འདི་གིས་ཏེ་ང་བཅས་འདི་ད་ང་བཅས་ར་གིས་འབད་དོ་ཞུ་ནི་ཨིན། ད་ང་བཅས་ར་གི་མ་པ་འགན་ཁུར་ཅིག་འདི་ཏེ་ང་བཅས་ར་གི་བཅའ་ཁྲིམས་ད་སྲིད་བྱུས་འདི་ཚུ་ཏེ་ཕར་མི་སེར་འདི་ཚུ་ལུ་ཏེ་བརྡ་སྤྲོད་འབད་དགོ་པའི་གི་འགན་ཁུར་ཅིག་འདི་ང་བཅས་ལུ་ཕོགཔ་ཨིན་པས། ཨིན་དེ་འབད་རུང་ད་ང་བཅས་ར་གི་ང་བཅས་ད་རྒྱལ་ཡོངས་ཚོགས་འདུ་འབད་ནི་འདི་གིས་མང་ཤོས་ཅིག་ང་བཅས་ལུ་དྲི་བ་འདི་ག་ཅི་འོངམ་སྨོ་ཟེར་བ་ཅིན་ང་བཅས་ཀྱི་དྲི་བ་འདི་ཏེ་གོང་འཕེལ་གྱི་ལས་སྣ་འདི་ར་དྲི་བ་འོངམ་མ་གཏོགས་ཏེ་ཨ་ནི་བཟུམ་ནང་ལུ་ཏེ་གནམ་མེད་ས་མེད་འོང་ནི་མིན་འདུག་ཞུ་ནི་ཨིན་ལགས། ཨིན་དེ་འབད་རུང་ང་བཅས་ཀྱིས་སླ་བསྲེ་ཀོ་བསྲེ་སྦེ་ཏེ་ཕར་ང་བཅས་མི་སེར་འདི་ཚུ་ཕྱད་འབདཝ་ད་ལུ་ཏེ་སླ་བསྲེ་ཀོ་བསྲེ་ར་སྦེ་ར་ང་བཅས་ཕར་ཞུ་དོ་ཞུ་ནི་ཨིན། ལགས་སོ། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ལགས། ད་འདི་ད་རུང་གསུང་གྲོས་འདི་རེས་གཟའ་མིག་དམར་གྱི་ཚེ་འཕྲོ་མཐུད་དེ་གནང་ནི་མས། ཨ་ནི་འབདཝ་ད་ལུ་ད་འདི་གསུང་གྲོས་འཕྲོ་མཐུད་གནང་འདི་ག་དེམ་ཅིག་སྦེ་ཆ་འཇོག་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་མི་སེར་ལུ་ག་དེ་སྦེ་ཕན་ཐོགས་ག། འདི་ནང་ཉིད་ལས་ད་རེས་ཐད་ཀར་དུ་ད་འདི་ང་བཅས་ར་བཅའ་ཡིག་འདི་ཏེ་ག་དེམ་ཅིག་སྦེ་བཅའ་ཁྲིམས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཡོད་མི་གི་འདི་དང་འབྲེལ་ཡོད་ཀྱི་བཅའ་ཡིག་གཞན་མི་འདི་ཚུ་ཆ་མེད་འགྱོ་ནི་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། ད་མ་པ་ད་ལྟོ་ད་རིས་ང་བཅས་གསུང་གྲོས་གནང་འབདཝ་ད་ལུ་དོན་ཚན་བཞི་དང་གཅིག་གུ་ཏེ་ང་བཅས་ཀྱིས་ཏེ་ལོག་སྟེ་ར་ཚོགས་ཆུང་གུ་ཏེ་ལྷོད་ཅི་ཞུ་ནི་ཨིན་ལགས། ད་ཨ་ནི་ནངས་པ་ང་བཅས་ཚོགས་ཆུང་ཚོགས་ཞིནམ་ལས་འདི་ནང་ལུ་ཏེ་མ་པ་གནམ་མེད་ས་མེད་སྦོམ་མེད་ལགས། ཏེ་ཆུང་ཀུ་ཅིག་ར་ཨིན། ཏེ་གོ་བ་ལེན་ཐངས་ཀྱི་ཁྱད་པར་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཅིག་ཏེ་ང་བཅས་ག་དེ་དྲག་དྲག་ཏེ་ཚོགས་ཆུང་གིས་ཏེ་གསུང་གྲོས་གནང་ཞིནམ་ལས་ཏེ་ང་བཅས་ཀྱིས་ཏེ་གཟའ་མིག་དམར་ལུ་ཏེ་ཕར་ལོག་སྟེ་ར་ཏེ་ཕུལ་ནི་སྦེ་ཏེ་ང་བཅས་ཀྱིས་ཨ་ནི་སྦེ་ལས་རིམ་བརྩམས་ཏེ་ཡོད་ཞུ་ནི་སྦེ་ཨིན་ལགས། ད་ལྟོ་གི་ང་བཅས་ཀྱི་བཅའ་ཡིག་འདི་ཏེ་ག་དེམ་ཅིག་སྦེ་ཏེ་ང་བཅས་ད་ག་དེམ་ཅིག་མེན་པར་ད་ཧ་ལམ་ཅིག་ང་བཅས་ཀྱིས་ད་ཆ་འཇོག་གྲུབ་ནི་གུ་ལྷོད་ཅི་ཞུ་ནི་སྦེ་ཨིན་ལགས། ཨ་ནི་གིས་ཏེ་ང་བཅས་མི་སེར་ལུ་འདི་ཏེ་ཧེ་མ་བ་ལྷག་སྦེ་ཏེ་མི་སེར་ལུ་འདི་ཕན་པ་འོང་མནོཝ་མས་ལགས། ག་ཅི་ཟེར་བ་ཅིན་མང་ཤོས་ར་གུ་ཡངས་ཡངས་དྲགས་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་མི་སེར་གྱི་དོགས་པ་འདི་ག་ཅི་འདུག་གོ་ཟེར་བ་ཅིན་ད་ཡང་བསྐྱར་སྦེ་ཞུ་དགོ་པས་ལགས། ད་ཅི་ཕར་ཚོགས་ཁང་ལུ་ཞུ་ཡི། ད་ང་བཅས་ར་གི་ཁྲིམས་ནང་ལས་བཅའ་ཁྲིམས་ག་དེ་སྦེ་བཟོ་སྟེ་འབད་རུང་ཏེ་ང་བཅས་ར་གི་བཅའ་ཡིག་འདི་ནང་ལུ་ར་ཏེ་ཁོང་གིས་དམ་དམ་བཟོཝ་མས། ཏེ་ཨ་ནི་འདི་ཏེ་ག་དེ་སྦེ་འབད་དགོ་ག་ཟེར་ད་ཅི་ང་ཕར་ཚོགས་ཁང་ལུ་ཞུ་ཡི། ད་ཨ་ནི་འདི་ཚུ་འབད་བ་ཅིན་ཏེ་ང་བཅས་ར་གི་ཏེ་ལྟ་རྟོག་འདི་ཁྲིག་ཁྲི་ཁར་འབད་དགོཔ་འདི་གལ་ཆེ། ཏེ་དེ་འབདཝ་ད་ལུ་ཏེ་རང་གི་ཏེ་ཕར་ཁེ་དབང་མེད་ཤུལ་ལས་ཏེ་ཨ་ནི་རང་རང་སོ་གི་ཏེ་ལྷན་ཁག་གི་ཏེ་ཁེ་དབང་ཨིན་པས། ཏེ་ལྷན་ཁག་གིས་ག་དེ་དྲག་དྲག་ཏེ་ང་བཅས་ཀྱི་བཅའ་ཁྲིམས་དང་བསྟུན་ཏེ་གིས་སྦེ་ཏེ་བཟོ་འོང་མནོ་བའི་རེ་བ་ཏེ་ང་བཅས་ལུ་ཧོང་ཏོ་རུ་ཏེ་དེ་སྦེ་ར་བསྐྱེད་དོ་ཞུ་ནི་ཨིན་ལགས། ད་གོ་བ་ལེན་ཐངས་འདི་ད་ང་བཅས་ཀྱི་གོ་བ་ལེན་ཐངས་དང་ད་ཁོང་གི་བཅའ་ཡིག་གི་གོ་བ་ལེན་ཐངས་གཉིས་ཀྱི་ཏེ་ཨ་ནི་འདི་ཁྱད་པར་འགྱོཝ་མས་པ་ལགས། ད་ང་བཅས་ནཱ་གོ་བ་འདི་སོ་སོ་ལེན་ཏེ་ཕར་གོ་བ་སོ་སོ་ལེནམ་ད་ལུ་ཏེ་ཨ་ནི་བཅའ་ཡིག་འདི་སྲ་དྲགས་ཏེ་དམ་དྲགས་ད་འགྱོ་མི་འདི་འདི་མེན་ན་ཟེར་ང་ར་གི་དོགས་པ་དེ་སྦེ་ཟབ་མས། དེ་འབདཝ་ད་ལུ་ད་རེས་ཀྱི་དོན་ཚན་མངམ་སྦེ་བཟོ། དེ་ལས་འདི་ནང་ལུ་གོ་བ་ལེན་ཐངས་འཇམ་ཏོག་ཏོ་དེ་ལས་ག་ར་ང་བཅས་ར་ཧ་གོ་ཚུགས་པའི་གི་ཏེ་ཨ་ནི་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མང་ཤོས་ཅིག་ང་བཅས་ཀྱིས་ཡང་སྤྲོད་སྦེ་བཟོ་སྟེ་ཡོད་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ཚུ་གིས་སྦེ་ཨ་ཙི་ཅིག་ཏེ་མི་སེར་འདི་ཚུ་ལུ་ཏེ་ཞབས་ཏོག་ལེནམ་ད་ལུ་སྟབས་མི་བདེ་ག་ཟེར་མནོ་ང་བཅས་ར་འདི་དེ་སྦེ་བསྐྱེད་དོ་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་འཐུས་མི་བྱོན་ཏེ་གིས་སྦེ་ནཱ་གི་ཁ་ཐུག་ལས་རྒྱས་ཤིང་རྒྱསཔ་སྦེ་གསུངས་གནང་། འདི་ནང་ཉིད་ལས་ང་བཅས་ར་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཡིག་འདི་གིས་ཏེ་མི་སེར་ལུ་ཕན་ག་དེ་སྦེ་ཐོགས་ནི་ན་དེའི་སྐོར་ལས་གསུངས་གནང་མི་ལུ་བཀའ་དྲིན་ཆེ་ཞུ་ནི། ད་མཇུག་ར་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས། དེ་བཟུམ་སྦེ་ར་ང་བཅས་ཀྱི་ལས་རིམ་འདི་ཚུ་ད་རུང་འདི་དང་འབྲེལ་བའི་གི་ལས་རིམ་ད་ལོག་ཤུལ་མ་གི་བདུན་ཕྲག་ནང་ལུ་འཕྲོ་མཐུད་དེ་ར་ཕུལ། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཞུ་གེ། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཡོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་། དེ་ལས་མ་ཁེངས་རེ་བྱུངམ་ད་མི་ཚེ་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text the Snake to Court དེ་ལས་ཨོ་ལ་དང་ཨུ་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་རྒྱལ་ཁབ་ཀྱི་སྲུང་སྐྱོབ་ས་གོ་གི་ཏེ་འཁོར་ལམ་ཁ་ལས་ཤིང་ཆས་བགོ་བཀྲམ་འབད་ནི་དང་ལྷ་ཁང་དང་ཏེ་རྫོང་གཞིས་ཚུ་གི་ཉེ་འདབས་ལས་ནགས་ཚལ་གྱི་ཉོག་མེད་བྱིན་ནི་གི་ཐད་ཁར་ཚ་གྱང་ཡོདཔ་སྦེ་ཞུ་ཡི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་འཁྲིལ་བ་ཅིན་ངང་ལམ་དང་ཏེ་རྒྱལ་པོའི་ཤིང་གི་བར་ན་ཀུ་རི་གོང་རི་གི་ཏེ་ཟམ་རམ་ཡོད་མི་འདི་ལོག་ག་དེ་སྦེ་རྐྱབ་ནི་ཨིན་ན་གི་ཐད་ལུ་མགྱོགས་པ་ར་ཐག་བཅད་འོང་ཟེར་ཨིན་པས། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མིའི་ནང་ཏེ་འཕྲུལ་ཐོག་བསྐྱར་གསོ་འབད་ས་གང་མེདཔ་མ་ཚད་ཏེ་ཡོད་མི་ཚུ་ནང་ལས་བསྐྱར་གསོ་འབད་ནི་གི་དོན་ལུ་ཏེ་ཡུན་རིངམོ་སྦེ་སྒུག་དགོ་དོ་ཡོདཔ་ལས་ཁོང་གི་ཚོང་ལཱ་གུ་ལུ་ཐོ་ཕོགཔ་མས་ཟེར་ཨིན་པས། ད་གནས་ཚུལ་ཁ་གསལ། ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་རྒྱལ་ཁབ་ཀྱི་སྲུང་སྐྱོབ་ཀྱི་ས་གོ་གི་ཏེ་འཁོར་ལམ་ཁ་ལས་ཤིང་ཆས་ཀྱི་བགོ་བཀྲམ་འབད་ནི་དང་ཏེ་ལྷ་ཁང་དང་རྫོང་གཞིས་ཚུ་གི་ཉེ་འདབས་ལས་ནགས་ཚལ་གྱི་ཉོག་མེད་བྱིན་ནི་གི་ཐད་ཁར་ལུ་ཚ་གྱང་ཡོདཔ་སྦེ་ཞུ་ཡི། ཏེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་གི་དཔྱད་ཡིག་2001ཅན་མི་ནང་ལུ་ཞལ་འཆམ་བྱུང་མ་ཚུགས་པའི་གི་དོན་ཚན་30གི་གྲས་ལས་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་དོན་ཚན་གཉིསཔ་གུ་ལུ་ཏེ་གསུང་གྲོས་གནང་ཡོདཔ་ཨིན། སྙན་ཞུ་འདི་ཡང་མཉམ་འབྲེལ་ཚོགས་ཆུང་གིས་སྤྱི་ཚོགས་ལྷན་བཞུགས་ཀྱི་སྐབས་གསོལ་ཞུ་ཕུལ་ཡོདཔ་ཨིན། ཚོགས་ཆུང་འདི་ཡང་ཚོགས་ཁག་གཉིས་ཀྱི་བར་ན་དཔྱད་ཡིག་འདི་གི་དོན་ཚན་ཞལ་འཆམ་བྱུང་མ་ཚུགས་མི་ཚུ་བསྐྱར་ཞིབ་འབད་ནི་གི་དོན་ལས་གཞི་བཙུགས་འབད་ནུག། ཞལ་འཆམ་འགྱོ་མ་ཚུགས་པའི་དོན་ཚན་30་གྱི་གྲས་ལས་འཐུས་མི་ཚུ་གིས་དོན་ཚན་གཉིས་གུ་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་ཏེ་ཡོདཔ་ཨིན། ཏེ་ན་ཧིང་གནམ་དགུན་གྱི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་འདུ་གིས་འཁོར་ལམ་བདའ་འགྱོ་མི་ཚུ་ལུ་སྟབས་མ་བདེཝ་དང་ཉེན་ཁ་ཡོད་པ་ཅིན་ཤིང་ཚུ་མཉམ་ཏོག་ཏོ་བཟོ་ནི་དང་བཏོག་ནི་གི་དོན་ཚན་ཐེབས་ཅིག་བཙུགས་དགོ་པའི་གྲོས་འདེབས་ཕུལ་ནུག། ཨིན་རུང་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཕུལ་མི་དོན་ཚན་འདི་དགོཔ་མིན་འདུག་ཟེར་ཨིན་མས། ང་བཅས་ར་ད་ལྟོ་འབད་བ་ཅིན་སོ་ནམ་ཞིང་ལམ་འདི་ཚུ་ཏེ་ད་མི་སེར་དང་ང་བཅས་ར་ས་གནས་གཞུང་གིས་སྦེ་འགོ་འདྲེན་བདག་འཛིན་འབད་དེ་གིས་སྦེ་འདུག་ལགས། ཏེ་དེ་ཚུ་གིས་གལ་སྲིད་ལམ་ལུ་ཉེན་ཁ་འབྱུང་ནི་གི་ཤིང་རེ་མཐོང་སྟེ་ཡར་ལས་མར་རེ་ས་ས་གི་ཤིང་འདི་ཚུ་ཡང་ཏེ་བཏོག་ཐབས་མ་ཆོད་པའི་གི་གནས་སྟངས་ལུ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་ནང་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ལམ་གྱི་བཅའ་ཁྲིམས་ནང་ལུ་ཡོད་དེ་གིས་སྦེ་ད་ལྟོ་ཕན་ཐོགས་ནུག་ག་ཟེར་བ་ཅིན་ཏེ་ནགས་ཚལ་གྱི་ཤིང་དུམ་གྲ་རེ་ཡར་དང་མར་ལྟག་དང་འོག་ལུ་བསྡམ་ནི་འདི་ལུ་འདི་ཕན་མ་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འགྲོ་འགྲུལ་པ་འདི་ཚུ་ལུ་སྟབས་མ་བདེཝ་འདི་ལེ་ཤ་ར་འདུག་ལགས། ཏེ་གནམ་བྱཱར་ཟེར་ཞུ་ནི་མིན་འདུག། གནམ་དགུན་ཟེར་ཞུ་ནི་མིན་འདུག། ང་བཅས་ར་ཏེ་ལམ་ཁ་ལས་ཕར་ཏེ་ཕར་ཤིང་འདི་ཚུ་ཡང་ལམ་ཁ་ལས་ཕར་བོ་ཏི་རི་ས་ས་སྦེ་འབད་ཏེ་ག་རི་ང་བཅས་འཁོར་ཨ་ནི་འགྲུལ་འཁོར་པ་འདི་ཚུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་འདུག། དེ་བཟུམ་སྦེ་འཐུས་མི་དག་པ་ཅིག་གིས་ཡང་ཧ་ག་དང་རྫོང་གཞིས་ཚུ་གི་ཉེ་འདབས་ལས་མི་ཊར་500་གི་ནང་འཁོད་བཟོ་སྐྲུན་དང་གཞན་མི་བཟོ་བཀོད་ཚུ་ཆོགཔ་སྦེ་ཡོད་མི་ལུ་ཞུ་བ་ཕུལ་ནུག། དེ་ཡང་དེ་སྦེ་བཟོ་ད་པ་ཅིན་གནས་རྩ་ཅན་ཚུ་གི་ཉེ་འདབས་ལས་ཕར་བཟོ་སྐྲུན་གྱི་ལཱ་ཚུ་ག་ལྷོད་ལྷོད་འབད་ནི་གི་ཚ་གྱང་ཡོདཔ་སྦེ་ཨིན་མས། མཉམ་འབྲེལ་ཚོགས་ཆུང་གིས་འབད་བ་ཅིན་འདི་གི་ཁ་སྐོང་ལུ་འདི་གོང་འཕེལ་གྱི་ལས་སྣ་ག་ཅི་ར་འབད་དེ་འབད་རུང་ར་ཏེ་འདི་འབད་ཆོག་ཟེར་ཨིན་མས་ལགས། ཏེ་དེ་སྦེ་ཨིན་པ་ཅིན་ཏེ་འདི་ཏེ་ལག་ཁྱེར་འདི་སྤྲོད་མ་ཆོག་པའི་གི་གྲལ་ཁར་ལུ་མི་ཚུད་ནི་བཟུམ་ཅིག་སྦེ་ང་རའི་ཁ་ཐུག་ལས་འབད་བ་ཅིན་ལགས། གཞན་གོང་འཕེལ་གྱི་ལས་སྣ་གི་དོན་ལུ་ཟེར་བའི་སྒང་ལས་ཏེ་གོང་འཕེལ་ཟེར་བའི་སྒང་ལས་ག་ཅི་ར་འབད་དེ་འབད་རུང་ཏེ་ས་གནས་ཀྱི་འབད་རུང་འདྲ་ཏེ་རྒྱལ་ཡོངས་ཀྱི་འབད་དེ་འབད་རུང་འདྲ་ཏེ་གོང་འཕེལ་ཟེར་བའི་སྒང་ལས་ཏེ་ག་ཅི་ར་འབད་དེ་ཚུད་ནི་མས་པ་ལགས། Access road, water supply, power supply line and other development activities སླབ་ད་ལུ་ཏེ་འདི་སྒང་ལས་ཨ་ནི་གི་འདི་ལོག་ག་ར་ཁ་ཕྱེ་ཟེར་ཞུ་ནི་ལགས། ལོག་འདི་ཏེ་ཡར་ལུ་མི་ཆོག་ཟེར་སླབ་བཞག། ཏེ་ཆོག་མི་འདི་ག་ག་ཨིན་ན་སླབ་ཚར་ཞིནམ་ལས་གཞན་ཡང་ཏེ་གོང་འཕེལ་གྱི་ལས་སྣ་ཚུ་ཆོག་ཟེར་སླབ་པའི་སྒང་ལས་ཏེ་ད་ཅི་ཡར་ལས་གུ་ལས་མི་ཆོག་མ་ཆོགཔ་ལས་བརྟེན་ཏེ་གིས་སྦེ་ཆོག་མི་རྐྱངམ་ཅིག་ཕར་འཁྱོལ་མི་འདི་ཏེ་ནུས་པ་མེདཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་གནད་དོན་འདི་གུ་ཕྱག་ཡར་སེང་སྟེ་སྦེ་ད་རུང་ར་མཉམ་འབྲེལ་ཚོགས་ཆུང་ལུ་དོན་ཚན་འདི་བསྐྱར་ཞིབ་འབད་དེ་གཟའ་མིག་དམར་གྱི་ཚེ་སྤྱི་ཚོགས་ནང་སྙན་ཞུ་འབད་དགོ་པའི་བཀའ་རྒྱ་གནང་ནུག། ད་རུང་ནགས་ཚལ་འཛིན་སྐྱོང་དང་སྲུང་སྐྱོབ་མཐའ་འཁོར་ཉམས་སྲུང་དང་ཤིང་ཆས་དང་ཤིང་ཆས་མེན་པའི་ནགས་ཚལ་ཐོན་སྐྱེད་བགོ་བཀྲམ་དེ་བཟུམ་སྦེ་ནགས་ཚལ་གྱི་ཐོན་སྐྱེད་ཚོང་འབྲེལ་དང་སྐྱེལ་འདྲེན་ཉེས་འགེལ་དང་ཉེས་ཆད་ཚུ་གུ་ལུ་ཡང་གསུང་གྲོས་གནང་ནུག། ཏེ་དཔྱད་ཡིག་འདི་གཟའ་མིག་དམར་གྱི་ཚེ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བློན་ཆེན་གྱིས་འབད་བ་ཅིན་བསམ་རྩེ་སྤྱི་བདེ་གིས་ཏེ་རྒྱལ་སྲུང་ཁར་ལུ་གཞི་རྟེན་མཐུན་རྐྱེན་དང་སྒྲིག་གཞི་ཚུ་ལེགས་ཤོམ་སྦེ་བཙུགས་མ་ཚར་ཚུན་ཚོད་ལུ་ཏེ་རྒྱལ་སྲུང་སྡེ་ཁག་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་བཅུག་ཟེར་ཨིན་པས། ཏེ་བློན་ཆེན་གྱིས་གནད་དོན་དེ་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་སྡེ་སྒྲིག་བཀོད་ལས་རིམ་གྱི་ནང་ཨོ་རྒྱན་རྩེ་འོད་ཟེར་རྩེ་གི་འཐུས་མི་གིས་ཏེ་འབྲུགཔ་ཚུ་རྒྱ་གར་ལུ་འགྱོ་ནི་གི་དོན་ལས་རྒྱལ་སྲུང་སྡེ་ཏེ་ལོག་སྒོ་ཕྱེ་ནི་གི་ཐད་ཁར་གཞུང་གི་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་དྲི་བ་ཞུ་བའི་གི་ལན་སྦེ་ཞུ་ཡོདཔ་ཨིན། ཏེ་གསང་སྔགས་ཆོས་གླིང་རྒེད་འོག་ནང་ལུ་ཡོད་པའི་སྤྱི་བདེ་གི་རྒྱལ་སྲུང་སྡེ་ནད་ཡམས་ཀྱི་དུས་ཚོད་ཁར་ལུ་སྒོ་བསྡམས་ཡོདཔ་ཨིན་པས། ཏེ་ད་རེས་རྒྱལ་སྲུང་སྡེ་ཁག་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་ཕར་ཚུར་འགྱོ་བཅུག་དོ་ཡོདཔ་ཨིན་མས། འཐུས་མི་གིས་ཞུ་མི་ནང་རྒྱལ་སྲུང་སྡེ་སྣུམ་འཁོར་ཆུང་བ་ཚུ་གི་དོན་ལས་ལོག་སྒོ་ཕྱེ་མི་དེ་གིས་མི་ཚུ་རྒྱ་གར་ལུ་ཚོང་ལཱ་དང་གསོ་བའི་བརྟག་དཔྱད་འབད་བར་དེ་ལས་རྒྱ་གར་གྱི་ཁྲོམ་ཚོགས་ཤི་ལི་གུ་རི་ལུ་སྣུམ་འཁོར་ཚུ་བཅོ་བར་འགྱོ་ནི་ནང་ཕན་ཐོགས་འོང་ཟེར་ཨིན་མས། ཏེན་ཌུ་ལས་སི་ལི་གུ་རི་འགྱོཝ་ད་ལགས། བསམ་རྩེ་ལས་འགྱོ་བ་ཅིན་ཀི་ལོ་མི་ཊར་178། དེ་ལས་ཏེན་ཌུ་ལས་སི་ལི་གུ་རི་འགྱོ་བ་ཅིན་ཇི་ཏི་ལས་འགྱོ་བ་ཅིན་ཀི་ལོ་མི་ཊར་126་ལགས། ཀི་ལོ་མི་ཊར་52་ཕབ་འགྱོཝ་མས་ལགས། ཇི་ཏི་ལས་འགྱོཝ་ད། དེ་ལས་ཕུན་ཚོགས་གླིང་འགྱོ་རུང་བསམ་རྩེ་ལས་འགྱོ་བ་ཅིན་158། དེ་ལས་ཏེན་ཌུ་ལས་འགྱོ་བ་ཅིན་ཏེན་ཌུ་ལས་ཕུན་ཚོགས་གླིང་ཇི་ཏི་ལས་འགྱོ་བ་ཅིན་130། ཀི་ལོ་མི་ཊར་28་ཕབ་འགྱོཝ་མས་ལགས། དེ་ལས་མར་ཁུ་ཡང་ས་ཆུ་ནི་མས། དུས་ཚོད་ཡང་མངམ་མི་དགོ་པས། དེ་ལུ་བློན་ཆེན་གྱིས་ཞུ་མི་ནང་མི་ཚུ་ལུ་སྟབས་མ་བདེཝ་ཡོད་པའི་སྐོར་ལས་གཞུང་གིས་ཧ་གོ་སྟེ་ཡོད་རུང་རྒྱལ་སྲུང་སྡེ་ལོག་སྒོ་མ་ཕྱེ་བའི་ཧེ་མ་སྒྲིག་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཕུན་ཚོགས་གླིང་ལས་མི་ནང་ན་འཛུལ་ཕྱི་ཐོནམ་ད་ལུ་ང་བཅས་ཀྱིས་སྒྲིག་གཞི་ཅིག་བཟོ་ཡི། དགེ་ལེགས་ཕུག་བསམ་རྩེ་བསམ་རྫོང་ཁ་ལུ་མི་ཕྱི་ཐོན་ནང་ན་འཛུལཝ་ད་ལུ་སྒྲིག་གཞི་ཅིག་བཟོ་ཡི། ཨ་ནི་སྒྲིག་གཞི་འདི་ཕི་ནང་ག་མ་ཚུགས་པར་ཡོད། དེ་ནང་ཡིག་ཚང་ཡང་མེད། མི་ངོམ་ཡང་མེད། ཨི་མི་གི་རེ་ཤཱན་གྱི་མེན་ན། ཕྱི་མི་ནང་ཆེན་གྱི་མེན། ད་ཨ་ནི་ཚུ་མེད་པར་འབད་ནི་འདི་གིས་སྣུམ་འཁོར་འདི་ཁོ་ར་རྐྱངམ་ཅིག་འབད་མི་འགྱོ་ནི་མས་ལགས། སྣུམ་འཁོར་འགྱོ་དགོ་པ་ཅིན་མི་ཡང་འོང་ནི་མས། འབྲུག་པའི་གི་མི་སྣུམ་འཁོར་བདའ་སྟེ་ཕྱི་འགྱོ་བ་ཅིན་འདི་གི་སྒྲིག་གཞི་ཅིག་ཁོང་ནང་ན་འཛུལ་དགོ་པས། རྒྱལ་ཁབ་གཞན་ཁ་གི་མི་ནང་ན་འོང་པ་ཅིན་དེ་དེ་རིགས་ཀྱི་སྒྲིག་གཞི་ཅིག་དགོ་པས། ཨ་ནི་འབད་ནི་འདི་གིས་ཨ་ནི་སྒྲིག་གཞི་ ལག་ལེན་འཐབ་ཚུགས་པའི་གི་གཞི་རྟེན་མཁོ་ཆས་ཚུ་གྲུབ་པའི་སྒང་ཡོད། ཨ་ནི་གྲུབ་ཚར་བའི་སྒང་ལས་ཏེ་ནཱ་གི་ཞུ་མི་འདི་ཚུ་ག་ར་གོ་སྐབས་སྦོམ་སྦེ་ར་ཡོད། ད་རུང་བློན་ཆེན་གྱིས་ཞུ་མི་ནང་ནད་ཡམས་མ་ཐོན་པའི་ཧེ་མ་ཤར་ཕྱོགས་བཀྲ་ཤིས་གཡང་རྩེ་ལས་འགོ་བཙུགས་ཏེ་ནུབ་ཕྱོགས་བསམ་རྩེ་ཚུན་གཞུང་འབྲེལ་དུ་མེན་པའི་འཛུལ་སྒོ་འབད་སའི་ས་གོ་150ལྷགཔ་ཅིག་སྡོད་ཅི་ཟེར་ཨིན་མས། ཨིན་རུང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་ལས་ཚུར་ཐོན་འཛུལ་འབད་སའི་ས་གོ་13ལས་བརྒལ་སྒོ་མ་ཕྱེཝ་ཨིན་མས། ཏེ་སྒེར་སྲུང་ཚུ་ཡང་ཕར་ཚུར་འགྲོ་འགྲུལ་འབད་ནི་དང་ཚོང་འབྲེལ་གྱི་དོན་ལས་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རིས་དངུལ་ཕོགས་བསྐྱར་བཟོའི་དཔྱད་ཡིག་གི་ནང་ལུ་ཏེ་རྒྱལ་ཡོངས་ཚོགས་འདུ་གིས་ཞི་གཡོགཔ་ཚུ་ལུ་ལོ་ལྟར་གྱི་ངལ་གསོ་ཉིནམ་21ཅིག་བྱིན་ནི་སྦེ་ཏེ་འཕྲི་སྣོན་འབད་དེ་ཡོད་མི་འདི་ལུ་ངོས་ལེན་གནང་མ་བཏུབ་ཨིན། ཏེ་རྒྱལ་ཡོངས་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་དང་འཁྲིལ་བ་ཅིན་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་འདི་རང་སྐྱོང་གི་གཙུག་སྡེ་ཅིག་འབདཝ་ལས་ཏེ་སྤྱི་ཚོགས་ཀྱི་ཞི་གཡོག་པའི་གི་ལམ་ལུགས་དང་སྒྲིག་གཞི་གི་ནང་ལུ་ལགཔ་རྐྱབ་ནི་མི་འོང་ཟེར་ཨིན་པས། ཏེ་ད་རུང་ཚོགས་ཆུང་གི་དཔྱད་ཡིག་འདི་གི་དོན་ཚན་གཉིས་འཕྲི་སྣོན་འབད་དེ་ཡོདཔ་ད་ཏེ་འབྲུག་གི་དངུལ་ཕོགས་སྒྲིག་གཞི་དཔྱད་ཡིག་2022ཅན་མི་གི་ནང་ལུ་ཏེ་སྤྱི་ཚོགས་ཀྱི་འཐུས་མི་ཚུ་གི་དོན་ལས་ཁྲལ་ཡང་གི་ཏེ་འཐུས་མིའི་ཐོབ་ལམ་བཏོན་བཏང་ཡོད་མི་འདི་ལོག་བཙུགས་དགོཔ་སྦེ་ཨིན་པས། ཏེ་ཚོགས་ཁང་གི་དགོངས་ཞུའི་གསོལ་རས་ཀྱི་ཐོབ་ལམ་ཚུ་ཡང་འབྲུག་གི་དངུལ་ཕོགས་སྒྲིག་གཞི་དཔྱད་ཡིག་2022ཅན་མ་ལག་ལེན་མ་འཐབ་པའི་ཧེ་མའི་ལམ་ལུགས་འདི་ར་ལག་ལེན་འཐབ་དགོཔ་སྦེ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་དངུལ་ཕོགས་བསྐྱར་བཟོའི་དཔྱད་ཡིག་འདི་གཟའ་མིག་དམར་གྱི་ཚེ་ཆ་འཇོག་གནང་ནི་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ད་རིས་རྒྱལ་ས་ལུ་ཨི་ཀའུན་སི་ལིང་ཟེར་ཏེ་ཡོངས་འབྲེལ་ནང་ལས་བསླབ་སྟོན་བྱིན་ནི་གི་ལམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ལས་ད་ལས་ཕར་བསླབ་སྟོན་གྱི་ཞབས་ཏོག་ལེན་ནི་འདི་འཇམ་ཏོང་ཏོ་འོང་ནི་ཨིན་པས། ཏེ་དེ་སྦེ་ཡོངས་འབྲེལ་གྱི་ཞབས་ཏོག་འགོ་བཙུགས་དགོ་མི་དེ་སྟབས་མ་བདེཝ་ཡོད་མི་ཚུ་ལུ་ཏེ་སྦྱོང་བརྡར་ཡོད་པའི་བསླབ་སྟོན་པ་ཚུ་དང་ཕྱད་ཞིནམ་ལས་ཏེ་སེམས་ཁམས་འཕྲོད་བསྟེན་དང་ཏེ་གཞན་མི་གནད་དོན་ཚུ་གི་སྐོར་ལས་ཁ་སྐོང་བསླབ་བྱ་དང་ཏེ་ལམ་སྟོན་ཚུ་ལེན་ཚུགས་པའི་ཐབས་ལུ་ཨིན་མས། ཡོངས་འབྲེལ་གྱི་ཞབས་ཏོག་འདི་ཡང་ཤེས་རིག་ཀའུན་སི་ལིང་སར་བི་སེས་ཟེར་མི་མི་སྡེ་བརྡ་བརྒྱུད་ཕེསི་བུཀ་པེཇ་དང་ལྷན་ཁག་གི་ཡོངས་འབྲེལ་འཆར་སྒོ་བརྒྱུད་དེ་ལེན་ཚུགས་ནི་ཨིན་མས། ཏེ་ཕེསི་བུཀ་པེཇ་ནང་ཞབས་ཏོག་ལེན་མི་ཚུ་གིས་ཀོན་ཊེཀཊ་ཨསི་ཟེར་འབྲེལ་བ་འཐབ་སའི་གདམ་ཁ་གུ་ཨེབ་པ་ཅིན་དེ་ཁ་ལས་གུ་གཱལ་ཤིཊ་གི་འདྲི་ཤོག་ཅིག་གུ་བཏང་ནི་ཨིན་མས། འདྲི་ཤོག་དེ་བཀང་ཞིནམ་ལས་བཏང་བའི་ཤུལ་བསླབ་སྟོན་པ་གཅིག་གིས་མི་ངོམ་དེ་དང་འབྲེལ་བ་འཐབ་སྟེ་བསླབ་སྟོན་ཚུ་འགོ་བཙུགས་ནི་ཨིན་མས། Because of a lot of མི་མང་ཤོས་ཅིག་ལུ་བསླབ་སྟོན་གྱི་ཞབས་ཏོག་ཚུ་མི་ངོ་བོ་སྦེ་ཕྱད་དེ་ཐོབ་མི་ཚུགས་དོ་ཡོདཔ་ལས་ང་བཅས་ཀྱིས་ཞབས་ཏོག་འདི་འགོ་བཙུགས་དོ། དེ་ཡང་ཞབས་ཏོག་ཐོབ་མ་ཚུགས་མི་ཚུ་ལུ་ཁྱད་རིག་ལྡན་པའི་བསླབ་སྟོན་གྱི་ཞབས་ཏོག་ཚུ་ཐོབ་ཐབས་ལུ་ཨིན། To those people who are finding difficulties. ད་རུང་མོ་གིས་སླབ་མི་ནང་ཡོངས་འབྲེལ་ནང་སྦེ་བསླབ་སྟོན་གྱི་ཞབས་ཏོག་ཚུ་ཡང་སྦྱོང་བརྡར་དང་ལག་ཁྱེར་ཡོད་པའི་སློབ་སྟོན་པ་སྡེ་ཚན་ཅིག་གིས་བྱིན་འོང་ཟེར་ཨིན་མས། ད་རེས་ཞབས་ཏོག་འདི་གི་དོན་ལུ་བསླབ་སྟོན་པ་160ཡོདཔ་ཨིན་མས། We have counselors in most of འབྲིང་རིམ་སློབ་གྲྭ་མང་ཤོས་ཅིག་ནང་བསླབ་སྟོན་པ་ཚུ་ཡོདཔ་ལས་སློབ་ཕྲུག་ཚུ་གིས་ཞབས་ཏོག་འདི་མི་ངོ་བོ་སྦེ་འབད་རུང་ཡོངས་འབྲེལ་ནང་སྦེ་འབད་རུང་ལེན་ཚུགས། དཔེར་ན་ཨ་ལུ་ཅིག་བསླབ་སྟོན་པ་འདི་མི་ངོ་བོ་སྦེ་ཕྱད་ནི་ནང་སྟབས་མ་བདེཝ་ཡོད་པ་ཅིན་ཞབས་ཏོག་འདི་ཡོངས་འབྲེལ་ནང་སྦེ་ལེན་ཚུགས། Counseling. ལྷན་ཁག་དང་འཁྲིལཝ་ད་ཡོངས་འབྲེལ་གྱི་ཞབས་ཏོག་འདི་དམིགས་ཡུལ་གཙོ་བོ་སློབ་ཕྲུག་ཚུ་ལུ་བསྐྱེད་དེ་ཨིན་རུང་སྤྱིར་བཏང་མི་མང་གིས་ཡང་སྤྱོད་ཚུགས་ཟེར་ཨིན་མས། ཏེ་སྟབས་མ་བདེཝ་ཡོད་མི་དང་དེ་གི་ནང་ལས་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཡོད་མི་ཚུ་ཨིན་པ་ཅིན་གདོང་ཁར་ཐོན་ཞིནམ་ལས་ཞབས་ཏོག་ལེན་གནང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ངང་ལམ་དང་རྒྱལ་པོའི་ཤིང་གི་བར་ན་ལུ་ཏེ་ཀུ་རི་གོང་རི་གི་ཟམ་རམ་ཡོད་མི་དེ་གུ་ལུ་ད་ལྟོ་ཡང་ཞིབ་དཔྱད་ཚུ་འབད་བའི་སྒང་ཡོདཔ་ཨིན་པས། གནད་དོན་དེ་ད་རིས་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་གསུངས་ཡོདཔ་ཨིན། བློན་པོ་གིས་གསུངས་མི་ནང་ཏེ་ཟམ་ལོག་རྐྱབ་པའི་གི་སྐབས་ལྕགས་ལག་ལེན་འཐབ་མི་ཚུ་ཡང་ཏེ་ཧེ་མ་ལས་ལག་ལེན་འཐབ་མི་མེན་པར་ལུ་ཏེ་གསརཔ་བཟུམ་ཅིག་ར་ཨིན་ཟེར་གསུངས་ཡི། ཏེ་ད་རུང་བློན་པོ་གིས་ད་ལས་ཕར་ཟམ་འདི་ལོག་ག་དེ་སྦེ་རྐྱབ་ནི་ཨིན་ན་གི་ཐད་ལུ་མགྱོགས་པ་ར་ཐག་བཅད་འོང་ཟེར་ཨིན་པས། ཏེ་ཐད་ཀར་དུ་ཏེ་ཨ་ནི་ལས་ཨིན་པས་ཟེར་ཞུ་མ་ཚུགས་མི་འདི་ཏེ་ད་རིས་ཟམ་འདི་ཆུ་ནང་ལུ་འཛུལ་སོ་ནུག་ལགས། ཨ་ནི་འབདཝ་ད་ལུ་ཏེ་ཟམ་ཆུ་ནང་ལུ་འཛུལ་སོངམ་ལས་བརྟེན་ཏེ་གིས་སྦེ་ཏེ་ད་ག་ཏེ་ལས་ཧྲམ་ཡར་སོ་ཡི་ག་ག་ཏེ་ལས་ལྕགས་ཡར་སོ་ཡི་ག་ག་ཏེ་ལས་ཀ꯭ꯔེཀ་ཡར་སོ་ཡི་ག་ང་བཅས་ཀྱིས་མི་ཤེས་པས་ཞུ་ནི་ལགས། ཨོ་བར་ལོཌ་ཡོད་ག་ཟེར་བ་ཅིན་ཊཱག་འདི་ཆུ་ནང་ལུ་ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་བྲིཀསི་འདི་ག་དེམ་ཅིག་བྲིཀསི་འབག་ཡི་ག་ང་བཅས་ཀའུནཊ་འབད་ནི་གི་ས་གོ་ཅིག་མ་ཐོབ་པ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཨིན་ཌི་པེན་ཌེནཊ་ཊིམ་བཏང་དགོ་མི་འདི་དོན་ཨ་ནི་ལས་བརྟེན་ཏེ་ཨིན་ཞུ་ནི་ལགས། ད་ང་བཅས་ཀྱིས་ཟམ་ལུ་ཨིན་སི་པེག་ཤཱན་འབད་དོ་ག་ཟེར་བ་ཅིན་ཨེབ་རི་ཡར་ནང་ལུ་ཟམ་ལུ་པེན་ཊིང་འབད་ནི་ཡོད། ཟམ་ཨིན་སི་པེག་ཤཱན་འབད་ནི་ཡོད་ལགས། ཨ་ནི་ཟམ་འདི་ཧེ་མ་ལྕགས་རྙིངམ་གིས་རྐྱབ་རྐྱབ་ཨིན་ན་ཟེར་བ་ཅིན་དེ་མེན་ཞུ་ནི་ལགས། ད་རིས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་རྒྱ་གར་གྱི་གུ་རམ་བཟོ་མི་ལས་སྡེ་13ལས་ཏེ་གུ་རམ་ཚུ་ནང་འདྲེན་འཐབ་ཚུགས་ཟེར་ཨིནམ་ད་དེ་གིས་ཏེ་གུ་རམ་གྱི་གོང་མར་ཕབ་འབད་ནི་ལུ་ཕན་ཐོགས་ནི་ཨིན་པས། བློན་པོ་གིས་འབད་བ་ཅིན་རྒྱ་གར་ལུ་ཡོད་པའི་གུ་རམ་བཟོ་མི་ལས་སྡེ་ཚུ་གིས་འབྲུག་ལུ་ཏེ་གུ་རམ་ཚུ་བཙོང་མི་བཏུབ་པས་ཟེར་ཨིནམ་ད་ཏེ་ཁོང་གི་དོན་ལུ་འབྲུག་རྒྱལ་ཁབ་འདི་ཏེ་ཚོང་ལམ་འདི་ཆུང་སུ་ཅིག་འབད་ནི་དེ་གིས་ཨིན་མས་ཟེར་གསུངས་ཡི། ཏེ་དེ་འབདཝ་ལས་གཞུང་གིས་འབྲུག་པའི་སིལ་ཚོང་རྐྱབ་མི་དང་ཏེ་བཟོ་གྲྭ་འཕྲུལ་ཁང་ཚུ་གི་གུ་རམ་ནང་འདྲེན་འཐབ་ནི་གི་ནང་ལུ་ཆ་རོགས་འབད་ནི་གི་དོན་ལུ་རྒྱ་གར་གཞུང་དང་ཕྱག་སྟེ་གསུང་གྲོས་ཚུ་གནང་ཡི་ཟེར་ཨིན་མས། They have told us to submit a list of millers from where we should buy. And so we have submitted a list of གནད་དོན་འདི་ཚུ་ག་ར་གི་དོན་ལས་རྒྱ་གར་གཞུང་དང་ཕྱག་གསུང་གྲོས་གནང་དགོ་པས། ཏེ་ཁོང་གིས་ང་བཅས་གུ་རམ་འདི་ག་ཏེ་ལས་ཉོ་ནི་ཨིན་ན་ལས་སྡེ་ཚུ་གི་མིང་སྤྲོད་དགོ་པས་སླབ་སྟེ། དེ་འབདཝ་ལས་ང་བཅས་ཀྱིས་འབྲུག་ལས་ཐག་ཉེ་སུ་འབད་མི་ལས་སྡེ་13གྱི་མིང་སྤྲོད་ཅི། དེ་གུ་གཞི་བཞག་སྟེ་རྒྱ་གར་གཞུང་གིས་ལས་སྡེ་དེ་ཚུ་ལུ་འབྲུག་ལུ་གུ་རམ་ཚུ་བཙོང་དགོ་པས་སླབ་ནི་ཨིན་མས། ཏེ་ད་ལས་ཕར་གུ་རམ་གྱི་གོང་ཡང་མར་ཕབ་འགྱོ་དོ་འོང་། This has been submitted to the Government of India, and the Government of India has, in the meanwhile, will inform these millers to sell to us, so it will become much more easier and the cost will go down. དངུལ་རྩིས་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་ཡར་སེང་འབད་ཐབས་ལུ་ཏེ་རྒྱལ་ཁབ་ནང་དཔལ་འབྱོར་ལས་དོན་གྱི་ཏེ་འགྲུལ་སྐྱོད་བསྐྱར་ཞིབ་འབད་ནི་བཟུམ་མའི་གི་ཏེ་ཡུན་རིང་གི་ཐབས་ལམ་ཚུ་སྟོན་དགོ་པས་ཟེར་ཨིན་པས། ཏེ་བློན་པོ་རྣམ་རྒྱལ་ཚེ་རིང་གིས་གསུངས་མི་ནང་ད་རེས་རྒྱལ་ཁབ་ནང་ནང་འདྲེན་གྱི་རྩིས་ཆད་ལས་བརྒལ་ཏེ་ཐོན་དོ་ཡོདཔ་ལས་ཕྱི་དངུལ་འབོར་ཆེ་དྲགས་སྦེ་ཏེ་ཕྱི་ཁར་བཏང་དགོཔ་ཐོནམ་མས་ཟེར་ཨིན་པས། ཏེ་དངུལ་རྩིས་བློན་པོ་གིས་འབད་བ་ཅིན་ན་ཧིང་རྒྱ་གར་དང་ཕྱག་སྟེ་ཚོང་འབྲེལ་གྱི་རྩིས་ཆད་དངུལ་ཀྲམ་ཐེར་འབུམ་49ཐོན་ཡི་ཟེར་ཨིན་པས། ཁ་ཙ་ཕྱི་རུ་དགེ་ལེགས་ཕུག་དང་ཏེ་ཀྲོང་གསར་གྱི་གཞུང་ལམ་ཁ་ལུ་ས་གནས་ཨོ་སེ་ཟེར་ས་ལུ་སྣུམ་འཁོར་བྲག་ཅིག་ཐུག་རྐྱེན་བྱུང་མི་ནང་ལུ་ཕོ་རྒས་གཉིས་དང་ཨ་ལུ་གཅིག་ལུ་ཤི་རྐྱེན་བྱུང་ནུག། ཏེ་ས་གོ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་25གི་ས་ཁར་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་སྐྱེས་ལོ་31ལང་མི་བཀྲ་གིས་དེད་གཡོགཔ་འདི་དང་ཁོ་གི་བུ་ལོ་4ལང་མི་འདི་ཏེ་འཇིགས་མེད་ཆོས་གླིང་རྒེད་འོག་ནང་ལུ་སྒེར་གྱི་བཟོ་སྐྲུན་ས་གོ་ཅིག་ནང་ལུ་ཏེ་བྱེམ་བཀལ་བར་སོང་ནུག་ཟེར་ཨིན་པས། ཏེ་ཐུག་རྐྱེན་འདི་ཡང་བྱེམ་བཀལ་ས་ལས་ལོག་པའི་གི་སྐབས་ལུ་བྱུང་ནུག། ཏེ་དེ་ལས་ཚེ་འདས་ཕོ་རྒས་གཞན་མི་ལོ་36ལང་མི་འདི་ཆུ་འཛོམས་རྒེད་འོག་ལས་ཨིནམ་ད་ཏེ་ཁོ་ཡང་སྣུམ་འཁོར་འདི་ལོག་འོང་བའི་གི་སྐབས་ལུ་འཛུལ་འོངམ་ཨིན་པས། གནས་ཚུལ་བྱུང་ས་དང་འཁྲིལཝ་ད་ལུ་ཏེ་ཐུག་རྐྱེན་འདི་ལམ་དོག་དྲགས་སྦེ་ཡོད་མི་དང་ལེགས་ཤོམ་སྦེ་ཏེ་མ་མཐོང་ནི་འདི་གིས་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་ཏེ་འཕྲུལ་ཐོག་བསྐྱར་གསོ་འབད་ས་གང་མེདཔ་མ་ཚད་ཡོད་མི་ཚུ་ནང་ལུ་ཏེ་བསྐྱར་གསོ་འབད་ནི་གི་དོན་ལུ་ཡུན་རིངམོ་སྦེ་སྒུག་དགོ་དོ་ཡོདཔ་ལས་ཁོང་གི་ཚོང་ལཱ་གུ་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་དེད་གཡོགཔ་ཚུ་གིས་སླབ་མི་ནང་དེ་གུ་ལུ་རྒྱལ་ཁབ་ནང་གློག་ཤུགས་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་འདི་གིས་ཏེ་འཕྲུལ་ཐོག་བསྐྱར་གསོ་འབད་ནི་ཚད་གཅིག་ལས་བརྒལ་མེད་མི་གུ་ལུ་བྱེམ་ཕོག་སྟེ་ཡོད་ཟེར་བཤད་ཅི། ད་རེས་རྒྱལ་ཁབ་ནང་ལུ་གློག་ཤུགས་ཀྱི་སྣུམ་འཁོར་500མ་ལངམ་ཅིག་ཡོདཔ་ཨིན་པས། རྒྱལ་ཁབ་ནང་ས་སྣུམ་མར་ཁུ་གུ་བརྟེན་ནི་འདི་མར་ཕབ་འབད་ནི་དེ་ལས་སྤྱི་ལོ་2014ལས་གཞུང་གིས་གློག་ཤུགས་ཀྱི་སྣུམ་འཁོར་ཚུ་ནང་འདྲེན་འབད་ནིའི་ལས་རིམ་ཅིག་འགོ་བཙུགས་ཡོདཔ་ཨིན། གླ་འཁོར་དེད་གཡོགཔ་ཚུ་དང་འཁྲིལ་བ་ཅིན་གློག་ཤུགས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་འགྱོ་སྟེ་འབད་རུང་འཕྲུལ་ཐོག་བསྐྱར་གསོ་འབད་ས་འདི་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཡོད་པའི་གློག་ཤུགས་སྣུམ་འཁོར་ཕྱེད་ཀ་དེ་ཅིག་ར་གླ་འཁོར་ཨིན་མས། ཏེ་ཁོང་དེད་གཡོགཔ་ཚུ་གིས་སླབ་མི་ནང་འཕྲུལ་ཐོག་བསྐྱར་གསོ་འབད་སའི་ས་གོ་ལ་ལུ་ཅིག་མེདཔ་ཐལ་བའི་ཤུལ་བཅོ་ཁ་མ་རྐྱབ་པར་བཞག་ཡོདཔ་ལས་གནས་སྟངས་འདི་ཧེང་སྐལ་སྐྱོ་སུ་བཟོ་སྟེ་ཡོད་ཟེར་བཤད་ཅི། དེད་གཡོགཔ་ལ་ལུ་ཅིག་གིས་ཁོང་ཆ་ཁྱབ་འཕྲུལ་ཐོག་བསྐྱར་གསོ་འབད་ནིའི་དོན་ལུ་ཞག་ཡང་སྣུམ་འཁོར་ནང་སྡོད་དགོཔ་ཐོན་པའི་ལོ་རྒྱུས་བཤད་ནི་འདུག། ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོངས་སྤྱོད་དེ་ཟེར་ཞུ་དོ་ལགས། ཏེ་ནཱ་ལས་ལོངས་སྤྱོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རྫོང་ཁག་ཐེམ་ཐ་ཁ་ལས་ཕར་ད་ལྟོ་ཅར་ཇིང་སི་ཊེ་ཤཱན་འདི་ཚུ་བཙུགས་མ་ཚར་ལགས། བརྒྱ་ཆ་ལས་འབད་བ་ཅིན་95དེ་ཅིག་ཏེ་ང་བཅས་ནཱ་ལུ་སྦེ་ཏེ་ལག་ལེན་འཐབ་སྦེ་སྡོད་དོ་ཟེར་ཞུ་ནི་ལགས། ཏེ་ནཱ་ལུ་ལག་ལེན་འཐབ་སྟེ་སྦེ་དེ་འབད་རུང་ད་ང་བཅས་ནཱ་ལུ་ཅར་ཇིང་འདི་ཚུ་ལངམ་སྦེ་མ་ལངམ་ལངམ་སྦེ་ཡོད་ག་ཟེར་བ་ཅིན་ཏེ་ཨ་ཙི་ཙི་ཏེ་མ་ལངམ་པའི་གི་དཀའ་ངལ་ཏེ་གདོང་ལེན་སྦོམ་ཤོས་འདི་ར་ང་བཅས་ཀྱི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཅར་ཇིང་སི་ཊེ་ཤཱན་བཞི་ལས་ལྷགཔ་མེད་ལགས། ཏེ་ག་རི་ག་དེམ་ཅིག་ཡོད་པ་ཅིན་ཏེ་ང་བཅས་ཡོདཔ་ཅིག་200ལངམ་མ་ལངམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད་ཅར་ཇིང་པོའིནཊ་ནང་ལྷོད་ག་ལས་སྔོན་མའི་ག་རི་འདི་ཚུ་བཙུགས་སྦེ་བཞག་ས་འོངམ་ད་ཏེ་རང་ཏེ་ད་སྒུག་སྡོདཔ་ད་པེ་སེན་ཇར་ཚབ་ད་ལས་པེ་སེན་ཇར་གཞན་གྱི་ག་རི་ནང་སྤྲོད་བཏང་དགོཔ་ཐོནམ་མས་ལགས། ཏེ་ད་པེ་སེན་ཇར་གྱིས་འགྱོ་གེ་ཟེར་སླབ་ང་ལས་འགྱོ་ར་འགྱོ་དགོ་པས་ལགས། འགྱོཝ་ད་ལུ་ཏེ་ཅརཇ་རྫོགས་སྦེ་ཏེ་ལམ་བར་ན་ལས་ཏེ་ངོ་ཚ་སི་སི་སྦེ་ཏེ་ཐོན་ཏེ་ཡང་འབག་དགོཔ་ཐོནམ་མས་ལགས། པྲོ་ཇེཀཊ་གི་ཁ་ཐུག་ལས་འབད་རུང་ཏེ་ཨར་ཨེསི་ཊི་གི་ཁ་ཐུག་ལས་འབད་རུང་ཏེ་ང་བཅས་ལུ་ཅར་ཇིང་པོའིནཊ་འདི་ཏེ་ཐད་ཁམ་ཐད་ཁམ་ནང་བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ནཱ་ཐིམ་ཕུག་ལུ་ཡོད་མི་ད་དཔེ་འབད་བ་ཅིན་ང་བཅས་ནཱ་ལྕང་གླིང་མི་ཐང་ཨིན་མས་ལགས། ད་ཨ་ནཱ་གི་ནི་ལོ་ཕྱེད་དང་གཉིས་ལྷག་ཙམ་ཡར་སོ་ཡི་ལགས་མེདཔ་འགྱོ་བས་ལགས། ད་ལྟོ་ཡང་ཨ་ནི་མེན་ཊེ་ནེནསི་འབད་བཟོ་མི་མིན་འདུག་ལགས། ད་ཨ་ནི་འདི་མགྱོགས་པ་ར་བཟོ་གནང་གནང་བ་གི་རེ་བ་ཡོད། འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ཐིམ་ཕུག་དང་རི་ནང་ལུ་འཕྲུལ་ཐོག་བསྐྱར་གསོ་འབད་ས་འདི་རྐྱབ་ཚར་དོ་ཡོདཔ་ལས་མགྱོགས་པ་ར་གཡོག་བཀོལ་ནི་འགོ་བཙུགས་འོང་ཟེར་ཨིན་མས། དོ་རུང་ཁོ་གིས་སླབ་མི་ནང་ལས་ཁུངས་ཀྱི་ཧོངས་ལས་རྫོང་ཁག་17ནང་ལུ་བསྐྱར་གསོ་འབད་སའི་ས་གོ་ཚུ་བཙུགས་ཚར་ཡི་ཟེར་ཨིན་རུང་ གླ་འཁོར་གྱི་དེད་གཡོགཔ་ཚུ་གིས་འབད་བ་ཅིན་ས་གོ་ལ་ལུ་ཅིག་ལཱ་བཀོལ་ནི་ར་འགོ་མ་བཙུགས་ཟེར་ཨིན་མས། འགོ་དཔོན་དེ་གིས་སླབ་མི་ནང་བཀྲ་ཤིས་སྒང་གི་ཝམ་རོང་དང་གཞལམ་སྒང་གི་སྟེང་ཊིབ་ལུ་འཕྲུལ་ཐོག་བསྐྱར་གསོ་འབད་ས་ཚུ་ཟླཝ་གཅིག་གི་ནང་འཁོད་བཙུགས་ཚར་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་རྒྱལ་ཁབ་ཀྱི་སྲུང་སྐྱོབ་ས་གོ་གི་འཁོར་ལམ་ཁ་ལས་ཤིང་ཆས་བགོ་བཀྲམ་འབད་ནི་དང་ལྷ་ཁང་དང་ཏེ་རྫོང་གཞིས་ཚུ་གི་ཉེ་འདབས་ལས་ནགས་ཚལ་གྱི་རྙོག་མེདཔ་བྱིན་ནི་གི་ཐད་ཁར་ཚ་གྱང་ཡོདཔ་སྦེ་ཞུ་ཡི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་འཁྲིལ་བ་ཅིན་ཏེ་ངང་ལམ་དང་རྒྱལ་པོའི་ཤིང་གི་བར་ན་གི་ཏེ་ཀུ་རི་གོང་རི་གི་ཟམ་རམ་ཡོད་མི་འདི་ལོག་ག་དེ་སྦེ་རྐྱབ་ནི་ཨིན་ན་གི་ཐད་ལུ་མགྱོགས་པ་ར་ཐག་བཅད་འོང་ཟེར་ཨིན་པས། གློག་ཤུགས་ཀྱི་གླ་འཁོར་བཏང་མི་དེད་གཡོགཔ་ཚུ་གིས་སླབ་མི་ནང་ཏེ་འཕྲུལ་ཐོག་བསྐྱར་གསོ་འབད་ས་ག་མེདཔ་མ་ཚད་ཡོད་མི་ཚུ་ནང་ལུ་ཏེ་བསྐྱར་གསོ་འབད་ནི་གི་དོན་ལས་ཡུན་རིངམོ་སྦེ་སྒུག་དགོ་དོ་ཡོདཔ་ལས་ཁོང་གི་ཚོང་ལཱ་གུ་ལུ་ཐོ་ཕོགཔ་མས་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞི་རྩའི་རྒྱལ་ཁབ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་དང་གཅིག་ཁར་ལུ་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་གནམ་གཤིས་སྔོན་བརྡ་འབད་མི་དང་འཁྲིལཝ་ད་ད་ལས་ཕར་ཉིནམ་དག་པ་ཅིག་ཏེ་ཆརཔ་འཕྲོ་མཐུད་དེ་ར་རྐྱབ་ནི་བཟུམ་ཅིག་ཡོདཔ་ལས་ཏེ་ས་རུད་དང་ཆུ་རུད་ཐོན་ནི་གི་ཉེན་ཁ་ཡང་ཡོདཔ་སྦེ་ཨིན་པས། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དེ་ལས་དྲོ་པ་ཆུ་ཚོད་7:13་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་14་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་སྟོང་ཚོགས་ཕུལ་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་སྦྱིན་སྲེག་རྐྱབ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཏེ་ཕྱི་རུ་ཆུ་ཚོད་6:01་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་ལས་རིམ་ཚུ་ཏེ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱང་ཤོག་ཚད་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་མས། ས་སྟོང་གི་དོན་ལུ་སྤྲོ་བ་ཡོད་མི་འབྲུག་མི་ཚོང་རིག་དང་དཔལ་འབྱོར་ཚོང་འབྲེལ་འཛིན་སྐྱོང་དེ་ལས་རྒྱལ་སྤྱིའི་ཚོང་འབྲེལ་དང་དངུལ་རྩིས་ནང་ལུ་ཉུང་མཐའ་མཐོ་རིམ་ཤེས་ཚད་ཡོད་མི་ཚུ་དགོ་ཟེར་ཨིནམ་ད་དེ་ལས་གོང་ཁེ་ཆེ་ཚད་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་ལུ་གོ་སྐབས་ཀྱི་ཁེ་ཕན་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་10་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་གནང་ཟེར་ཨིནམ་ད་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་87་དང་77278789་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་https://corp.bll.bt་ནང་ལུ་གཟིགས་གནང་ཟེར་མས། རང་ཟླ་ལྔ་པའི་ཚེས་15་ལས་22་ཚུན་བདུན་ཕྲག་གཅིག་གི་རིང་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་དགེ་སློང་ཞལ་གྲངས་100་ལྷག་ཙམ་གྱིས་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པའི་སྐུ་རིམ་ཚུ་དྲོ་པ་ཆུ་ཚོད་5་ལས་ཕྱི་རུ་ཆུ་ཚོད་6་ཚུན་སྒྲུབ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1་ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཨོཕ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176125་དང་77487283་དེ་ལས་ 17584525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག་དང་བའི་ཡོ་ལོ་ཇི་དང་ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཉིས། ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཅིག་དང་དེ་ལས་དཔེ་མཛོད་ཁང་ལས་རོགསཔ་གཉིས། བདག་སྐྱོང་ལས་རོགསཔ་གཅིག། ཁྱིམ་སྲུངཔ་གཅིག། འཆམ་འཆམ་མི་གཉིས། སློབ་གྲྭའི་བཱསི་དེད་གཡོགཔ་གཉིས། རྒྱལ་ཡོངས་ཁ་འབག་སློབ་དཔོན་10དང་སློབ་དཔོན་ཚབ་མ་དགུ། བོ་ལེ་རོ་དེད་གཡོགཔ་ལྔ། དེ་ལས་ཐབ་ཚངཔ་གསུམ་དང་སྤྲིན་སྒྲིག་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། ཕྱི་སེལ་གྲུབ་མི་ཚུའི་མིང་ཐོ་ཚུ་སྤྱི་ཟླ་7པའི་སྤྱི་ཚེས་15ལུ་ཞི་གཡོག་རི་ཀུ་རུཊ་མེནཊ་སིསི་ཊེམ་ནང་ལུ་དང་རྫོང་ཁག་ཡོངས་འབྲེལ་འཆར་སྒོ་དེ་ལས་བརྡ་བྱང་ནང་ལུ་གསལ་བསྒྲགས་འབད་ནི་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་7པའི་སྤྱི་ཚེས་19དང་21ལུ་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་07251400གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་གློག་མེ་ཀཝ་གུ་བཀྲག་རྩི་བཏང་ནི་ཨིནམ་ལས་དེའི་སྐབས་བདེ་ཆེན་ཕུག་དང་ཅན་ད་སྒང་སྦེ་ག་ན་དང་རྟ་མགོ་ལྕགས་རི་དེ་ལས་འབྲུག་ལུང་དགོན་པ་དང་མདོ་སྡེ་ནང་ཚུ་ནང་ལུ་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་125གི་ནང་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་ཐབས་མ་བཏུབ་ཐོན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DCM HR Pro1080ཀེཤ་བེན་འདི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། རིན་བསྡུར་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་21དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་ད་དང་འདོད་ཡོད་མི་ཚུ་གིས་སྣུམ་འཁོར་འདི་སྤྱི་ཟླ་7པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5ཚུན་བརྟག་ཞིབ་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་འོགམ་དཔལ་ལྡན་འབྲུག་འགྱུར་དང་གཅིག་ཁར་ཡིག་ཚང་གི་དུས་ཚོད་ཁར་323111དང་ཡང་ན་pdrupjur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། ཨོ་ཡཔ་ཀ་ཏོ། ཁྱོད་ར་རྐྱངམ་ཅིག་ཨ་ཙ་ར་གང་ཕུ་བཅང་དོ་བཟུམ་སྦེ་ག་ཅི་ར་འབདཝ་སྨོ། ཨམ་བཟངམ་ཨིན་པས་པ་ཏེ། དུས་ཅི་འབདན་ཁུ་ལུའི་ལག་ལེན་འཐབ་ལས་ངེ་གི་གེ་ཛ་འདི་གནམ་མེད་ས་མེད་ལེགས་ཅི། ཨ་ནཱ་བལྟ་ཤིག། འབྲུ་ག་ནི་བ་ལེགས་པས་སྨོ་ཤིག། པ་ཨིན་མི་ཝའི། རང་དཀའཝ་སྤྱད་པའི་འབྲས་བུ། དེ་འབདཝ་ད་མེན་ཝའི། ན་ཧིང་བཟུམ་སྦེ་རྫས་ཁང་ནང་ལུ་འབྲུ་ཚུ་འབུཔ་གིས་གནོདཔ་བཀལ་བའི་ཚ་གྱང་ཤུགས་སྦེ་ར་ལངམ་མས། ཨཔ་ཀ་ཏོ། ཚ་གྱང་མ་ལང་། ཁྱོའི་དཀའ་ངལ་འདི་ཁྱད་འཕགས་ཀྱི་ཕད་ཅུང་སུ་པར་བེག་ཟེར་མི་འདི་གིས་སེལ་ཚུགས། ཝའི། ཁྱད་འཕགས་ཀྱི་ཕད་ཅུང་སུ་པར་བེག་ཟེར་མི་འདི་ག་ཅི་སྨོ། ནམ་ཡང་གོ་མ་མྱོང་མི་གནས་སྐབས་གསརཔ་ཅིག་ཨིན་པས་ས། དེ་ཏེ་ཨཔ་ཀ་ཏོ་ཁྱོད་ར་ལེགས་ཤོམ་སྦེ་ཉན་ཤིག། ཁྱད་འཕགས་ཀྱི་ཕད་ཅུང་ལག་ལེན་འཐབ་པའི་སྐབས་ལུ་དང་པ་ར་ཁྱོད་རའི་འབྲུ་ཚུལ་དང་མཐུནམ་སྦེ་སྐམ་དགོ། དེ་ལས་ཁྱད་འཕགས་ཀྱི་ཕད་ཅུང་འདི་སོ་མ་ར་ཙ་ཡང་ན་འགྱིབ་ཀྱི་ཕད་ཙི་ནང་ན་བཙུགས་དགོ། འབྲུ་སྐམ་སྐམ་འདི་ཕད་ཅུང་ནང་བླུགས་དགོ། ཕད་ཅུང་གི་ཟུར་ཁ་ལས་རྩི་ཤིང་ནང་ནང་ན་ཡོད་པའི་རླུང་ག་ར་ཕྱི་ཁར་བཏོན་བཏང་དགོ། དེ་ལས་ས་སྟོང་ཡོད་པའི་འགྱིབ་ཤོག་འདི་ཁ་ལས་ཁེབས་ཤིང་ལས་ཁག་གཉིས་སྦེ་བལྟབ་དགོ། བལྟབ་མཚམས་ལས་འགྱིབ་ཐག་ཡང་ཅིན་རྩི་ཅན་གྱི་བྱ་ཐབས་ཅིག་གིས་བསྡམ་དགོ། སུ་པར་བེག་ཚུ་གིས་འབྱུ་སྣའི་རིགས་འབུཔ་གིས་གནོདཔ་བཀལ་ནི་ལས་བཀག་ཐབས་འབད་ནི་དང་འབྱུ་སྣ་འདི་ཚུ་དུས་ཡུན་རིངམོ་གི་ཐོག་ལུ་སྤུས་ཚད་དང་ལྡནམ་སྦེ་བཞག་ཚུགསཔ་ཨིན། ཕད་ཅུང་ལག་ལེན་འཐབ་སྟེ་འབྲུ་སྣ་རས་ཆུང་ཀ་སྲནམ་ཆུང་ཀོ་ཕི་ལ་སོགས་གཞན་ཡང་ལེ་ཤ་ཅིག་ར་བསགས་སོང་འབད་ཚུགསཔ་ཨིན། གནད་དོན་འདི་ཚུ་ང་ལུ་ཕན་ཐོགས་པའི་གི་གནས་ཚུལ་གསརཔ་ཅིག་ར་ཨིན་པས། དུས་ཅི་འབྲུ་སྣ་ཚུ་བསགས་སོང་འབད་ནི་གི་དོན་ལུ་ཕད་ཅུང་སུ་པར་བེག་ཟེར་མི་འདི་ལག་ལེན་འཐབ་དགོ་པས། ཕྱོགས་སྟོན་ཕད་ཙི་ལག་ལེན་འཐབ་པའི་སྐབས་ཉེན་ཁ་སེམས་ཁར་བཞག་དགོ། འབྲུ་ཚུ་ཚུལ་དང་མཐུནམ་སྦེ་སྐམ་དགོ། འབྲུ་ཕད་ནང་འབྲུ་བླུགསཔ་ད་གང་དྲགས་ནི་མི་འོང་། འབྲུ་ཕད་ནང་ན་ཡོད་པའི་རླུང་ག་ར་ཕྱི་ཁར་བཏོན་བཏང་དགོ། འབྲུ་ཕད་དོང་སྤེལ་ནི་དང་མེདཔ་བཏང་ནི་མི་འོང་། ཕྱོགས་སྟོན་ཕད་ཙི་གུ་ལས་ཐད་ཀར་དུ་བཤེད་དེ་འབག་ནི་མི་འོང་། ནམ་ར་ཨིན་རུང་འབགཔ་ད་ཕྱི་ཁ་ལས་ཕད་ཙི་སྒྲིང་སྒྲིང་ཅིག་ནང་བཙུགས་ཏེ་འབག་དགོ། འབྲུ་ཕད་འདི་ལྕགས་ཅུང་གུ་ལས་བཅག་ནི་མི་འོང་། ཁ་ལེགས་ཤོམ་སྦེ་བསྡམ་དགོ། ཕྱོགས་སྟོན་ཕད་ཙི་ལག་ལེན་འཐབ་ཚར་བའི་ཤུལ་ལུ་ཧིང་སངས་ས་སྦེ་ཕྱགས་ཤིང་ནང་སྐམ་སྦེ་བཏབ་བཞག་པ་ཅིན་ལོག་སྟེ་ལག་ལེན་འཐབ་བཏུབ། འཕྲལ་འཕྲལ་ར་དོང་སྤེལ་ཏེ་ཡོད་མེད་བལྟ་དགོཔ་དང་ཁ་ལེགས་ཤོམ་སྦེ་ལོག་བསྡམ་བཞག་དགོ། འབྲུག་ཆོས་ལྡན་གྱི་རྒྱལ་ཁབ་ནང་མེ་ཏོག་འདི་ཡར་དཀོན་མཆོག་ལུ་ཕུལ་བཏུབ་པའི་མཆོད་པའི་རྒྱུ་ངོ་མ་ཅིག་ཨིནམ་ད་ང་བཅས་ར་རྒྱལ་ཁབ་ནང་རྫོང་གཞིས་ཁག་དང་ཧ་ག་དགོན་སྡེ་སློབ་གྲྭ་ཁག་གི་མཐའ་འཁོར་ཚུ་མཛེས་ཆ་ལྡནམ་སྦེ་བཞག་ཐབས་ལུ་མེ་ཏོག་གསོ་སྐྱོང་འཐབ་སྟེ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན། དེ་བཟུམ་སྦེ་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་སའི་ས་གོ་ཅིག་འདི་སྤུ་ན་ཁ་ལས་མགར་ས་ཁ་ཐུག་འགྱོཝ་ད་ག་ནི་བ་རྩ་ཆེ་བའི་དགོན་ཚལ་ཕུག་གི་གདོང་ཁར་དགོན་ཤ་རི་དགྲ་ཆུ་ཁ་ཟེར་བའི་གཡུས་ཚན་འདི་ནང་ཨིན་པས། དབྱིན་ལོ་2017ལུ་འགོ་བཙུགས་ཏེ་ཡོད་མི་མེ་ཏོག་གསོ་སྐྱོང་གི་ལཱ་གི་སྡེ་ཚན་འདི་ནང་ཁོང་ཨམ་སྲུ་གསུམ་ལས་མེད་དེ་གིས་འབད་རུང་ད་རེས་མེ་ཏོག་འདི་ལས་བརྟེན་ཚོང་འབྲེལ་གྱི་ལཱ་ཚུ་ཡང་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་2017ལུ་ལཱ་འགོ་བཙུགས་དགོ་མི་གི་གནད་དོན་འདི་ཡང་ཏེ་སུའི་ཛར་ལེནཌ་ལས་སུའིས་ཨལ་པའིན་ཧརབསི་ཟེར་ཧརབསི་དང་སི་པའི་སེས་ཀྱི་ཀམ་པ་ནི་མས་པ་ལགས། ཏེ་ཨ་ནི་ཀམ་པ་ནི་གིས་འབྲུག་ལས་ཏེ་མེ་ཏོག་རང་བཞིན་གྱིས་རྟགས་མ་ཐོན་ཐོབ་ཐོབ་པའི་EU ཨོར་གེ་ནིཀ་སར་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ཐོབ་མི་གི་མེ་ཏོག་ནང་ལས་པྲོ་ཌིའུསི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཕར་ཉོ་གེ་ཟེར་སླབ་སྦེ་ཏེ་ཨ་ནི་གནས་སྐབས་འདི་འབད་སྦེ་ང་དགྲ་ཆུ་ཁ་ལུ་2017ལུ་འགྱོ་སྦེ་ཏེ་དགྲ་ཆུ་ཁ་གི་མེ་ཏོག་སྡེ་ཚན་ཟེར་ཨམ་སྲུ་ཚོགས་པ་དང་གཅིག་ཁར་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། གནམ་བྱཱར་དབྱིན་ཟླ་དྲུག་པ་དེ་ཅིག་ལས་དགྲ་ཆུ་ཁ་ཨམ་སྲུ་སྡེ་ཚན་འདི་གིས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ནི་འགོ་བཙུགསཔ་ཨིན་མས། མེ་ཏོག་འདི་བཙུགས་ལོ་གཉིས་དེམ་ཅིག་ཚར་དོ་བཞག་སྦེ་ཏེ་དོ་རུང་དུས་ཅི་ལོག་ནཱ་བཙུགས་པས་ལགས། ཏེ་དེ་གི་ཧེ་མ་གི་ལོ་གཉིས་ཀྱི་ནང་འཁོད་ནང་ལུ་ཨ་མ་ཨ་མ་བཙུགས་ཡི་ལགས། མར་ལུ་སོ་སོ་ཅིག་དོ་རུང་ཕཱརམ་ང་བཅས་ཕཱརམ་གསུམ་ཡོད་པ་ལགས། ABC ཡོད་པ་ལགས་ཕཱརམ། ཨ་ནི་འབདཝ་ད་ང་བཅས་ནི་རོ་ཊེ་ཤཱན་རྐྱབ་རྐྱབ་ཅིག་སྦེ་འགྱོཝ་ད་ལུ་དུས་ཚོད་དོ་རུང་ལོག་ནཱ་འོང་ཡི་པ་ལགས། ཏེ་ད་ང་བཅས་ནཱ་ད་ལྟོ་ཨ་ནི་མེ་ཏོག་བཙུགས་བཙུགས་ཚར་སྦེ་ནམ་ནངས་ཟེར་མེ་ཏོག་ཧར་བེསཊ་འབད་ཚརཝ་ཅིག་ཏེ་ང་བཅས་ཨ་ནཱ་ལུ་སོ་ཡ་བཙུགས་ལགས། མེ་ཏོག་གི་ཞིང་འདི་རྒྱ་སྦོམ་ཡོད་ནི་དེ་གིས་ཉིནམ་དང་པ་དང་གཉིས་པ་འདི་ནང་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་གི་ལྕངམ་ཚུ་བཙུགསཔ་ཨིན་རུང་ད་རེས་བཟུམ་ཅིག་འབད་བ་ཅིན་མེ་ཏོག་གི་ལྕངམ་ཚུ་ཨམ་སྲུ་སྡེ་ཚན་འདི་གིས་ར་བཙུགས་ཏེ་མཇུག་བསྡུཝ་ཨིན་མས། ང་བཅས་ར་གསུམ་རྐྱངམ་ཅིག་གིས་སྦེ་བཙུགས་པས་ལགས། ཏེ་ད་རེས་བཙུགས་སྦེ་མཇུག་བསྡུ་ནི་ཏེ་དོ་རུང་ཨ་ནི་ཨ་ནཱ་མར་ཏེ་ཨ་ཙི་མ་ལང་མ་ཡོད་ལགས། ཏེ་ཨ་ནི་ང་བཅས་ལོག་ནེགསི་བཙུགས་ནི་སྦེ་སྡོད་པས་ལགས། དེ་ལས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ཞིནམ་ལས་ འཕྲལ་འཕྲལ་ར་གཡུར་མ་རྐྱབ་སྟེ་བཞག་དགོཔ་ཨིན་རུང་མེ་ཏོག་ཤར་ནི་གི་དོན་ལུ་དུས་ཡུན་ཟླཝ་བདུན་དེ་ཅིག་འགོར་དོ་ཡོདཔ་ཨིན་མས། ནང་པའི་ཆོས་ནང་ལས་ཡང་མེ་ཏོག་གསོ་སྐྱོང་གི་ལཱ་འདི་གིས་རང་གི་རྒྱུད་ལུ་བསོད་ནམས་བསགས་པ་གིས་མ་ཚད་གཞན་ཕན་ཡོན་ཡང་མང་རབས་ཅིག་ཡོདཔ་ལས་ད་རེས་བྷུ་ཊཱན་བོ་ལོ་སོམསི་གི་མེ་ཏོག་ཚོང་འབྲེལ་གྱི་ལཱ་འདི་གིས་ཡང་བྲག་ཆུ་ཁ་གཡུས་ཚན་འདི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། ཟླ་ངོ་བདུན་དེ་ཅིག་གི་རྒྱབ་ལས་མེ་ཏོག་ཚུ་ཁ་དོག་གིས་འདབ་མ་ཚུ་ཡང་ཚོས་གཞི་དམརཔོ་ཤ་ཁ་དང་ཧོནམ་སྣ་ཚོགས་སྦེ་ཤར་ཏེ་གནམ་སོ་ཁ་ཐོན་རནམ་ད་ས་ཆ་འདི་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་མས། དེ་ལས་མེ་ཏོག་ཚུ་ལེགས་ཤོམ་སྦེ་ཤར་ཚར་ཞིནམ་ལས་ཨམ་སྲུ་སྡེ་ཚན་འདི་གིས་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་ཚུ་བསྡུ་ནི་འགོ་བཙུགསཔ་ཨིན་མས། མེ་ཏོག་བསྡུ་ཐངས་འདི་ཡང་དང་པ་ར་མེ་ཏོག་གི་མགུ་ཏོ་ཚུ་བཏུ། དེ་ལས་མེ་ཏོག་སྐམ་སའི་ས་གོ་ནང་བསྐྱལཝ་ཨིན་མས། མེ་ཏོག་གི་སྤེལ་ཐབས་ཚུ་ལེགས་ཤོམ་སྦེ་བཏོག་ཞིནམ་ལས་སྒྲོམ་འདི་ནང་སྐམ། དེ་ལས་ཉིནམ་གཉིས་གསུམ་དེ་ཅིག་གི་རྒྱབ་ལས་ཐིམ་ཕུག་ལུ་སྐྱེལ་བཏངམ་ཨིན་མས། ད་ཨ་ནི་མེ་ཏོག་འདི་ཕར་ལས་གཡུས་ཁ་ལས་ལྷོདཔ་ཅིག་ང་བཅས་ཀྱིས་ཨ་ནི་མེ་ཇར་འབད་དགོ་ཟེར་སླབ་ནི་ལགས། སོ་མེ་ཇར་འབད་ཚར་སྦེ་དེ་ལས་ང་བཅས་ཀྱིས་ཨ་ནི་སོར་ཊིང་ཟེར་སླབ་ནི་གོ་ལགས། སེལ་དགོ་པ། མེ་ཏོག་འདི་ཚར་གཅིག་སེལ་དགོ་ལགས། ཏེ་མ་པ་གཡུས་ཁ་ལས་སེལ་འོང་ཟེར་ནི་འདི་དེ་རུང་ང་བཅས་ནཱ་ལྷོད་རུང་ཚར་གཅིག་སེལ་དགོ་ལགས། ཏེ་སེལ་མི་འདི་ནི་ཨ་ནི་ང་བཅས་ཀྱི་ཤིང་དང་དེ་ལས་མེ་ཏོག་གི་ཨ་ནི་པེ་ཊལསི་སླབ་མི་གོ་ལགས། ཨ་ནི་འོང་མི་གོ་ལགས། དེ་ལས་ཐེམ་ལ་གི་སྒོང་རྡོག་འདི་ཚུ་འདི་ཡང་འཐོན་ནི་འདུག་ལགས། ཨ་ནི་སེལ་ཚར་སྦེ་ཏེ་ང་བཅས་ཀྱིས་ད་ཌིཔ་ཕི་རི་ཛར་ཟེར་ལགས། ཕི་རི་ཛར་ཅིག། སོ་ཨ་ནཱ་ལུ་ཉིནམ་གསུམ་བཞག་དགོ་ལགས། ཉིནམ་གསུམ་གྱི་རྒྱབ་ལས་མེ་ཏོག་འདི་ལོག་བཏོན་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་མས། དེ་ལས་ཡི་གུ་ཚུ་སྦྱར་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ཏེ་སུའི་ཛར་ལེནཌ་ལུ་འདི་མེ་ཏོག་འདི་ཏེ་ཨེགསི་པོརཊ་འབད་དེ་ར་སྡོད་ཡི། ཏེ་ཨིན་རུང་ཡང་འདི་རྐྱངམ་ཅིག་གིས་མི་བཏུབ་པས་ཟེར་ང་བཅས་ཀྱིས་པྲོ་ཌགསི་བཟུམ་མའི་ཏེ་ད་ལྟོ་མེ་ཏོག་གི་པྲོ་ཌགསི་རྐྱངམ་ཅིག་མེན་པར་མེ་ཏོག་ལས་སྦེ་ཏེ་སོ་སོ་ད་ཅི་ཞུ་དོ་བཟུམ་སྦེ་གཡུས་ཆུ་དམརཔོ་དང་ཨ་ནི་ཚུ་སླ་བསྲེ་རྐྱབ་སྟེ་པྲོ་ཌགསི་ཧ་ལམ་18་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལུ་མར་ཀེཊ་འཚོལཝ་ད་ཏེ་སུའི་ཛར་ལེནཌ་ཇར་མ་ནི་དེ་ལས་ད་ད་རེས་ནངས་པ་འབད་བ་ཅིན་ཏེ་ཨོསི་ཊྲེ་ལི་ཡ་ལས་མར་ལས་ཧེ་རིསི་ཕཱརམ་མར་ཀེཊ་ཟེར་ཨོསི་ཊྲེ་ལི་ཡ་ལུ་ཁོང་ཕུཌ་རི་ཊེལ་ཅེན་ཨིན་མས་ལགས། ཏེ་ཁོང་30་སི་ཊོརསི་ཟེར་ཅིག་འདུག། ཏེ་ཁོང་གིས་སྦེ་ཏེ་ནཱ་ལས་པྲོ་ཌགསི་གི་སེམ་པཱལ་བསྐྱལ་བཏང་ཟེར་སླབ་སྦེ་ནཱ་ལས་མར་ད་བསྐྱལ་བཏང་སྦེ་ད་ཁོང་གིས་དུས་ཅི་ལས་ང་བཅས་ཀྱི་པྲོ་ཌགསི་ཚུ་ཁོང་མར་སི་ཊོརསི་ནང་བཙོང་ནི་འགོ་བཙུགས་གེ་ཟེར་སླབ་བཞིན་དུ་ཏེ་དེ་གི་དོན་ལུ་ད་ལྟོ་བཅའ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་འབད་བ་ཅིན་བྷུ་ཊཱན་བོ་ལོ་སམསི་གི་ཐོན་སྐྱེད་ཚུ་CSI་མར་ཀེཊ་ནང་ལས་ཐོབ་ཚུགསཔ་ཨིན་པས། བྷུ་ཊཱན་བོ་ལོ་སམསི་གིས་བཟོ་སྟེ་ཡོད་མི་མེ་ཏོག་དང་ཞུམ་མའི་ཐོན་སྐྱེད་ཀྱི་རིགས་ཚུ་ཟས་བཅུད་དང་ལྡན་ནི་དེ་གིས་ང་བཅས་ར་རྐང་རྩེད་ལག་རྩེད་དང་འབྲེལ་བའི་ན་ཚ་ཚུ་ལུ་ཕན་ཐོགས་ནི་སེམས་ཁམས་དང་འབྲེལ་བའི་ནད་གཞི་ཚུ་ཞི་ཚུགས་ནི་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་གི་ཁེ་ཕན་ཚུ་ཡང་ཡོད་པའི་ལོ་རྒྱུས་འདུག། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་སའི་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས། མཉེ་ཤི་ཐུབ། ཡོན་ཏན་སྒྲོལམ་དང་ཨམ་ལྕགས་ཀ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མའི་ངོ་ར་མི་ཤེས་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུག་འགྱོ། ཀ་ལི་ཕུག་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་དེ་15་རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་ར་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོན་ཏན་སྒྲོལམ་འདི་རྐྱབ་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་དགུ་ཨིན་ལགས་སྐྱེ་ས་ར། ཏེ་ཐོམ་ཤིང་ཤིང་སྦོམ་མི་དགུ་སྐྱེཝ་ལགས་ནི། ཏེ་ཨ་ནི་རྐངམ་ལགས་རྐང་ཚི་ལགས་ཚི་དུ་མ་ཅན་ཏེ་འཚོལ་བར་འགྱོཝ་ལགས། བྱ་སྦེ་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོར་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་གཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤིང་འཐུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐེད་པ་བཀལ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིམ་དེ་སྟེ་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱི་ནང་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་མཆོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས་ང་བཅས་ཀྱིས། ཏེ་ཨོ་གོབ་ཀྱིས་འབད་རུང་ང་བཅས་ར་གི་ནཱ་ང་བཅས་ར་འབྲུག་པའི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་7་དེ་ཅིག་ཡར་སོ་ཡི་ལགས། ལོ་7་འགྱོཝ་ད་དེ་ལས་DAMC་སྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྔོན་མ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་མང་ཆེ་ཤོས་ནང་ལུ་ ནང་འདྲེན་འབད་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིན་སྦེ་སྡོད་ནུག། ནང་འདྲེན་འབད་མི་འདི་རྫས་སྦྱོར་སྨན་མ་འདྲཝ་བླུགས་ཡོདཔ་ལས་ཨ་ལོ་ཚུ་ལུ་ནད་གཞི་ཐོབ་ནི་ཉེན་ཁ་ཡོད་པའི་སྐོར་གསོ་བའི་མཁས་མཆོག་འདི་ཚུ་གིས་བཤད་དེ་ཡོདཔ་ཨིན། དེ་འབདཝ་ལས་སྤྱི་ལོ་2012ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མོ་བཏབ་ཀྱི་དོན་ལུ་ལྟོ་ཐོབ་སློབ་གྲྭ་གཉིས་གདམ་ཁ་རྐྱབ་སྟེ་མཐུན་འབྲེལ་གྱི་ལས་རིམ་འགོ་བཙུགས་གནང་ནུག། དེ་ལས་སྤྱི་ལོ་2019ལུ་སློབ་གྲྭའི་མཐུན་འབྲེལ་ལས་རིམ་འདི་སྒྲིང་སྒྲིང་སྦེ་བཟོ་ཐབས་ལུ་གཞུང་ལས་སྲིད་བྱུས་དང་བཅའ་ཡིག་ཚུ་ཆ་འཇོག་གནང་སྟེ་མཐུན་འབྲེལ་གྱི་ལས་རིམ་འདི་སྔར་བ་ལྷག་སྦེ་ཡར་དྲག་འགྱོ་སྟེ་ཡོདཔ་ཨིན་མས། ད་ལྟོའི་གནས་ཚད་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་333འདི་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་657གཅིག་ཁར་མཐུན་འབྲེལ་འབད་དེ་ནང་འཁོད་ཀྱི་ཚོད་བསྲེ་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིནམ་ཨིན་མས། དེ་ལས་ཤར་ཕྱོགས་རྫོང་ཁག་ནང་ལུ་ལྟོ་ཐོབ་སློབ་གྲྭ་ཡོངས་བསྡོམས་203ཡོད་ས་ལས་སློབ་གྲྭ་162འདི་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་366གཅིག་ཁར་མཐུན་འབྲེལ་འབད་དེ་ཡོདཔ་ཨིན་མས། མཐུན་འབྲེལ་གྱི་སློབ་གྲྭ་དང་སོ་ནམ་པ་སྡེ་ཚན་གཉིས་ཆ་ར་ལུ་ཕན་སྦོམ་ཐོབ་ལས་ལོ་ལྟར་བཞིན་དུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་ཐོག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་ལས་རིམ་གཙོ་བོ་ཅིག་སྦེ་རྒྱབ་སྐྱོར་ཕུལ་དོ་ཡོདཔ་ཨིན་མས། ང་བཅས་སོ་ནམ་པ་སྡེ་ཚན་དང་ཏེ་ང་བཅས་སློབ་གྲྭ་ནི་མཐུན་འབྲེལ་འབད་དགོ་པའི་དམིགས་ངོ་ར་དང་པ་ར་ང་བཅས་སློབ་གྲྭ་བུ་ཚུ་ཚུ་ལུ་ཏེ་སྤྱི་བྱིངས་ཀྱི་རྫས་ང་བཅས་ནང་འཁོད་ཀྱི་རྫས་ཚུ་ཕུལ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ཁྱིམ་ཚང་རྒྱལ་ཁབ་ཚུ་ལས་ནང་འདྲེན་འདི་མ་ཕབ་སྦེ་ཏེ་ང་བཅས་ནང་ན་གི་ཐོན་སྐྱེད་ཚུ་སོ་ནམ་པ་གི་ཐོན་སྐྱེད་ཚུ་ཡར་རྒྱས་འབད་ནི་གི་ཨིན་ཟེར་ཞུ་ནི། ཏེ་གསུམ་པ་འབདཝ་ད་ང་བཅས་མི་སེར་གྱི་ཐོན་ཁུངས་ཚུ་གི་ཚོང་ལམ་འདི་ཡུན་བརྟན་སྦེ་ཏན་ཏན་སྦེ་བཟོ་ནི་གི་ཏེ་གནས་སྐབས་ཅིག་ཨིན་ཟེར་ཞུ་ནི། ལྟོ་ཐོབ་སློབ་གྲྭ་དང་སོ་ནམ་པ་སྡེ་ཚན་གྱི་མཐུན་འབྲེལ་ལས་རིམ་འདི་མཐར་འཁྱོལ་ཅན་འགྱོ་མི་ནང་ལས་གཅིག་ལྷུན་རྩེ་རྫོང་ཁག་ལུ་ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གཉིས་ཨིན་མས། ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གྱི་མཐུན་འབྲེལ་འདི་སྤྱི་ལོ་2012ལས་འགོ་བཙུགས་སྦེ་ལོ་ངོ་བཅུ་ཕྲག་དེ་ཅིག་འགྱོ་སྟེ་ཡོདཔ་ཨིན་མས། ད་ལྟོ་འབད་བ་ཅིན་སློབ་གྲྭ་ནང་ལུ་སློབ་ཕྲུག་ཨ་ལོ་312ཡོདཔ་ཨིན་མས། ད་ང་བཅས་ར་ལུང་ཕྱོགས་སོ་ནམ་ཚོང་འབྲེལ་སྡེ་ཚན་གྱི་ཏེ་འགོ་འདྲེན་ཐོག་ལུ་སྦེ་ང་བཅས་ར་མི་སྡེ་དང་སློབ་གྲྭ་གི་བར་ན་མཐུན་འབྲེལ་གྱི་ལས་རིམ་ཅིག་འགོ་བཙུགས་ཞིནམ་ལས་ང་བཅས་ལུ་ཁེ་ཕན་འདི་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཧེ་མ་འབདན་ཟླཝ་གཅིག་གི་དོན་ལས་ང་བཅས་བསགས་བཞག་དགོ་པས། ཏེ་ཚོད་བསྲེ་གནམ་མེད་ས་མེད་མེད་པས། གཙོ་བོ་འདི་ར་ཀེ་བ་ཨིན་ལགས། ཀེ་བ་དང་ཏེ་ཨེ་མ་འབདན་ཏེ་ད་རུང་རྒྱ་གར་གྱི་ཨེ་མ་སྐམ་ཆུང་ཀུ་འདི་ཏེ་ཨ་ནི་ཟླཝ་ཟླཝ་སྦེ་བསགས་ཏེ་ཚོད་བསྲེ་གི་རིགས་འདྲ་མ་འདྲཝ་ད་ལྟོ་བྱིན་དོ་བཟུམ་སྦེ་ཏེ་ཧེ་མ་བྱིན་མ་ཚུགསཔ་འདི་ལགས། ད་མི་སྡེ་གི་མཐུན་འབྲེལ་འགོ་བཙུགས་ཞིནམ་ལས་འབདན་ཏེ་ཚོད་བསྲེ་གི་རིགས་འདི་ང་བཅས་ར་གཏན་འཇགས་ང་བཅས་ར་སློབ་གྲྭ་གི་ལྡུམ་རའི་ནང་ལུ་ཉིན་རེ་བཞིན་དུ་བཏོན་བཟའ་དོ་བཟུམ་སྦེ་ཁོང་ནང་ལས་ང་བཅས་ཀྱིས་ཐོབ་ཚུགས་ཅི་ཟེར་ཞུ་ནི་ལགས། ཚོད་བསྲེ་གི་རིགས་རྣམས་ལུ་ར་ཁོང་འབུམ་གཅིག་ལྷག་ཙམ་ཅིག་སྡེ་ཚན་ལུ་ར་ལུས་མས་ཟེར་ཞུ་ནི་ལགས། དེ་ལས་སྒོང་རྡོག་བཀྲམ་སྤེལ་འབད་མི་གི་ལུ་ཧ་ལམ་སྟོང་ཕྲག་40དང་50དེ་ཅིག་ཟད་རྩིས་བཏོན་ཏེ་ཡོད། སྟོང་ཕྲག་60 70དེ་ཅིག་ང་བཅས་ཀྱིས་ཨ་ནི་ཨོམ་དང་ཨོམ་གྱི་རིགས་ལུ་ང་བཅས་ཟད་སོང་ཨེམ་ཅིག་བཏང་དོ་ཟེར་ཞུ་ནི་ལགས། ད་རིམ་བཞིན་སྡེ་ཚན་ནང་ལས་སློབ་གྲྭ་གི་ཚོད་བསྲེ་མཁོ་མངགས་ཡོངས་བསྡོམས་ཀེ་ཇི་2200དེ་ཅིག་ལེནམ་ཨིན་མས། ཚོད་བསྲེ་མཁོ་མངགས་དེ་སློབ་གྲྭའི་མཛོད་གཉེར་གྱིས་བདུན་ཕྲག་གཅིག་གི་དོན་ལུ་ཚོད་བསྲེ་རྣམ་པ་མ་འདྲཝ་དང་ཡོངས་བསྡོམས་ཀེ་ཇི་དེ་ཁྲི་འཛིན་ལུ་ཝི་ཅེཊ་ཐོག་ཁར་འབདཝ་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས་ཁྲི་འཛིན། ཏེ་ང་བཅས་ཀྱིས་ཨ་ནི་ བདུན་ཕྲག་གཅིག་གི་ནང་ལུ་ཁོང་འབད་དེ་མི་གི་ཚོད་བསྲེ་གི་ཐོ་འདི་ང་བཅས་ཀྱི་ཝི་ཅེཊ་གི་སྡེ་ཚན་ནང་ལུ་ང་གིས་བསྐྱལ་བཏང་ཡི་པ་ལགས། ཨ་ནི་ཅིག་ནཱ་གི་སྡེ་ཚན་ནང་ལུ་ཡོད་མི་གི་འཐུས་མི་ཚུ་ལུ་གསུང་བཀའ་དྲིན་བསྐྱང་གནང་ཟེར་ལགས། སྐུ་གཟུགས་བཟང་པོ་ལགས། སྡེ་ཚན་གྱི་འཐུས་མི་ཚུ་ག་ར་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སློབ་གྲྭ་གི་ཁ་ཐུག་ལས་བདུན་ཕྲག་གཟའ་ཉི་མ་ནང་ཏེ་ཁོང་ཨ་རྟག་ར་འབད་དོ་བཟུམ་ཅིག་ད་རིས་ཁོང་ངེ་ནཱ་ལྷོད་ཅི། ད་ནཱ་ལས་མར་སློབ་གྲྭ་ནང་འབག་ནི་གི་དོན་ལས་ཚོད་བསྲེ་ག་ཅི་ག་ཅི་ལྷོད་ནུག་ཟེར་བྲོ་ཀོ་ལི་མེ་ཏོག་ཀོ་པི་དེ་ལས་སིམ་ཅུམ་ལ་ཕུག་འདི་ཚུ་ལྷོད་ནུག། དེ་ལས་ཚོད་བསྲེ་འདི་ལྷོད་ཚད་འདི་ཀེ་ཇི་60་མས། ཏེ་ག་ར་བགོ་བཤའ་འབདཝ་ད་མི་དྲུག་ནང་བགོ་བཤའ་འབདཝ་ད་ཀེ་ཇི་10་རེ་10་རེ་བཏོག་དགོ་པས། ད་རིས་གཟའ་ཉི་མ་ནང་ག་ར་བཏོག་སྦེ་གནངས་པ་གཟའ་ཟླ་བ་ནང་འབག་ནི་གི་ད་རིས་ག་ར་ཚོད་བསྲེ་འདི་ཚུ་གྲ་སྒྲིག་སྦེ་རྐྱབ་དགོ་པས། གནངས་པ་འབག་ནི་གི་དོན་ལས། ང་བཅས་སློབ་གྲྭ་དང་མཐུན་འགྲིག་མ་འབད་བའི་ཧེ་མ་འདི་གནམ་མེད་ས་མེད་ལས་འགྱོ་སྦེ་བ་ཛར་ལུ་དེ་སྦེ་བཙོང་དགོ་ལགས། དེ་ལས་སློབ་གྲྭ་ནང་མཐུན་འགྲིག་འབད་ཞིནམ་ལས་གནམ་མེད་ས་མེད་སྟབས་བདེ་ཏོག་ཏོ་ཡར་སོ་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་ཏེ་དྲོ་པ་གནམ་མེད་ས་མེད་ལས་ར་འགྱོ་མ་དགོ་པར་དེ་ལས་སློབ་གྲྭ་ནང་ཉིནམ་འབད་རུང་ག་དེམ་ཅིག་ནང་འབད་རུང་བསྐྱལ་རུང་བཏུབ་པས་ལགས། སྟབས་བདེ་ཏོག་ཏོ་འབད་ནི་དེ་གིས་ཨ་ནི་གིས་ཅིག་འདུག་ལགས། སློབ་གྲྭ་ནང་ཏེ་གཏན་འཇགས་ཨ་རྟག་ར་བཙུགས་ནི་དེ་གིས་ང་བཅས་གནམ་མེད་ས་མེད་སྟབས་བདེ་ལགས། ཏེ་ཁྲོམ་ཁར་འབད་བ་ཅིན་ཏེ་ཁྲེ་ཁྲེ་ཚོད་བསྲེ་ཡོད་པའི་སྐབས་སུ་དང་མེད་པའི་སྐབས་སུ་གོང་ཡར་དང་མར་འགྱོ་ནི་ཡོད་ལགས། སློབ་གྲྭ་ནང་འབད་བ་ཅིན་ང་བཅས་ཀྱི་གོང་དེ་ཨ་རྟག་ཁ་ལུ་སྦེ་སྡོད་ནི་དེ་གིས་ཨ་ནི་གི་ཁེ་ཕན་ཅིག་ཡོད་ལགས། ད་རིམ་བཞིན་དུ་འབད་བ་ཅིན་ང་བཅས་ཐོབ་མི་གིས་ཏེ་སྟོང་ཕྲག་ཁལ་ཐོབ་ལགས། མ་ཐོབ་མི་གིས་ལྔ་ལྔ་དྲུག་དྲུག་ཐོབ་དོ་ལགས་སློབ་གྲྭ་ནང་ལས། ཚོད་བསྲེ་མཁོ་མངགས་འདི་ཨ་རྟག་ར་རེས་གཟའ་ཉིམ་ལུ་འབད་ཞིནམ་ལས་རེས་གཟའ་ཟླཝ་ལུ་སྡེ་ཚན་གྱིས་སློབ་གྲྭ་ནང་བཙུགསཔ་ཨིན་མས། དེ་ལས་འཐུས་མི་ཚུ་གིས་རང་སོའི་ཚོད་བསྲེ་བཏོག་ཞིནམ་ལས་སྣུམ་འཁོར་ཐལ་སའི་ས་ཁོངས་ཚུན་འབག་སྟེ་རྡོ་རྐྱབ་པའི་སྒང་། ཚོད་བསྲེ་དང་ཤིང་འབྲས་རྐྱངམ་གཅིག་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚིལ་སྒོང་རྡོག་དང་ཞོ་ཚུ་ཡང་སྡེ་ཚན་གྱིས་སློབ་གྲྭ་ནང་བཀྲམ་སྤེལ་འབདཝ་ཨིན་མས། ད་རྫོང་ཁག་སྒོ་ནོར་སྡེ་ཚན་གྱི་ཁ་ཐུག་ལས་མ་པ་གཙོ་བོ་ད་ལྟོ་ཚུན་ཚོད་སློབ་གྲྭ་དང་ང་བཅས་ཀྱི་མི་སེར་སོ་ནམ་པ་མཐུན་འབྲེལ་འབད་རུང་ད་མངམ་ར་ད་ཨོམ་ཨིན་མས་ལགས། ཨོམ་མངམ་འབད་རུང་དེ་བཟུམ་འདི་ཐོན་ནི་གི་དོན་ལུ་ད་ང་བཅས་ཀྱིས་ཅིག་ད་ཁོང་ལུ་ག་ཅི་འབད་ཟེར་བ་ཅིན་ནོར་རིགས་ལེགས་ཤོམ་འདི་ཚུ་ང་བཅས་ཀྱིས་སབ་སི་ཌི་སླབ་མས་ལགས། ད་ཁོང་ལུ་ཨ་ནི་འབག་འོང་། དེ་ལས་ང་བཅས་ཀྱིས་ཁོང་ལུ་བྱིན་དོ་ལགས། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁོང་ལུ་སྦྱོང་བརྡར་ད་ཨོམ་གྱི་གཙང་སྦྲ་དང་ལྡན་ཏོག་ཏོ་ཨོམ་ག་དེ་སྦེ་ཐོན་སྐྱེད་འདི་ཚུ་ག་དེ་སྦེ་བྱིན་སོང་འཐབ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཏེ་གཉིས་པ་ཟེརཝ་ད་ད་ང་བཅས་ཀྱི་སྒོང་རྡོག་གི་ཐོན་སྐྱེད་ད་འདི་ད་འབད་རུང་འདི་འབད་རུང་ད་ང་བཅས་ཀྱི་ད་དཀར་ལེབ་པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ང་བཅས་ཀྱིས་ཁོང་ལུ་བྱ་གསོ་སྐྱོང་གི་ཁང་འདི་ཚུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་སྦེ་ད་ལེགས་ཤོམ་སྦེ་སྤུས་ཚད་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ད་ཕི་རིཇ་འབད་རུང་ཏེ་ང་བཅས་ཀྱིས་ཌིཔ་ཕི་རི་ཛར་འབད་རུང་ད་ང་བཅས་ཀྱིས་ཁོང་ལུ་སློབ་གྲྭ་འདི་ཚུ་ལུ་སྤྲོད་དེ་ཡོད་ཞུ་ནི་ལགས། མཐུན་འབྲེལ་འདི་ལེགས་ཤོམ་འགྱོ་ནིའི་དོན་ལུ་རྫོང་ཁག་སོ་ནམ་ཁ་ཐུག་ལས་སྡེ་ཚན་གྱི་ཐོན་ཤུགས་ཡར་དྲག་གཏང་ཐབས་ལུ་རྒྱབ་སྐྱོར་ཐེབས་སྦེ་ཕུལཝ་ཨིན་མས། ཚོད་བསྲེ་འདི་ཚུ་ཡར་དྲག་གཏང་ནི་གི་དོན་ལུ་ང་བཅས་ཨ་ནི་ད་གི་རིན་ཧའུསི་འདྲཝ་འདི་དང་འདྲ་བའི་ནང་ན་ལུ་ཏེ་ཆུ་དང་འདི་ཚུ་དུས་ཚོད་ཁར་འབག་ནི་ཌིཔ་ཨི་རི་གེ་ཤཱན་ཟེར། འདི་མ་ཚད་ད་ང་བཅས་ཨ་ནི་ཚོད་བསྲེ་གི་རིགས་ཐོན་ཁུངས་ལེགས་ཤོམ་ཡོད་མི་གི་སོན་འདི་ཚུ་ཡང་དུས་ཚོད་ཁར་ལུ་བཀྲམ་སྤེལ་འབད། འདི་དང་འཁྲིལ་ཏེ་ཏེ་ང་བཅས་ནཱ་སོ་ནམ་རྒྱ་སྐྱེད་པ་དང་འདི་ཚུ་གིས་ཡང་ད་ཚོད་བསྲེ་འདི་ཚུ་ཡང་ག་དེ་སྦེ་ལེགས་ཤོམ་འོང་དོ་ག་ཨ་ནི་བཟུམ་ལྟ་རྟོག་འབད་འབད། ཏེ་ནད་འབུབ་འདི་ཚུ་མ་ཕོག་པའི་ཁར་ནད་གཞི་མ་ཕོག་པའི་ཁར་འདི་ཚུ་ག་ལྟ་རྟོག་འབད་འབད་ཨ་ནི་བཟུམ་སྦེ་ད་ཁོང་ལུ་རྒྱབ་སྐྱོར་ཨ་ནི་སྦེ་ཕུལ། མཐུན་འབྲེལ་ལས་རིམ་གྱིས་སློབ་གྲྭ་དང་སྡེ་ཚན་གཉིས་ཆ་རང་ལུ་ཕན་ཐོགས་དོ་ཡོདཔ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མ་འོངས་པ་ལུ་གཞན་ལས་སྡེ་དང་ལས་ཁུངས་གཅིག་ཁར་ཡང་མཐུན་འབྲེལ་འབད་ནིའི་འཆར་གཞི་ཡོདཔ་ཨིན་མས། ང་བཅས་ཚོང་འབྲེལ་ཡིག་ཚང་གིས་སློབ་གྲྭ་ཁག་རྐྱངམ་གཅིག་མེན་པར་མཐོ་རིམ་སློབ་གྲྭ་དང་གྲྭ་ཚང་སྨན་ཁང་རྒྱལ་སྲུང་གི་ལས་རིམ་ཚུ་ནང་ཡང་ང་བཅས་མཐུན་འབྲེལ་འབད་ནི་གི་ལས་རིམ་ཡོད་ཟེར་ཞུ་ནི། ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ལས་ཁུངས་ཀྱི་རེ་བ་རེ་ཆེ་འབད་རུང་ང་བཅས་སོ་ནམ་པ་སྡེ་ཚན་དང་སློབ་གྲྭ་ཁག་གི་བར་ན་ང་བཅས་གཞུང་གིས་བཅའ་མར་གཏོགས་མ་དགོ་པར་ཁོ་ར་མཐུན་ལམ་གྱི་ཐོག་ལས་ལས་རིམ་འདི་ལེགས་ཤོམ་འགྱོ་བའི་རེ་བ་རེ་ཆེ་སྦོམ་ཨིན་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་ལས་བྱུངམ་དང་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་Crash Course Philosophy ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་Crash Course Theatre ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་སྒྲིལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སར་རྡོ་བོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སོགས་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo la, you're watching BBS News with me, Kulawati Guragai. In the headlines. Joint sitting of Parliament deliberates on Forest and Nature Conservation Bill. Old panels not used in Kuri Gongri Bridge reconstruction, investigation ongoing, says Infrastructure and Transport Minister. Electric vehicle taxi drivers calling for more charging points across the country. The members of the parliament raised concerns regarding the allotment of timber from state reserved forest land along the roads and the issuance of forestry clearance near monasteries or dzongs for developmental activities. The two disputed clauses in the Forest and Nature Conservation Bill of Bhutan 2021 were among the 30 disputed clauses of the bill deliberated in the joint sitting of the parliament today. The Joint Committee presented their report to the Parliament. The committee was instituted to review the disputed clauses of the bill between the two houses. With a total of 30 contentious clauses, two specific areas of concern grabbed the attention of the assembly members. During the winter session last year, the National Assembly recommended to add a new section which would allow trimming or cutting of trees that endanger or obstructs commuters along the roads. However, the National Council recommended to do away with the section. The section was once again a matter of contention in the joint sitting today. ང་བཅས་ར་ད་ལྟོ་འབད་བ་ཅིན་སོ་ནམ་ཞིང་ལམ་འདི་ཚུ་ཏེ་ད་མི་སེར་དང་ང་བཅས་ར་ས་གནས་གཞུང་གིས་སྦེ་འགོ་འདྲེན་བདག་འཛིན་འབད་དེ། For now, the farm roads are being looked after by villagers and local government. And when they see a tree about to fall and posing severe risk to the daily commuters along the farm road, they are not allowed to cut the trees. ཐོན་ནུག་ག་ཟེར་བ་ཅིན་ཏེ་ནགས་ཚལ་གྱི་ཤིང་དུམ་གྲ་རེ་ཡར་དང་མར་བཏགས་ད་འོག་ལུ་བསྡམ་ནི་འདི་ལུ་འདི་ཕན་མ་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འགྲོ་འགྲུལ་པ་འདི་ཚུ་ལུ་སྟབས་མ་བདེཝ་འདི། Commuters are facing a lot of challenges. Be it in summer or winter, there are a lot of trees falling down along the roads and causing numerous problems to them. གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་འདུག། Likewise, a few members also expressed reservation about allowing the construction of other structures within the 500 meters from the base of the monasteries or dzongs's. They feared it would lead to unregulated construction near these sacred sites. མཉམ་འབྲེལ་ཚོགས་ཆུང་གིས་འབད་བ་ཅིན་འདི་གི་ཁ་སྐོང་ལུ་འདི་གོང་འཕེལ་གྱི་ལས་སྣ་ག་ཅི་ར། As per the Joint Committee, they are saying that besides allowing the construction of roads, connection of water supply and power line, they will also allow other developmental activities. I think mentioning other developmental activities is not required. རྒྱལ་ཡོངས་ཀྱི་འབད་དེ་འབད་རུང་ར་ཏེ་གོང་འཕེལ་ཟེར་བའི་སྒང་ལས་ཏེ་ག་ཅི་ར་འབད་དེ་ཚུད་ནི་མས་པ་ལགས། Access road, water supply, power supply line. They have added other developmental activities along with the construction of roads, connection of water supply and power line. This particular thing has opened the windows to all activities. ཕར་འཁྱོལ་མི་འདི་ཏེ་ནུས་པ་མེདཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། Following a show of hands, the Joint Committee was asked to review these clauses and report back to the Parliament on Monday. Additionally, various discussions were held regarding the remaining disputed clauses under forest management and protection, nature conservation, allotment of timber and non-wood forest products, trade and transport of forest produce, and offence and penalty. The House will formally adopt the bill on Monday. With additional information from Pasang Dorji, Singye Dema, BBS News. The National Council rejected the National Assembly's amendment to the pay revision bill, where the National Assembly proposed a 21-day annual leave for civil servants. According to the National Council's Good Governance Committee, since the Royal Civil Service Commission is an autonomous institution, the Parliament should not meddle with the civil service rules and regulations. The committee also amended two sections of the bill, which proposes reinstating duty-free membership for members of Parliament that was removed by the Pay Structure Reform Act of Bhutan 2022. The House also proposed reinstating the gratuity benefit calculation upon retirement to the method used prior to the enactment of the Pay Structure Reform Act of Bhutan 2022. The National Council will adopt the pay revision bill on Monday. The Prime Minister, Dr. Lotay Tshering, says until proper infrastructure and regulations are put in place, the Jiti check post in Samtse will remain closed for small vehicles. The Prime Minister was responding to Samtse's Ugyen Tsultse MP Dinesh Kumar Pradhan about the government's plan to open the check post for Bhutanese commuters to enter India during the question hour session of the National Assembly on Tuesday. The Jiti check post in Sangacholing Gewog was closed during the pandemic. At present, only heavy vehicles are allowed to enter and exit from the checkpoint. According to the MP, opening the checkpoint for small vehicles will help farmers carry their business to India, go for medical checkups, and do vehicle maintenance in Indian towns like Siliguri. ཏེན་ཌུ་ལས་སི་ལི་གུ་རི་འགྱོཝ་ད་ལགས། If a person goes to Siliguri from Tendu, the distance is 178 kilometers. If a person goes to Siliguri from Jiti, the distance is 126 kilometers. Therefore, there is a 52-kilometer difference between the two places. Moreover, if people go to Phuentsholing through Samtse town, the distance is 158 kilometers. However, the distance between Tendu, Jiti and Phuentsholing is 130 kilometers. There is a reduction of 28 kilometers. Thus, they can save a lot of fuel and also save time. དུས་ཚོད་ཡང་ མར་མི་དགོ་པས། The Prime Minister said while the government understands the grievances of the public, there is a need for regulations to open the checkpoint. ཕུན་ཚོགས་གླིང་ལས་མི་ནང་ན་འཛུལ་ཕྱི་ཐོནམ་ད་ལུ་ང་བཅས་ཀྱིས་སྒྲིག་གཞི་ཅིག་བཟོ་ཡི། Phuentsholing, Gelephu, Samtse and Samdrup Jongkhar have regulations when a person goes in and out of the border. But the GT border does not have it. They do not have an office or a person from the immigration. If small vehicles are allowed, so are the people riding it. Thus, the citizens need regulations to come inside. If a foreigner comes inside accordingly, they need a regulation. Therefore, the infrastructure to implement these regulations are in the process. Until then, the public will have to adjust for the time being. གྲུབ་པའི་སྒང་ཡོད། ཨ་ནི་གྲུབ་ཚར་བའི་སྒང་ལས་ཏེ་ནཱ་གི་ཞུ་མི་འདི་ཚུ་ག་ར་གོ་སྐབས་སྦོམ་སྦེ་ར་ཡོད། According to the Prime Minister, before the pandemic, there were over 150 unofficial entry and exit points starting from Trashiyangtse in the east to Samtse in the west. Since the reopening of the border, only about 13 were opened. These checkpoints have been divided for three purposes of travel, business, and for both. Singye Dema, BBS News. Two men and a child lost their lives when a truck they were traveling in met with an accident at Osey stretch along the Gelephu-Trongsa highway yesterday evening. Osey is 25 kilometers away from Gelephu. According to a source, the 31-year-old truck driver, along with his 4-year-old son, went to deliver sand at a private construction site in Jigmecholing Gewog. The accident took place while returning from the site. The other deceased, a 36-year-old man from Chuzom Gewog, took lift in the truck on its way back. As per the source, the accident might have happened due to poor visibility and narrow road. The investigation into the cause of the Kuri Gongri Bridge collapse is still ongoing. This was said by the Infrastructure and Transport Minister during the Meet the Press session today. The minister also clarified that new panels were used during the reconstruction of the bridge after the first collapse. The minister also said that a decision will soon be taken whether to construct a Bailey bridge with newly procured materials or a modular bridge over the river. ཏེ་ཐད་ཀར་དུ་ཏེ་ཨ་ནི་ལས་ཨིན་པས་ཟེར་ཞུ་མ་ཚུགས་མི་འདི་ཏེ་ད་རིས་ We cannot exactly point out the reasons for the collapse. We are not able to determine where and how the bridge collapsed, since the broken bridge is submerged in the river. Even the truck is submerged, giving us no clue as to how many bricks it was carrying. That is why we had to send an independent team for investigation. Are we doing inspection on bridges? Yes, we do. Every year we inspect the bridges and paint them. Did we use old panels on the Kuri Gongri bridge? No. ཨ་ནི་ཟམ་འདི་ཧེ་མ་ལྕགས་རྙིངམ་གིས་རྐྱབ་རྐྱབ་ཨིན་ན་ཟེར་བ་ཅིན་དེ་མེན་ཞུ་ནི་ལགས། The finance minister said that in order to minimize the outflow of foreign currency, there should be a long-term measure like structural reforms in economy that is taking place right now. The finance minister said that over the period, the country is seeing an exorbitant import bills contributing to huge outflow of foreign currency. The minister also said Bhutan had a trade deficit of 49 billion ngultrum last year with India alone. The minister was responding to the media's questions on depleting foreign reserves during the Meet the Press session this afternoon. Even if we have a foreign currency reserve which can last for next 36 months of essential import, if you ask me, are we comfortable? I will say that still we are not comfortable because of the sheer amount of the imports that we are making. I think as long as our kind of trade deficit goes on, you know, like, skyrocketing on year-on-year basis, I think we shouldn't be feeling comfortable ཟེར་ཞུ་ནི། We cannot afford to be complacent ཟེར་ཞུ་ནི། So basically, if we are to address all these issues, I think this is not a systemic issue. This is not a cyclical issue. This is a structural issue. The country will be able to import sugar from 13 sugar millers in India, which would help reduce the price of sugar. This was informed by the Foreign Affairs and External Trade Minister Doctor Tandin Dorji during the 50th Meet the Press session today. According to the minister, sugar millers in India are not willing to sell to Bhutan since the country's market is small. following which the government held talks with the Government of India to aid Bhutanese retailers and industries import sugar. They have told us to submit a list of millers from where we should buy. And so we have submitted a list of 13 millers, which are much closer to Bhutan, for the retailers, for our Bhutanese retailers, and 10 millers for the industries. And based on this, the Government of India will now tell those millers to sell to Bhutan. So this has been submitted to the Government of India, and the Government of India has, in the meanwhile, will inform these millers to sell to us. So it will become much more easier and the cost will go down. Taxi drivers who drive electric vehicles say lack of adequate charging points and having to wait long hours to get access to a charging point are hampering their business. Taxi drivers say the increase in the number of electric vehicles in the country has further strained the limited number of charging points. There are almost 500 electric vehicles in the country today. The government started an initiative to import electric vehicles in 2014 to help reduce the country's dependency on fossil fuels. According to taxi drivers, despite increasing number of electric vehicles imports, the number of charging points remained the same. Today, half of the electric vehicles in the country are taxis. Taxi drivers say some broken charging points are left without repairs, making the matter worse. Some drivers share experiences of spending a night in the car in order to get their vehicles charged. ཏེ་ག་རི་ག་ར་མང་ཤོས་ར་ཏེ་ནཱ་ལས་སྦེ་ཏེ་ལོང་། Most EV taxi drivers use charging points in Thimphu, as charging points are not installed in every district. 95% of the drivers use services from here. The greatest difficulty is not having adequate charging points. In Thimphu, we only have four charging stations and there are almost 200 electric vehicles in Thimphu alone. ལམ་མ་ལམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད། When we go for charging, we have to wait in line as other drivers would already be charging their vehicles. Because of that, we lose our passengers to other drivers. Sometimes we have to tow our vehicles when battery gets exhausted. If the project or the Department of Surface Transport install charging points at certain points, we would be very thankful. བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། There is a shortage of charging points, and those installed are also broken and they are not repairing it. So it would be beneficial to taxi drivers like us if they could install additional charging points. མགྱོགས་པ་ར་བཟོ་གནང་གནང་བ་གི་རེ་བ་ཡིན། According to an official from the Department of Surface Transport, one charging point in Thimphu's Dangrena is completed and will soon be operational. He also added that the department has finished installing charging stations in 17 districts. However, taxi drivers say that some of these stations have not started operating as yet. The official also added that a charging station in Trashigang's Wamrong town and at Tingtibi in Zhemgang will be installed in a month's time. This is Ugyen Dorji for BBS News. Availing counseling services will become easier and more accessible as the Ministry of Education and Skills Development has launched an innovative e-counseling platform. It was launched in the capital today. The new initiative is designed to facilitate online counseling and connect people with trained professionals who can offer guidance, support, and advice on mental health and other issues. The online service can be accessed through the Sherig Counseling Services Facebook page and the ministry's official website. On their Facebook page, users can click on the Contact Us option, which will direct them to the Google Sheet form. After filling out the form, a counselor will get in touch with clients to begin the counseling session. Because of a lot of individuals who are deprived of availing face-to-face counseling services, now we are launching this to provide accessible professional counseling services to those people who are finding difficulties to avail in-person counseling services. She added that the e-counseling will operate with a team of trained and certified counselors. There are currently 160 counselors for this service. We have counselors in most of the secondary schools, so children can opt to avail services in person or online. So, say for example, if a child is not comfortable seeing the counselor in person, I can always avail the online counseling, what we call it e-counseling. According to the ministry, this digital platform is targeted for students, but it is also available for the general public. People facing problems, especially with mental health, are urged to come forward and seek support. Deki Lhazom for BBS News. Reminder of the headlines. Joint sitting of Parliament deliberates on Forest and Nature Conservation Bill. Old panels not used in Kuri Gongri Bridge reconstruction investigation ongoing, says Infrastructure and Transport Minister. Electric vehicle taxi drivers calling for more charging points across the country. In the weather forecast from the NCHM, mostly cloudy to cloudy weather with light rain is expected over the country, with moderate to heavy rain over the southern parts of the country in the next 2 days. And on Monday, mostly cloudy to cloudy weather with light to moderate rain is likely over the country, with heavy rainfall over the southern parts of the country. Thunder and lightning are also likely over isolated places of the country during the next 3 days. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Royal Monetary Authority of Bhutan informs the business entities, agencies and general public that all cross-border related applications, including payment for goods, will be facilitated through the Bhutan TradeFinNet system from 1st of July 2023 as follows. Import from COTI, issuance of import license and bank application. Export to COTI, issuance of certificate of origin and bank application. However, in order to ensure smooth transition and system stability, the BTFN system will continue to pilot the following modules from 1st till 30th July 2023. Import from India, import registration and bank application. Export to India, export registration and bank application. The current manual practice of bank export registration, BER form, will be discontinued with effect from 1st of July 2023. Therefore, all business entities, agencies and general public are requested to avail the cross-border remittance facilities for India and third countries through the BTFN system. The BTFN system can be accessed at https://www.btfn.bt/. The Bhutan Lottery Limited re-announces the vacancy for the position of the Chief Executive Officer. Interested applicants must have a minimum of bachelor's degree in commerce, economics, business management, or international trade and finance. Candidates having a master's degree in the relevant field will have an added advantage. Therefore, candidates fulfilling the prescribed eligibility criteria may apply along with all relevant documents within 10th of July 2023 before 12 noon. All shortlisted candidates must produce the original documents during the time of selection interview. The applicants who have already submitted your documents need not reapply. For detailed terms of reference, please log on to https://corp.bll.bt or contact Senior Manager AFT at 05253087 or 77278789 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dupjur, Assistant Administrative Officer, during office hours at 323111 or email at pdupjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixarbhutan.com/jobperson20opening. For more details, please call 17340774. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday, from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba, and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one TT Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀཱཤ་མིར་ལས་འོང་མི་ལགས། ཨ་ནི་ཀཱཤ་མིར་ལས། ཨ་ནི་ཀཱཤ་མིར་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ན་མ་ཤེས། ང་ཏེ་ཅའི་ན་ལས་འོང་མི་ན་ག་ཏེ་ལས་འོང་མི་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Royal Monetary Authority of Bhutan informs the business entities, agencies and general public that all cross-border related applications, including payment for goods, will be facilitated through the Bhutan Trade Finnet system from 1st of July 2023 as follows. Import from COTI, issuance of import license and bank application. Export to COTI, issuance of certificate of origin and bank application. However, in order to ensure smooth transition and system stability, the BTFN system will continue to pilot the following modules from 1st till 30th July 2023. Import from India, import registration and bank application. Export to India, export registration and bank application. The current manual practice of bank export registration, BER form, will be discontinued with effect from 1st of July 2023. Therefore, all business entities, agencies and general public are requested to avail the cross-border remittance facilities for India and third countries through the BTFN system. The BTFN system can be accessed at https://www.btfn.bt/. The Bhutan Lottery Limited re-announces the vacancy for the position of the Chief Executive Officer. Interested applicants must have a minimum of bachelor's degree in commerce, economics, business management, or international trade and finance. Candidates having a master's degree in the relevant field will have an added advantage. Therefore, candidates fulfilling the prescribed eligibility criteria may apply along with all relevant documents within 10th of July 2023 before 12 noon. All shortlisted candidates must produce the original documents during the time of selection interview. The applicants who have already submitted your documents need not reapply. For detailed terms of reference, please log on to https://corp.bll.bt or contact Senior Manager AFT at 05253087 or 77278789 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dupjur, Assistant Administrative Officer, during office hours at 323111 or email at pdupjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rigsarbhutan.com/jobperson20opening. For more details, please call 17340774. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba, and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one TT Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. Kuzang pula, you're watching BBS News with me, Kulawati Guragai. In the headlines. Joint sitting of Parliament deliberates on Forest and Nature Conservation Bill. Old panels not used in Kuri Gongri Bridge reconstruction, investigation ongoing, says Infrastructure and Transport Minister. Electric vehicle taxi drivers calling for more charging points across the country. The members of the parliament raised concerns regarding the allotment of timber from state reserved forest land along the roads and the issuance of forestry clearance near monasteries or dzongs for developmental activities. The two disputed clauses in the Forest and Nature Conservation Bill of Bhutan 2021 were among the 30 disputed clauses of the bill deliberated in the joint sitting of the parliament today. The Joint Committee presented their report to the Parliament. The committee was instituted to review the disputed clauses of the bill between the two houses. With a total of 30 contentious clauses, two specific areas of concern grabbed the attention of the assembly members. During the winter session last year, the National Assembly recommended to add a new section which would allow trimming or cutting of trees that endanger or obstructs commuters along the roads. However, the National Council recommended to do away with the section. The section was once again a matter of contention in the joint sitting today. ང་བཅས་ར་ད་ལྟོ་འབད་བ་ཅིན་སོ་ནམ་ཞིང་ལམ་འདི་ཚུ་ཏེ་ད་མི་སེར་དང་ང་བཅས་ར་ས་གནས་གཞུང་གིས་སྦེ་འགོ་འདྲེན་བདག་འཛིན་འབད་དེ། For now, the farm roads are being looked after by villagers and local government. And when they see a tree about to fall and posing severe risk to the daily commuters along the farm road, they are not allowed to cut the trees. ཐོན་ནུག་ག་ཟེར་བ་ཅིན་ཏེ་ནགས་ཚལ་གྱི་ཤིང་དུམ་གྲ་རེ་ཡར་དང་མར་བཏགས་ད་འོག་ལུ་བསྡམ་ནི་འདི་ལུ་འདི་ཕན་མ་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འགྲོ་འགྲུལ་པ་འདི་ཚུ་ལུ་སྟབས་མ་བདེཝ་འདི། Commuters are facing a lot of challenges. Be it in summer or winter, there are a lot of trees falling down along the roads and causing numerous problems to them. གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་འདུག། Likewise, a few members also expressed reservation about allowing the construction of other structures within the 500 meters from the base of the monasteries or dzongs. They feared it would lead to unregulated construction near these sacred sites. མཉམ་འབྲེལ་ཚོགས་ཆུང་གིས་འབད་བ་ཅིན་འདི་གི་ཁ་སྐོང་ལུ་འདི་གོང་འཕེལ་གྱི་ལས་སྣ་ག་ཅི་ར། As per the Joint Committee, they are saying that besides allowing the construction of roads, connection of water supply and power line, they will also allow other developmental activities. I think mentioning other developmental activities is not required. ཡོངས་ཀྱིས་འབད་དེ་འབད་རུང་ད་ཏེ་གོང་འཕེལ་ཟེར་བའི་སྒང་ལས་ཏེ་ག་ཅི་ར་འབད་དེ་ཚུད་ནི་མས་པ་ལགས། Access road, water supply, power supply line. They have added other developmental activities along with the construction of roads, connection of water supply and power line. This particular thing has opened the windows to all activities. ཕར་འཁྱོལ་མི་འདི་ཏེ་ནུས་པ་མེདཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། Following a show of hands, the Joint Committee was asked to review these clauses and report back to the Parliament on Monday. Additionally, various discussions were held regarding the remaining disputed clauses under forest management and protection, nature conservation, allotment of timber and non-wood forest products, trade and transport of forest produce, and offence and penalty. The House will formally adopt the bill on Monday. With additional information from Pasang Dorji, Singye Dema, BBS News. The National Council rejected the National Assembly's amendment to the pay revision bill, where the National Assembly proposed a 21-day annual leave for civil servants. According to the National Council's Good Governance Committee, since the Royal Civil Service Commission is an autonomous institution, the Parliament should not meddle with the civil service rules and regulations. The committee also amended two sections of the bill, which proposes reinstating duty-free membership for members of Parliament that was removed by the Pay Structure Reform Act of Bhutan 2022. The House also proposed reinstating the gratuity benefit calculation upon retirement to the method used prior to the enactment of the Pay Structure Reform Act of Bhutan 2022. The National Council will adopt the pay revision bill on Monday. The Prime Minister, Dr. Lotay Tshering, says until proper infrastructure and regulations are put in place, the Jiti check post in Samtse will remain closed for small vehicles. The Prime Minister was responding to Samtse Ogentse Yothultse MP Dinesh Kumar Pradhan about the government's plan to open the check post for Bhutanese commuters to enter India during the question hour session of the National Assembly on Tuesday. The Jiti check post in Sangacholing Gewog was closed during the pandemic. At present, only heavy vehicles are allowed to enter and exit from the checkpoint. According to the MP, opening the checkpoint for small vehicles will help farmers carry their business to India, go for medical checkups, and do vehicle maintenance in Indian towns like Siliguri. तेन्दुले सिलगढी जोदा ला If a person goes to Siliguri from Tendu, the distance is 178 kilometers. If a person goes to Siliguri from Jiti, the distance is 126 kilometers. Therefore, there is a 52-kilometer difference between the two places. Moreover, if people go to Phuentsholing through Samtse town, the distance is 158 kilometers. However, the distance between Tendu, Jiti and Phuentsholing is 130 kilometers. There is a reduction of 28 kilometers. Thus, they can save a lot of fuel and also save time. The Prime Minister said while the government understands the grievances of the public, there is a need for regulations to open the checkpoint. ཕུན་ཚོགས་གླིང་ལས་མི་ནང་ན་འཛུལ་ཕྱི་ཐོནམ་ད་ལུ་ང་བཅས་ཀྱིས་སྒྲིག་གཞི་ཅིག་བཟོ་ཡི། Phuentsholing, Gelephu, Samtse and Samdrup Jongkhar have regulations when a person goes in and out of the border. But the Jiti border does not have it. They do not have an office or a person from the immigration. If small vehicles are allowed, so are the people riding it. Thus, the citizens need regulations to come inside. If a foreigner comes inside accordingly, they need a regulation. Therefore, the infrastructure to implement these regulations are in the process. Until then, the public will have to adjust for the time being. སྒྲུབ་པའི་སྒང་ཡོད། ཨ་ནི་སྒྲུབ་ཚར་བའི་སྒང་ལས་ཏེ་ནཱ་གི་ཞུ་མི་འདི་ཚུ་ག་ར་གོ་སྐབས་སྦོམ་སྦེ་ར་ཡོད། According to the Prime Minister, before the pandemic, there were over 150 unofficial entry and exit points starting from Trashiyangtse in the east to Samtse in the west. Since the reopening of the border, only about 13 were opened. These checkpoints have been divided for three purposes of travel, business, and for both. Singye Dema, BBS News. Two men and a child lost their lives when a truck they were traveling in met with an accident at Ose stretch along the Gelephu-Trongsa highway yesterday evening. Ose is 25 kilometers away from Gelephu. According to a source, the 31-year-old truck driver, along with his 4-year-old son, went to deliver sand at a private construction site in Jigmecholing Gewog. The accident took place while returning from the site. The other deceased, a 36-year-old man from Chuzom Gewog, took lift in the truck on its way back. As per the source, the accident might have happened due to poor visibility and narrow road. The investigation into the cause of the Kuri Gongri Bridge collapse is still ongoing. This was said by the Infrastructure and Transport Minister during the Meet the Press session today. The minister also clarified that new panels were used during the reconstruction of the bridge after the first collapse. The minister also said that a decision will soon be taken whether to construct a Bailey bridge with newly procured materials or a modular bridge over the river. ཏེ་ཐད་ཀར་དུ་ཏེ་ཨ་ནི་ལས་ཨིན་པས་ཟེར་ཞུ་མ་ཚུགས་མི་འདི་ཏེ་ད་རིས་ We cannot exactly point out the reasons for the collapse. We are not able to determine where and how the bridge collapsed, since the broken bridge is submerged in the river. Even the truck is submerged, giving us no clue as to how many bricks it was carrying. That is why we had to send an independent team for investigation. Are we doing inspection on bridges? Yes, we do. Every year we inspect the bridges and paint them. Did we use old panels on the Kuri Gongri Bridge? No. ཨ་ནི་ཟམ་འདི་ཧེ་མ་ལྕགས་རྙིངམ་གིས་རྐྱབ་རྐྱབ་ཨིན་ན་ཟེར་བ་ཅིན་དེ་མེན་ཞུ་ནི་ལགས། The finance minister said that in order to minimize the outflow of foreign currency, there should be a long-term measure like structural reforms in economy that is taking place right now. The finance minister said that over the period, the country is seeing an exorbitant import bills contributing to huge outflow of foreign currency. The minister also said Bhutan had a trade deficit of 49 billion ngultrum last year with India alone. The minister was responding to the media's questions on depleting foreign reserves during the Meet the Press session this afternoon. Even if we have a foreign currency reserve which can last for next 36 months of essential import, if you ask me, are we comfortable? I will say that still we are not comfortable because of the sheer amount of the imports that we are making. I think as long as our kind of trade deficit goes on, you know, like, skyrocketing on year-on-year basis, I think we shouldn't be feeling comfortable ཟེར་ཞུ་ནི། We cannot afford to be complacent ཟེར་ཞུ་ནི། So basically, if we are to address all these issues, I think this is not a systemic issue. This is not a cyclical issue. This is a structural issue. The country will be able to import sugar from 13 sugar millers in India, which would help reduce the price of sugar. This was informed by the Foreign Affairs and External Trade Minister Dr. Tandin Dorji during the 50th Meet the Press session today. According to the minister, sugar millers in India are not willing to sell to Bhutan since the country's market is small. Following which, the government held talks with the Government of India to aid Bhutanese retailers and industries import sugar. They have told us to submit a list of millers from where we should buy. And so we have submitted a list of 13 millers, which are much closer to Bhutan, for the retailers, for our Bhutanese retailers, and 10 millers for the industries. And based on this, the Government of India will now tell those millers to sell to Bhutan. So this has been submitted to the Government of India, and the Government of India has, in the meanwhile, will inform these millers to sell to us. So it will become much more easier and the cost will go down. Taxi drivers who drive electric vehicles say lack of adequate charging points and having to wait long hours to get access to a charging point are hampering their business. Taxi drivers say the increase in the number of electric vehicles in the country has further strained the limited number of charging points. There are almost 500 electric vehicles in the country today. The government started an initiative to import electric vehicles in 2014 to help reduce the country's dependency on fossil fuels. According to taxi drivers, despite increasing number of electric vehicles imports, the number of charging points remained the same. Today, half of the electric vehicles in the country are taxis. Taxi drivers say some broken charging points are left without repairs, making the matter worse. Some drivers share experiences of spending a night in the car in order to get their vehicles charged. Most EV taxi drivers use charging points in Thimphu as charging points are not installed in every district. 95% of the drivers use services from here. The greatest difficulty is not having adequate charging points. In Thimphu, we only have four charging stations and there are almost 200 electric vehicles in Thimphu alone. ལམ་མ་ལམ་ཅིག་ང་བཅས་ཐིམ་ཕུག་ནང་ར་ཡོད་ལགས། ཅར་ཇིང་པོའིནཊ་འདི་ག་ཅི་གི་དཀའ་ངལ་འདུག་ཟེར་བ་ཅིན་ད། When we go for charging, we have to wait in line as other drivers would already be charging their vehicles. Because of that, we lose our passengers to other drivers. Sometimes we have to tow our vehicles when battery gets exhausted. If the project or the Department of Surface Transport install charging points at certain points, we would be very thankful. བཙུགས་གནང་པ་ཅིན་གནམ་ས་བཀའ་དྲིན་ཆེ་ནི་མས་ཟེར་ཞུ་དོ། There is a shortage of charging points, and those installed are also broken and they are not repairing it. So it would be beneficial to taxi drivers like us if they could install additional charging points. མགྱོགས་པ་རང་བཟོ་གནང་གནང་བ་གི་རེ་བ་ཡིན། According to an official from the Department of Surface Transport, one charging point in Thimphu's Dangrena is completed and will soon be operational. He also added that the department has finished installing charging stations in 17 districts. However, taxi drivers say that some of these stations have not started operating as yet. The official also added that a charging station in Trashigangs's Wamrong town and at Tingtibi in Zhemgang will be installed in a month's time. This is Ugyen Dorji for BBS News. Availing counseling services will become easier and more accessible as the Ministry of Education and Skills Development has launched an innovative e-counseling platform. It was launched in the capital today. The new initiative is designed to facilitate online counseling and connect people with trained professionals who can offer guidance, support, and advice on mental health and other issues. The online service can be accessed through the Sherig Counseling Services Facebook page and the ministry's official website. On their Facebook page, users can click on the Contact Us option, which will direct them to the Google Sheet form. After filling out the form, a counselor will get in touch with clients to begin the counseling session. Because of a lot of individuals who are deprived of availing face-to-face counseling services, now we are launching this to provide accessible professional counseling services to those people who are finding difficulties to avail in-person counseling services. She added that the e-counseling will operate with a team of trained and certified counselors. There are currently 160 counselors for this service. We have counselors in most of the secondary schools, so children can opt to avail services in person or online. So, say for example, if a child is not comfortable seeing the counselor in person, I can always avail the online counseling, what we call it e-counseling. According to the ministry, this digital platform is targeted for students, but it is also available for the general public. People facing problems, especially with mental health, are urged to come forward and seek support. Deki Lhazom for BBS News. Reminder of the headlines. Joint sitting of Parliament deliberates on Forest and Nature Conservation Bill. Old panels not used in Kuri Gongri Bridge reconstruction, investigation ongoing, says Infrastructure and Transport Minister. Electric vehicle taxi drivers calling for more charging points across the country. In the weather forecast from the NCHM, mostly cloudy to cloudy weather with light rain is expected over the country, with moderate to heavy rain over the southern parts of the country in the next 2 days. And on Monday, mostly cloudy to cloudy weather with light to moderate rain is likely over the country, with heavy rainfall over the southern parts of the country. Thunder and lightning are also likely over isolated places of the country during the next 3 days. That is all we have from the newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Royal Monetary Authority of Bhutan informs the business entities, agencies and general public that all cross-border related applications, including payment for goods, will be facilitated through the Bhutan Trade Finnet system from 1st of July 2023 as follows. Import from COTI, issuance of import license and bank application. Export to COTI, issuance of certificate of origin and bank application. However, in order to ensure a smooth transition and system stability, the BTFN system will continue to pilot the following modules from 1st till 30th July 2023. Import from India, import registration and bank application. Export to India, export registration and bank application. The current manual practice of bank export registration, BER form, will be discontinued with effect from 1st of July 2023. Therefore, all business entities, agencies and general public are requested to avail the cross-border remittance facilities for India and third countries through the BTFN system. The BTFN system can be accessed at https://www.btfn.bt/. The Bhutan Lottery Limited re-announces the vacancy for the position of the Chief Executive Officer. Interested applicants must have a minimum of bachelor's degree in commerce, economics, business management, or international trade and finance. Candidates having a master's degree in the relevant field will have an added advantage. Therefore, candidates fulfilling the prescribed eligibility criteria may apply along with all relevant documents within 10th of July 2023 before 12 noon. All shortlisted candidates must produce the original documents during the time of selection interview. The applicants who have already submitted your documents need not reapply. For detailed terms of reference, please log on to https://corp.bll.bt or contact Senior Manager AFT at 05253087 or 77278789 during office hours. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023. Issue subscription opening date, 20th June 2023. Issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dupjur, Assistant Administrative Officer, during office hours at 323111 or email at pdupjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rma.org.bt. https://rikserbhutan.com/jobperson20opening. For more details, please call 17340774. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday, from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba, and Dodina will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one Tinti Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow. Multiple kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to with my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀཱཤ་མིར་ལས་འོང་མི་ལགས། ཨ་ནི་ཀཱཤ་མིར་ལས། ཨ་ནི་ཀཱཤ་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ན་མ་ཤེས། ང་ཏེ་ཅའི་ན་ལས་འོང་མི་ན་ག་ཏེ་ལས་འོང་མི་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Royal Monetary Authority of Bhutan informs the business entities, agencies and general public that all cross-border related applications, including payment for goods, will be facilitated through the Bhutan Trade Finnet system from 1st of July 2023 as follows. Import from COTI, issuance of import license and bank application. Export to COTI, issuance of certificate of origin and bank application. However, in order to ensure a smooth transition and system stability, the BTFN system will continue to pilot the following modules from 1st till 30th July 2023. Import from India, import registration and bank application. Export to India, export registration and bank application. The current manual practice of bank export registration, BER form, will be discontinued with effect from 1st of July 2023. Therefore, all business entities, agencies and general public are requested to avail the cross-border remittance facilities for India and third countries through the BTFN system. The BTFN system can be accessed at https://www.btfn.bt/. The Bhutan Lottery Limited re-announces the vacancy for the position of the Chief Executive Officer. Interested applicants must have a minimum of bachelor's degree in commerce, economics, business management, or international trade and finance. Candidates having a master's degree in the relevant field will have an added advantage. Therefore, candidates fulfilling the prescribed eligibility criteria may apply along with all relevant documents within 10th of July 2023 before 12 noon. All shortlisted candidates must produce the original documents during the time of selection interview. The applicants who have already submitted your documents need not reapply. For detailed terms of reference, please log on to https://corp.bll.bt or contact Senior Manager AFT at 05253087 or 77278789 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dupjur, Assistant Administrative Officer, during office hours at 323111 or email at pdupjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https:// https://rigsarbhutan.com/jobperson20opening. For more details, please call 17340774. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday, from 9 a.m. to 6:30 p.m. In this regard, areas such as Thichinphu, Changtaga, Begana, Tango, Cheri, Drolung Goemba and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one Tinti Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.